རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་ཏེ་གནམ་བཟང་ངན་ཏེ་དེ་ལས་གཟའ་སྐར་བཟང་ངན་དང་མི་མང་གསལ་བསྒྲགས་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། གསོ་བའི་ལྷན་ཁག་གིས་སྨན་ཁབ་ཁབ་ཐེངས་བཞི་པ་དེ་རྐྱབ་མི་ཚུ་གིས་ཏེ་ཁ་སྐོང་སྨན་ཁབ་འདི་ཏེ་རྐྱབ་དགོ་པའི་ཞུ་བ་འབདཝ་ཨིན་པས། ཏེ་དེ་ཡང་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་ནི་འདི་གིས་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཐིམ་ཕུག་ལུ་ཉིནམ་རེ་ནང་མི་15དེ་རེ་ལུ་ནད་གཞི་ཐོབ་མི་ཐོན་དོ་ཡོདཔ་ཨིནམ་ད་ཏེ་དེ་བཟུམ་སྦེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཡང་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གསོ་བའི་ལྷན་ཁག་གིས་ཚད་རིམས་ཀྱི་ནད་རྟགས་སྟོན་མི་ཚུ་གིས་གསོ་བའི་སྨན་ཁང་ཚུ་ནང་ལུ་ཞིབ་དཔྱད་འབད་བར་འོང་དགོཔ་འདི་ཁག་ཆེ་ཟེར་ཨིན་པས། ད་རུང་ལྷན་ཁག་གིས་ཏེ་ད་རེས་སྨན་ཁབ་ཁབ་ཐེངས་བཞི་པ་དེ་རྐྱབ་མི་བརྒྱ་ཆ་63ལས་བརྒལ་མེདཔ་ལས་ཏེ་ཁ་སྐོང་སྨན་ཁབ་འདི་རྐྱབ་པར་འོང་དགོཔ་སྦེ་བཤད་ཅི། ཏེ་ཁ་སྐོང་སྨན་ཁབ་ཚུ་ཡང་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་གཟའ་སྤེནམ་ཨ་རྟག་ར་རྐྱབ་དོ་ཡོདཔ་ཨིན་པས། ཀྲོང་གསར་ལུ་བདུན་ཕྲག་གཅིག་གི་ཏེ་མིག་ཏོ་གཤག་བཅོས་ཀྱི་ལས་རིམ་གྱི་སྐབས་ལུ་མི་70ལྷགཔ་ཅིག་ཏེ་གཤག་བཅོས་འབད་ཡོདཔ་མ་ཚད་གཞན་མི་ཏེ་མིག་ཏོ་དང་འབྲེལ་བའི་གི་སྨན་བཅོས་ཚུ་ཡང་འབད་ནུག། ཏེ་མིག་ཏོ་གཤག་བཅོས་འབད་མི་དྲུང་འཚོ་ཚུ་གིས་སླབ་མིའི་ནང་མིག་ཏོ་དང་འབྲེལ་བའི་གི་གཤག་བཅོས་ཚུ་ཏེ་ཕྱི་རྒྱལ་ལུ་བཏང་མ་དགོ་པར་རྒྱལ་ཁབ་ནང་འཁོད་ལུ་ར་ཏེ་དེ་བཟུམ་གྱི་ལས་རིམ་དང་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་འབད་དོ་ཟེར་བཤད་ཅི། ཏེ་མིག་པ་གི་གཤག་བཅོས་དེ་ཕར་ཚུར་འབག་བཏུབ་པའི་གི་ཏེ་འཕྲུལ་ཆས་ཆུང་ཀུ་ཅིག་ཡོད་མི་དེ་གིས་རྐྱབ་ཨིན་པས། ཏེ་མིག་པ་གི་ནད་གཞི་དེ་སྤྱིར་བཏང་ལོ་ན་ཚོད་རྒས་མི་ཚུ་ལུ་ཐོབ་དོ་ཡོདཔ་ཨིནམ་ད་མིག་ཏོ་གི་དྲུང་འཚོ་ཚུ་གིས་སླབ་མིའི་ནང་ཏེ་མིག་པ་གི་གཤག་བཅོས་དེ་དུས་ཡུན་སྐར་མ་20གི་ནང་ལུ་རྐྱབ་ཚར་འོང་ཟེར་བཤད་ཅི། ཏེ་ད་རུང་དྲུང་འཚོ་ཚུ་གིས་སླབ་མིའི་ནང་སྤྱིར་བཏང་མིག་ཏོ་གི་ནད་གཞི་མང་ཤོས་འདི་ར་ཏེ་མིག་ཏོ་ནང་ན་ལུ་ཤ་ཐེབས་ཐོན་མི་འདི་ཨིནམ་སྦེ་བཤད་ཅི། ཏེ་ནད་གཞི་འདི་མང་ཤོས་ཅིག་ལཱ་ཁག་ཐོབ་སར་སྡོད་མི་ཚུ་ལུ་ཐོབ་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་ཏེ་མིག་ཤེལ་བཙུགས་དགོཔ་འདི་ཁག་ཆེ་ཟེར་ཨིན་པས། དེ་བཟུམ་སྦེ་ཏེ་མིག་ཏོ་གཤག་བཅོས་འབད་བར་འོང་མི་ཚུ་གིས་སླབ་མིའི་ནང་གཤག་བཅོས་འབད་ཞིནམ་ལས་ཏེ་ཧིང་སངས་ས་སྦེ་མཐོང་ཚུགས་ནི་དེ་གིས་སེམས་དགའ་ཡི་ཟེར་བཤད་ཅི། ཏེ་རྒྱལ་ཁབ་ནང་མིག་ཏོ་གཤག་བཅོས་ཀྱི་ལས་རིམ་ཚུ་སྤྱི་ལོ་1987ལས་འགོ་བཙུགས་ཡོདཔ་ད་སྤྱི་ལོ་2000ལས་ཏེ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་འདི་ཁག་ཆེཝ་སྦེ་མཐོང་ནུག། ཏེ་སྤྱི་ལོ་2018ལུ་མིག་ཏོ་དང་འབྲེལ་བའི་གི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་སྤྱི་ལོ་2009ལས་ཏེ་2018ཚུན་ཚོད་ལུ་མིག་ཏོ་ཞརཝ་འགྱོ་མི་འདི་བརྒྱ་ཆ་33གིས་ཏེ་མར་ཕབ་སོང་སྟེ་ཡོདཔ་ཨིན་པས། ཏེ་དེ་བཟུམ་སྦེ་མིག་པ་གཤག་བཅོས་དེ་བརྒྱ་ཆ་73མ་ལངམ་ཅིག་ལས་ཏེ་བརྒྱ་ཆ་87ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་པས། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཏེ་པ་ཀི་སི་ཐན་ལུ་ཆུ་རུད་ཐོན་ས་གི་ས་གོ་ཚུ་ནང་ལས་ཕར་ཞིབ་དཔྱད་འབད་ཡོདཔ་ད་ཁོ་གིས་སླབ་མིའི་ནང་ཏེ་དེ་བཟུམ་གྱི་གནམ་གཤིས་ཀྱི་རྐྱེན་ངན་བྱུང་ས་མ་མཐོང་ཟེར་ཨིན་པས། ཏེ་ད་རུང་ཁོ་གིས་སླབ་མིའི་ནང་ཆུ་རུད་དེ་གིས་ཏེ་མི་1400དེ་ཅིག་ལུ་ཤི་རྐྱེན་དང་གཞན་མི་ཏེ་ས་ཡ་ལྷགཔ་ཅིག་ལུ་ཏེ་སྡོད་ས་མེད་པའི་གི་དཀའ་ངལ་བྱུང་སྟེ་ཡོདཔ་ལས་རྒྱལ་ཁབ་སྦོམ་ཚུ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཁ་ཙ་པ་ཀི་སི་ཐན་ལུ་གཟིགས་སྐོར་ཉིནམ་གཉིས་པའི་ནང་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་བྱུང་ས་ཚར་ལེ་ཤ་ཅིག་ར་མཐོང་ཡོད་རུང་པ་ཀི་སི་ཐན་ལུ་བཟུམ་སྦེ་རྐྱེན་ངན་སྦོམ་སྦེ་བྱུང་ས་མ་མཐོང་ཟེར་ཨིན་མས། པ་ཀི་སི་ཐན་ལུ་ཆུ་རུད་དེ་ཡང་གངས་གུ་ཁྱེགས་ཞུགས་མི་དང་དང་ཞག་སྤྱི་ཟླ་6པའི་ནང་ལས་ཆརཔ་རྐྱབ་མི་དེ་གིས་སྡོད་ཁྱིམ་དང་འཁོར་ལམ་ལམ་དང་རེ་ལི་གི་བརྒྱུད་ལམ་དེ་ལས་སྒོ་ནོར་སེམས་ཅན་དང་ལོ་ཐོག་ཚུ་ལུ་གནོད་པ་བྱུང་ནུག། ཏེ་པ་ཀི་སི་ཐན་གྱི་གནས་ཚུལ་བློན་པོ་གིས་ད་རེས་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་10དེ་ཅིག་གི་རྩིས་གྱོང་གུད་ཕོག་སྟེ་ཡོད་ཟེར་གསུངས་ནུག། ད་རུང་ཆུ་རུད་དེ་གིས་ལོ་14500དེ་ཅིག་ལང་ཡོད་མི་གནའ་ཤུལ་དེ་ཡང་མེདཔ་བཏང་ནུག་ཟེར་ཨིནམ་ད་གནའ་ཤུལ་དེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་འཛམ་གླིང་སྲོལ་རྒྱུན་གྱི་ས་གོ་སྦེ་ངོས་འཛིན་འབད་ནུག། ཏེ་པ་ཀི་སི་ཐན་ལུ་གནམ་བྱཱར་ཆརཔ་རྐྱབ་མི་དེ་གིས་མི་སེར་ཚུ་ལུ་སོ་ནམ་དང་འཐུང་ཆུ་གི་དོན་ལས་ཁག་ཆེ་ཏོག་ཏོ་ཅིག་ཨིན་རུང་དུས་ཅི་བཟུམ་སྦེ་ཆརཔ་ཚད་ལས་བརྒལ་རྐྱབ་མི་དེ་ལོ་10ལྷགཔ་ཅིག་ནང་ད་རེས་འགོ་དང་པ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ས་གནས་ཁག་ཚུ་ནང་ལས་ཕར་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་17ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ རབ་གནས་འབད་ནི་དང་གོ་གནས་གསརཔ་བཀོད་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་ཚེས་18ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒུག་རྐྱབ་ནི། རིག་གནས་རྩིས་ལྷབ་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཤིང་དང་མེ་ཏོག་བཙུགས་ནི་ཏེ་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོའི་གི་མོ་རྩིས་བཏབ་ནི་དང་ཏེ་གཤིན་པོའི་གི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་ཏེ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822 དང་326823གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འབྱོན་ད། འབྱོན་ཡ་གེ། This is how our solar system looks like. ང་བཅས་སོ་ལར་སིས་ཊེམ་ནང་འགྱོ་གེ་སྨོ། འགྱོ་གེ། Planets revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཧོ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་ ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབས་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་7གྱི་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་ཡི། བཙག་འཐུ་ལྷན་ཚོགས་ཀྱིས་སྤྱི་ཚོགས་ཀྱི་བཙག་འཐུ་ནང་དང་འདོད་ཅན་གྱི་འདེམས་ངོ་སྦེ་ཐོན་དགོ་པ་ཅིན་གཞུང་དང་སྒེར་གྱི་ཡིག་ཚང་ཚུ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཚུ་དགོ་པའི་གྲོས་འཆར་བཀོད་ཡོདཔ་ཨིན། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་ཚུ་ཚུལ་མིན་སྦེ་བཀོ་སྟེ་མཐའ་འཁོར་ཁམས་ལོག་སི་སི་བཟོ་མི་ལུ་ཉེས་བྱ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་7གྱི་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་གཟིགས་ཞིབ་གནང་ཡི། མི་དབང་མངའ་ཞབས་མཆོག་ལྷོ་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་བར་བྱོན་ཡོདཔ་ཨིན། མཐོ་རིམ་སློབ་གྲྭ་དེ་གི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་བའི་གི་སྐབས་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ད་རེས་འཛམ་གླིང་ནང་གནས་སྟངས་ཚུ་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་མཐོ་རིམ་སློབ་གྲྭ་ཚུ་གི་དོན་ལུ་ཤུལ་མའི་ལམ་ཟེར་རུང་སློབ་ཕྲུག་ཆ་ཁྱབ་འཛམ་གླིང་གི་གནས་སྟངས་དང་མཐུནམ་སྦེ་སྒྲིང་སྒྲིང་བཟོ་ནི་འདི་ཨིན་ཟེར་གསུངས་ནུག། ཏེ་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནི་གི་དོན་ལུ་གནས་སྟངས་དང་གོ་སྐབས་ཚུ་བཟོ་བའི་བསྒང་ར་ཡོད་རུང་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་སློབ་ཕྲུག་ཚུ་གི་ཁ་ཐུག་ལས་ཡང་ཁོ་རའི་རིག་པ་དང་ལྕོགས་གྲུབ་ཚུ་རྣམ་པ་སྣ་ཚོགས་སྦེ་རྒྱ་སྐྱེད་བཏང་ནི་ལུ་རྩ་འགེངས་དགོ་ཟེར་ཨིན་མས། ཏེ་ཕུན་ཚོགས་གླིང་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་གིས་རྫོང་ཁག་དང་ཁྲོམ་སྡེའི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོད་པའི་ཁར་སྤ་ས་ཁ་ལུ་ཡོད་པའི་ཨ་ལས་རྒྱལ་སྲུང་རྩིས་ཏེ་སྦེ་ཕུན་ཚོགས་གླིང་གི་ས་གནས་ཚུ་ནང་ལུ་གཟིགས་ཞིབ་གནང་ཡི། ད་རུང་མི་དབང་མཆོག་གིས་ཕུན་ཚོགས་གླིང་རྒྱལ་སྲུང་ཁ་ལུ་ཡོད་མི་མི་ཚུ་ཕར་ཚུར་འགྱོ་སའི་འཛུལ་སྒོ་དེ་ཁ་ལུ་ཡང་གཟིགས་ཞིབ་གནང་ཡོདཔ་ད་འཛུལ་སྒོ་དེ་ཡང་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་སྒོ་ཕྱེ་ནི་སྦེ་ཡོདཔ་ཨིན་མས། ཕྱི་མི་ནང་སྤྱོད་ལས་ཁུངས་ཀྱིས་འཛིན་སྐྱོང་འཐབ་མི་འཛུལ་སྒོ་དེ་གིས་མི་ཚུ་འབྲུག་ལུ་འཛུལ་ནི་དང་འབྲུག་ལས་ཕྱི་ཁར་འགྱོ་ནི་གི་དོན་ལས་ཉེན་སྲུང་དང་ལྡནམ་སྦེ་བཟོ་ནི་ཨིན་མས། ཏེ་ཕྱི་རུ་ཁམས་ཅིག་ཁར་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་ཕུན་ཚོགས་གླིང་ཁྲོམ་ཁར་བྱོན་ཏེ་དེ་ཁར་མི་དབང་རྒྱལ་བཙུན་རྣམས་དང་མི་དབང་རྒྱལ་སྲས་མཆོག་མཇལ་བར་འཛོམས་ཡོད་མི་མི་ཚུ་དང་ཕྱད་གནང་ནུག། གཟིགས་སྐོར་ལས་རིམ་གྱི་སྐབས་ལུ་མི་དབང་རྒྱལ་བཙུན་རྣམས་ཀྱི་ཕྱག་ཞུ་སྟེ་སྦེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། འདས་པའི་ལོ་ཚུ་ནང་རྒྱལ་ཁབ་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ནང་ལུ་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་པའི་ཁར་ད་ལས་ཕར་ཞབས་ཏོག་ཚུ་ཧེང་སྐལ་ར་ཡར་དྲག་འགྱོ་ནི་བཟུམ་ཅིག་འདུག། ཏེ་འཛམ་གླིང་གསོ་བ་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་གཟའ་ལྷགཔ་གི་ཚེ་སྤ་རོ་གི་གསལ་བསྒྲགས་འདི་ཆ་འཇོག་གནང་ཡོདཔ་ཨིན། གསལ་བསྒྲགས་འདི་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་ཞབས་ཏོག་ཚུ་ཡར་དྲག་གཏང་ནི་ནང་མཉམ་འབྲེལ་འབད་དགོཔ་སྦེ་བཤདཔ་ཨིན་མས། གསལ་བསྒྲགས་འདི་ཡང་གསོ་བའི་བློན་པོ་བདེ་ཆེན་དབངམོ་གིས་འཛམ་གླིང་གསོ་བ་ཚོགས་པའི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་གསལ་ཞུ་ཕུལ་ཡོདཔ་ཨིན། སྤ་རོ་གི་གསལ་བསྒྲགས་འདི་གིས་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཆེ་བའི་གནད་དོན་ཅིག་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིན་མས། ཏེ་སེམས་ཁམས་འཕྲོད་བསྟེན་འདི་མི་སྡེ་དང་དཔལ་འབྱོར་གོང་འཕེལ་ནང་ལུ་གཞི་རྟེན་གཙོ་བོ་ཅིག་ཨིན་མས། Paro Declaration is a regional. སྤ་རོ་གི་གསལ་བསྒྲགས་འདི་ཡང་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་ཨིན་ཟེར་ཁས་ལེན་འབད་བའི་ལུང་ཕྱོགས་ཀྱི་ཁས་ལེན་ཅིག་ཨིན། ཏེ་འབྲུག་གི་དོན་ལུ་སྤ་རོ་གི་གསལ་བསྒྲགས་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་རྒྱལ་ཁབ་ནང་འཁོད་ཀྱི་མ་དོ་བར་ལུང་ཕྱོགས་ནང་ལུ་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ནི་དང་དྲག་ཤོས་ཅིག་སྦེ་ཐོན་ཚུགས། In terms of capacity building and doing collaborative research. གསོ་བའི་བློན་པོ་དང་འཁྲིལ་བ་ཅིན་ད་རེས་དུས་ཚོད་མ་ཕྱིསཔ་ཅིག་ལས་ཐབས་ཤེས་ཚུ་བཏོན་དགོཔ་འདི་ཁག་ཆེ་ཟེར་ཨིན་མས། ཁྱད་ཆོས་ཚུ་གིས་འབད་བ་ཅིན་སེམས་ཁམས་འཕྲོད་བསྟེན་འདི་ལུ་དུས་འཕྲལ་ལས་དང་ལེན་མ་འབད་བ་ཅིན་མི་སྡེ་ནང་དཀའ་ངལ་སྦོམ་ཤོས་ཅིག་ལུ་འགྱུར་འོང་ཟེར་བཀོད་ནུག། We realize that there is no comprehensive service package services for mental health. Her Majesty སེམས་ཁམས་འཕྲོད་བསྟེན་གྱི་དོན་ལུ་ཞབས་ཏོག་མ་ཚངམ་སྦེ་མིན་འདུག། མི་དབང་རྒྱལ་བཙུན་མཆོག་གིས་དབུ་ཁྲིད་མཛད་དེ་སེམས་ཁམས་འཕྲོད་བསྟེན་འདི་གཙོ་རིམ་ཅན་སྦེ་བཟོ་གནང་ཡི། སེམས་ནད་ཡོད་མི་དང་སྨྱོ་རྫས་ལུ་ལང་ཤོར་ཐལ་མི་དེ་ལས་གདུག་རྩུབ་བྱུང་མི་ཚུ་གི་དོན་ལུ་ཞབས་ཏོག་ཚུ་མེདཔ་ཨིནམ་ཧ་གོ་ཡི། ལས་རིམ་མང་ཤོས་ཅིག་ར་ཁ་སྟོར་ཏེ་འདུག། Dealing with violence, dealing with self harm. སེམས་ཁམས་ཁྱད་ཆོས་ཅིག་ཨིན་མི་དྲུང་འཚོ་མོ་ཧན་གྱིས་སླབ་མིའི་ནང་ནད་ཡམས་འདི་གིས་འཛམ་གླིང་རྒྱལ་ཁབ་ཚུ་ནང་སེམས་ཁམས་འཕྲོད་བསྟེན་གྱི་མཐུན་རྐྱེན་ཚུ་ག་དེ་སྦེ་ར་ཡོདཔ་ཨིན་ན་གསལ་རི་རི་སྦེ་སྟོན་ཡི་ཟེར་ཨིནམ་ད་ད་རེས་སེམས་ཁམས་འཕྲོད་བསྟེན་བདག་འཛིན་འཐབ་དགོཔ་འདི་ཧེང་སྐལ་ར་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། ཁྱད་ཆོས་ཚུ་གིས་འབད་བ་ཅིན་རྒྱལ་ཁབ་ཚུ་གིས་ཁོང་རའི་གསོ་བ་གི་ཆ་དངུལ་ནང་ལས་བརྒྱ་ཆ་2་ཙམ་ཅིག་སེམས་ཁམས་འཕྲོད་བསྟེན་གུ་བཏངམ་མས་ཟེར་ཨིན་མས། ཏེ་དེ་འབདཝ་ལས་སྤ་རོ་གི་གསལ་བསྒྲགས་དེ་གིས་ལུང་ཕྱོགས་ནང་སེམས་ཁམས་འཕྲོད་བསྟེན་གྱི་ཞབས་ཏོག་ཡར་དྲག་གཏང་ནི་ནང་བརྡ་དོན་བརྗེ་སོར་དང་འཕྲུལ་རིག་གི་རྒྱབ་སྐྱོར་ཚུ་གི་དོན་ལུ་མཉམ་འབྲེལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། གསལ་བསྒྲགས་དེ་ལུ་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལྟེ་བ་ནང་ལས་འགོ་དཔོན་ཚུ་གིས་རྒྱབ་སྐྱོར་ཚུ་འབད་ནི་སྦེ་ཁ་བཟེད་ནུག། སྤ་རོ་ལས་ཀུན་ལེགས་སྒྲོལམ་དང་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་རྐང་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་གྲོས་ཐག་བཅད་མི་འདི་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་ལྷན་ཁག་འདི་གིས་གནད་དོན་འདི་གི་ཐད་ཁར་སྲིད་བྱུས་དང་འབྲེལ་བའི་གྲོས་ཐག་ཚུ་ག་ནི་ཡང་བཅད་དེ་མེདཔ་ཨིན་མས། ཏེ་ལྷན་ཁག་འདི་གིས་གནད་དོན་འདི་ཡང་ལྡོག་ཕྱོགས་ཚོགས་པ་གིས་གཞུང་ལུ་གྲོས་ཐག་དེ་སྦེ་བཅད་མི་འདི་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ཐོན་འོང་ཟེར་སླབ་སྟེ་གནས་ཚུལ་གསར་བཏོན་ཅིག་བཏང་ཡོད་མི་ལུ་དོགས་སེལ་འབད་དེ་ཡོདཔ་ཨིན། ལྡོག་ཕྱོགས་ཚོགས་པ་གིས་བཀོད་མིའི་ནང་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་དང་གཅིག་ཁར་བསྡམ་མི་འདི་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་གནས་ཚུལ་གསར་བཏོན་འདི་ནང་ཚོགས་པ་འདི་གིས་བཀོད་མི་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་གི་གྲོས་ཐག་འདི་ལུ་རྒྱབ་སྐྱོར་མེདཔ་ལས་ནང་པའི་སྨན་ཁང་འདི་ད་རེས་ཀྱི་ས་གོ་ནང་ར་བཞག་དགོཔ་སྦེ་ཨིན་མས། གསོ་བའི་ལྷན་ཁག་གིས་སྨན་ཁང་གཉིས་གཅིག་ཁར་བསྡམ་ནི་གི་སྐོར་ལས་འདས་པའི་སྤྱི་ཚོགས་ཀྱི་ཚོགས་ཐེངས་ནང་ལུ་ཞུ་ཡོདཔ་ཨིན་མས། ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ་ཏེ་འདི་གིས་ཏེ་འགྲོས་ཀྱིས་འགྲོས་ཀྱིས་སྦེ་ལགས་ང་བཅས་ར་ནང་པའི་སྨན་གྱི་ཏེ་ཞབས་ཏོག་འདི་ཉམས་འགྱོ་བ་གིས་མ་ཚད་ཏེ་ཡུན་རིངམོ་ནང་ལུ་ཏེ་ང་བཅས་ར་གི་ཏེ་ནང་པའི་སྨན་གྱི་གསོ་བའི་གི་རིག་གནས་འདི་ར་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་རོགས་ད་ལྟོ་ ད་མཐུན་རྐྱེན་ཆ་ཚང་འབད་རུང་ཡང་དཀའ་བ་སྦྱང་ས་ལུ་སྔོན་མ་ལས་ར་གཞི་བཙུགས་འབད་དེ་འདུག། ག་ཅི་ར་འབད་དེ་རུང་ཡང་སྟབས་བདེ་ཏོག་ཏོ་སྦེ་ལགས། ད་ལས་ཕར་རྒྱལ་ཁབ་ནང་རྒྱལ་ཡོངས་ཚོགས་སྡེ་དང་འདོད་ཅན་གྱི་འདེམས་ངོ་སྦེ་འཐོན་དགོ་པ་ཅིན་ལོ་10གྱི་རིང་ལུ་ལཱ་ཚུ་འབད་ཡོད་པའི་ཉམས་མྱོང་དང་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་འཐོན་དགོ་པ་ཅིན་ལོ་5གི་ཉམས་མྱོང་ཚུ་དགོ་ནི་ཨིན་མས། དེ་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ཀུན་སྤྱོད་རྣམ་གཞག་གི་ཐད་ཁར་ལམ་ལུགས་དང་སྒྲིག་གཞི་གསརཔ་ཅིག་ཟིན་བྲིས་བཏབ་སྟེ་ཡོད་མི་དེ་ཆ་འཇོག་གྲུབ་པ་ཅིན་དེ་ལུ་གནས་དགོཔ་སྦེ་ཨིན་མས། ད་རེས་ཀྱི་སྒྲིག་གཞི་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་འཐོན་དགོ་པ་ཅིན་སྐྱེས་ལོ་25ལང་དགོ་པའི་ཁར་ཉུང་ཤོས་མཐོ་རིམ་ཤེས་ཚད་ཀྱི་ཤེས་ཡོན་དགོཔ་སྦེ་ཡོདཔ་ཨིན་མས། དེ་ག་དེམ་ཅིག་སྦེ་སྒྲིག་གཞི་གསརཔ་དེ་ཆ་འཇོག་གྲུབ་པ་ཅིན་འདེམས་ངོ་དེ་ལུ་གཞུང་དང་ཡང་ན་སྒེར་གྱི་ཡིག་ཚང་ཚུ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཚུ་ཡང་དགོཔ་སྦེ་འོང་ནི་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་བཙག་འཐུ་ལྷན་ཚོགས་ལུ་འདྲ་མཉམ་དང་དྲང་བདེན་དེ་ལས་སྤྱོད་ལམ་དང་མིང་གཏམ་ལེགས་ཤོམ་ཡོད་པའི་སྒྲུབ་བྱེད་ཚུ་ཡང་གསལ་སྟོན་འབད་དགོ་ནི་ཨིན་མས། དེ་འབྲུག་གི་བཙག་འཐུའི་ཀུན་སྤྱོད་ཀྱི་སྒྲིག་གཞི་2022ཅན་མའི་ཟིན་བྲིས་དེ་གིས་འདེམས་ངོ་གི་ཁྱད་ཚད་དང་སྲིད་དོན་ཚོགས་པའི་ཁས་བླངས་གསལ་བསྒྲགས་དེ་ལས་བརྡ་བརྒྱུད་ཀྱི་འགན་ཁུར་ཚུ་བརྩིས་ཏེ་ད་རེས་ཡོད་པའི་སྒྲིག་གཞི་དང་ལམ་ལུགས་ཚུ་འགོ་བཙུགས་ནི་ཨིན་མས། གནད་དོན་དེ་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་ཟིན་བྲིས་ཡིག་ཆ་དེ་སྤྱི་ཚོགས་ལུ་ཕུལ་ཏེ་ཡོད་ཟེར་མི་ལས་བརྒལ་གཞན་ག་ནི་ཡང་སླབ་མ་བཏུབ་ཨིན། དེ་དང་གཅིག་ཁར་མི་ཚུ་གིས་སྒྲིག་གཞི་གསརཔ་དེ་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། ཉམས་མྱོང་ཅིག་མེད་ནི་དེ་སྦེ་ཁྲོང་དེ་སྦེ་འབད་བ་ཅིན་ཏེ་མ་པ་ཏེ་ཨ་ཙི་ཅིག་ང་གིས་ཏེ་མི་སེར་ལུ་ཕྱག་ཞུ་ནི་གི་ཏེ་ཨ་ཙི་ཅིག་ཁོང་ཨ་ཙི་ཅིག་ང་བཅས་ལཱ་ག་ཅི་ར་འབད་རུང་ད་དཔེར་ན་ང་བཟུམ་ཅིག་འབད་རུང་སྨོ་ལགས། ད་ང་གིས་ཧེ་མ་ལཱ་འབད་མི་ཉམས་མྱོང་ཅིག་མེད་པ་ཅིན་ཏེ་ལཱ་འདི་འགོ་དང་པ་ལས་ཧ་བཏང་པ་ལགས། ད་ང་བཅས་ག་རི་བཏང་མི་ཅིག་ར་འབད་རུང་ད་ག་རི་ཧེ་མ་བཏང་དོ་མེད་པར་ཌའི་རེཀཊ་བཏང་འགྱོཝ་ད་འདི་སྟབས་མ་བདེཝ་བྱུང་པ་ལགས། ཉམས་མྱོང་འདི་དགོཔ་ཅིག་ར་མི་ཚོར་ཡི་ཟེར་མནོཝ་མས་ལགས། ག་ཅི་སྦེ་སླབ་པ་ཅིན་ད་ག་ཅི་ཨིན་ན་འབད་རུང་ར་ནཱ་གོ་སྐབས་ལེན་མི་གིས་ར་འབད་རུང་ར་གོ་སྐབས་ལེན་ཏེ་འགྱོ་དགོ་པས། ཏེ་གོ་སྐབས་ར་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་འབད་དེ་ར་འབད་འབད་དོ་ར་ག་ཅི་ར་འབད་རུང་ར་ཉམས་མྱོང་ཨ་ནཱ་ལས་ཚུར་འགྱོ་ནི་མས་ཟེར་མནོཝ་མས་ལགས། ན་གཞོན་ར་འབད་རུང་ར་གཅིག་བ་གཅིག་དྲགཔ་སྦེ་ཨ་ནི་བཟུམ་རིག་པ་ཨ་ནི་མ་འདྲཝ་མ་འདྲཝ་གསརཔ་འོང་འབདཝ་ད་ལུ་ཁོང་གིས་འབད་རུང་ཁོང་ལུ་གོ་སྐབས་ཅིག་བྱིན་ད་སྦེ་གོ་སྐབས་མ་ཐོབ་པར་ར་ཨིན་མས་པ་ལགས། གོ་སྐབས་ཅིག་ཐོབ་འདྲཝ་ཅིག་འབད་འབད་བ་ཅིན་ཉམས་མྱོང་འདི་མ་པ་ལས་འདི་ནང་ལས་ར་ཚུད་དེ་འགྱོ་ནི་མས་ཟེར་ཚོརཝ་མས་ལགས་ང་གིས་འབད་བ་ཅིན། ལོ་ངོ་5པ་དང་10སྦེ་མི་ཚུ་ར་དྲག་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ལཱ་གི་ཉམས་མྱོང་འབད་རུང་དེ་ལས་གཡུས་ཁ་གི་གནས་སྟངས་དང་ཨ་ནི་བཟུམ་འབད་རུང་ཏེ་ཁོང་གིས་ཧ་གོ་སྦེ་ལེགས་ཤོམ་སྦེ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་ངོ་མ་སྟོན་པར་སྦེ་སྲིད་དོན་པ་ཅིག་གིས་སླབ་མི་ནང་སྒྲིག་གཞི་གསརཔ་དེ་ལུ་རྒྱབ་སྐྱོར་ཡོདཔ་ཨིན་མས། དེ་ཡང་ཁོ་གིས་སླབ་མི་ནང་ད་རེས་བཟུམ་གྱི་སྟབས་མ་བདེ་བའི་གནས་སྟངས་ནང་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཉམས་མྱོང་འདི་ཁག་ཆེ་ར་ཆེ་ཟེར་བཤད་ཅི། ཨིན་རུང་གཞན་མི་ཅིག་གིས་བཤད་མི་ནང་སྒྲིག་གཞི་གསརཔ་དེ་གིས་མི་རྒན་ཤོས་ཚུ་ལུ་གོ་སྐབས་བྱིནམ་ཨིན་རུང་ན་གཞོན་ཚུ་ལུ་གོ་སྐབས་མེདཔ་སྦེ་འགྱོ་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཁྲལ་ཟ་ལུས་ཤོར་མི་ཚུ་བཀག་ནིའི་དོན་ལུ་ད་ལས་ཕར་ཚོང་ཁང་ཚུ་གིས་སི་ཌི་གི་རྩིས་ཁྲ་ཚུ་ཕྱེ་ཞིནམ་ལས་ཀིའུ་ཨར་ཀོཌ་ཚུ་སི་ཀེན་འབད་དགོ་ནི་ཨིན་མས། ད་ལྟོ་ཚུན་ཚོད་ཚོང་ཁང་མང་ཤོས་ཅིག་གིས་ར་གསོག་འཇོག་གི་རྩིས་ཁྲ་སེ་བིང་ཨེ་ཀའུནཊསི་ལག་ལེན་འཐབ་སྡོད་ནུག། མ་གཞི་ཐོ་བཀོད་འདི་ཨིན་ཟེརཝ་ཅིག་མེད་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་བཀོད་མི་ནང་ཚོང་ཁང་གི་ཇོ་བདག་ལ་ལུ་ཅིག་གིས་ཁོང་རའི་འོང་འབབ་ཚུ་གསལ་སྟོན་མ་འབད་བར་ཁྲལ་ལས་ཟུར་སྡོདཔ་མས་ཟེར་བཤད་ཅི། ད་ཚོང་ཉོ་མི་ལས་ཏེ་དེ་ལས་ཚོང་གི་རིན་གོང་འདི་ལེནམ་ད་ལུ་ཏེ་ཁོང་ར་གི་ཁོང་ར་རང་རྐྱང་གི་རྩིས་ཁྲ་ནང་བཙུགས་འབད་ནི་དེ་གིས་ཏེ་ང་བཅས་ནཱ་འོང་འབབ་དང་ཅ་དམ་གྱི་ནང་ལས་ཁྲལ་བསྡུཝ་ད་ལུ་ཏེ་རྩིས་ཁྲ་དབྱེ་ཞིབ་རེ་འབད་དགོཔ་རྐྱབ་ཐོནམ་འབད་བ་ཅིན་སྟབས་མ་བདེཝ་ཐོན་ནི་དེ་གིས་རོགས་ཚོང་དང་འབྲེལ་བའི་གི་འོང་འབབ་རེ་བསྡུ་བསྡུ་ཡོད་པ་ཅིན་ཏེ་རོགས་རྩིས་ཁྲ་དེ་ཚོང་ལས་དང་འཁྲིལ་བའི་གི་རྩིས་ཁྲ་ནང་ར་ཕྱེ་སྟེ་གི་སྦེ་བཙུགས་གནང་ཟེར་ཁྱབ་བསྒྲགས་དེ་ཨ་ནི་སྦེ་འབད་འབདཝ་ཨིན་ཟེར་ཞུ་ནི་ཨིན། ད་རུང་ཁོ་གིས་སླབ་མི་ནང་དེ་སྦེ་འབད་དགོ་མི་དེ་ཡང་འོང་འབབ་བརྟན་ཏོག་ཏོ་སྦེ་གསལ་སྟོན་འབད་ནིའི་དོན་ལུ་དངུལ་སྤྲོད་ལེན་གྱི་ཐོ་བཞག་ནིའི་དོན་ལུ་ཨིན་ཟེར་བཤད་ཅི། ལམ་ལུགས་གསརཔ་འདི་མི་སྡེ་ལས་ཚོགས་དང་ཆོས་སྡེ་ཚོགས་པ་ཚུ་གིས་ཡང་ལག་ལེན་འཐབ་དགོ་ནི་ཨིན་མས། ཏེ་ལས་ཁུངས་ཀྱིས་བཀོད་མི་ནང་སྤྱི་ཟླ་11པའི་ནང་ལས་ལུང་ཕྱོགས་ཡིག་ཚང་ཚུ་གིས་ལྟ་རྟོག་དང་ཞིབ་དཔྱད་ཚུ་འབད་འོང་ཟེར་ཨིནམ་ད་ལམ་ལུགས་གསརཔ་འདི་ལུ་མ་གནས་མི་ཚུ་ལུ་ཉེས་བྱ་བཀལ་འོང་ཟེར་ཨིན་མས། ལམ་ལུགས་གསརཔ་འདི་ལུ་ཚོང་པ་ལ་ལུ་ཅིག་གིས་དགའ་ཚོར་བསྐྱེད་དེ་འདུག། ཏེ་ང་བཅས་ར་ཚོང་ཁང་གི་མིང་ཐོག་ར་ཤོག་བཟུམ་ཅིག་བཟོ་ད་པ་ཅིན་དངུལ་སྤྲོད་ལེན་འབད་ནི་ལོ། ཏེ་ང་བཅས་ར་མར་ཊེགསི་ལོ་ད་ལོན་ལོ་བཏབ་ནི་ཚུ་ང་བཅས་འཇམ་ར་འཇམ་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་མར་ཡིག་ཚང་འདི་ཚུ་འགྱོ་མི་དགོ། ཏེ་མར་ང་བཅས་ནཱ་ལག་ཐོག་བཅར་མི་དགོ་པ་ལགས། གནམ་མེད་ས་མེད་སྟབས་བདེ་ལགས་ད། यो मेरो एकाउन्ट ཅ་དམ་འགོ་དཔོན་ཚུ་གིས་ང་བཅས་ལུ་སི་ཌི་གི་རྩིས་ཁྲ་ཕྱེ་དགོ་པས་སླབ་དེས། ཏེ་དངུལ་སྤྲོད་ལེན་ཚུ་ག་ར་རྩིས་ཁྲ་འདི་ནང་ལས་འབད་དགོ་ལོ། लाउनु भन्दैछ। नि उप्तुरसक्पु आइगि उनु एकाउन्ट ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་སྒོ་ཕྱེ་དགོ་ཟེར་བཤད་ར་མ་ཤེས། དེ་འབདཝ་ལས་ང་རའི་གསོག་འཇོག་གི་རྩིས་ཁྲ་འདི་ར་ལག་ལེན་འཐབ་སྡོད་ཅི། གཞུང་གིས་སི་ཌི་གི་རྩིས་ཁྲ་སྒོ་ཕྱེ་དགོཔ་ཨིན་པ་ཅིན་སྒོ་ཕྱེ་དགོཔ་འོང་། རྒྱལ་ཁབ་ནང་ལུ་ཚོང་ཁང་62000་མ་ལངམ་ཅིག་ཡོདཔ་ད་དེ་ཚུ་གིས་སྤྱི་ལོ་2021ལུ་འོང་འབབ་དང་ཅ་དམ་ལས་ཁུངས་ལུ་ཁྲལ་དངུལ་ཀྲམ་ཐེར་འབུམ་10ལྷགཔ་ཅིག་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཤར་ཕྱོགས་རྫོང་ཁག་དྲུག་ནང་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ལོ་དག་པ་ཅིག་ནང་དོ་ཕབ་ལེན་འབད་སའི་ས་གོ་ཅིག་འོང་ནི་ཨིན་མས། ཏེ་མཐུན་རྐྱེན་དེ་ཡང་པདྨ་དགའ་ཚལ་ངང་ལམ་ལུ་རྐྱབ་ནི་ཨིན་མས། དོ་ཕབ་ལེན་འབད་སའི་ས་གོ་དེ་གིས་ཕྱིར་ཚོང་དང་ནང་འདྲེན་ཚུ་འབད་ནི་ལུ་ཆ་རོགས་འབད་ཞིནམ་ལས་ལུང་ཕྱོགས་ནང་དཔལ་འབྱོར་གྱི་ལས་རིམ་ཡར་སེང་རྐྱབ་ནི་ཨིན་མས། ཏེ་ས་གོ་དེ་ཡང་ལོ་ཕྱེད་དང་གཉིས་མ་ལངམ་ཅིག་གི་ནང་འཁོད་གྲ་སྒྲིག་ཚུད་ཚུགས་པའི་རེ་བ་འདུག། ད་རེས་ས་གོ་འདི་ཁར་ལུ་ས་ཁོངས་གོང་འཕེལ་གྱི་ལཱ་འདི་ཚུ་འབད་བའི་བསྒང་ཡོདཔ་ད་དོ་ཕབ་ལེན་འབད་ས་གི་ས་གོ་དེ་ས་ཆ་ཨེ་ཀར་7ལྷགཔ་ཅིག་གི་ནང་ལུ་རྐྱབ་དོ་ཡོདཔ་ཨིན་པས། ཏེ་ས་གོ་དེ་དཔལ་འཛོམས་ཐང་ལུ་ཡོད་པའི་གི་རྒྱལ་སྲུང་ཁ་ལས་ངང་ལམ་ཁ་ཐུག་ལུ་མི་ཊར་དག་པ་ཅིག་གི་ས་ཁར་ལུ་འོང་ནི་ཨིན་པས། ས་གོ་རྐྱབ་ནི་གི་དོན་ལུ་ས་གླང་རྟེན་འབྲེལ་དེ་ཁ་ཙ་བརྩིས་ནུག། ཏེ་ང་བཅས་ར་མར་གོ་ཧ་ཊི་ནང་ཀར་གོ་གི་པི་ལེན་འདི་ཚུ་ལེ་ཤ་ཅིག་ར་ཡོད་ལགས། ད་ཨ་ནི་ལག་ལེན་འཐབ་སྟེ་གིས་ང་བཅས་ཀྱི་ཚོང་ཕྱི་ཁར་བཙོང་ནི་གི་གོ་སྐབས་འདི་ཡང་ལེ་ཤ་འདུག། དེ་མ་ཚད་ཆུ་གི་ཐོག་ལས་འབྲུག་ནང་སྦེ་ཏེ་ང་བཅས་ར་གི་ཕྱིར་ཚོང་འབད་ནི་གི་བང་ལ་དེཤ་ལས་ཚོང་འདི་ཚུ་ང་བཅས་རྒྱལ་ཁབ་ནང་འབག་འོང་ནི་འདི་ཚུ་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཌའི་པོརཊ་ཡོད་ནི་འདི་གིས་ཏེ་འདི་བཟུམ་གྱི་གོ་སྐབས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོཝ་མས་ལགས། དངུལ་ཀྲམ་ས་ཡ་107གནས་པའི་གི་ས་ཁོངས་གོང་འཕེལ་གྱི་ལཱ་འདི་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ཁ་ལས་འབད་ཚར་ནི་ཨིན་པས། ཏེ་དོ་ཕབ་ལེན་འབད་ས་གི་ས་གོ་དེ་རྐྱབ་ཚར་ས་ལུ་དངུལ་ཀྲམ་ས་ཡ་530གནས་ནི་ཨིན་པའི་ཕོ་ཚོད་དཔག་སྟེ་སྦེ་འདུག། རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་དོ་ཕབ་ལེན་འབད་ས་གི་ས་གོ་དེ་སྤྱི་ལོ་2024ལོ་མཇུག་བསྡུ་ཁམས་ཅིག་ཁ་ལུ་གྲ་སྒྲིག་ཚུད་ཚུགས་པའི་རེ་བ་ཡོདཔ་ཨིན་པས། ཏེ་ས་གོ་དེ་གྲུབ་ཞིནམ་ལས་ས་མཚམས་བརྒལ་ཏེ་སྦེ་ཚོང་ལཱ་འཐབ་ནི་ནང་ལུ་ཕན་ཐོགས་བྱུང་ཚུགས་ནི་ཨིན་པས། ཏེ་ས་གོ་འདི་ནང་ལུ་ཕྱིར་ཚོང་དང་ནང་འདྲེན་གྱི་མཛོད་ཁང་བསིལ་མཛོད་ཁང་དང་ཅ་དམ་གྱི་ཡིག་ཚང་ཚུ་འོང་ནི་ཨིན་པས། མཐུན་རྐྱེན་དེ་ལས་བརྟེན་ཏེ་སྦེ་ཤར་ལྷོ་ཁ་ཐུག་གི་རྫོང་ཁག་དེ་ཚུ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལོ་ནམ་ཤར་ར་སློབ་དཔོན་ཚུ་དགོངས་ཞུ་འགྱོ་མི་ལུ་བརྟེན་ཤེས་རིག་ལྷན་ཁག་གིས་ལཱ་ཁག་སྦེ་སློབ་དཔོན་ཚབ་བཙུགས་དགོཔ་ཐོན་ཏེ་སྦེ་འདུག། ཨིན་རུང་སློབ་དཔོན་དེ་སྦེ་དགོངས་ཞུ་འགྱོ་མི་དེ་གིས་ཚ་གྱང་ཆེ་ཤོས་ཅིག་འདི་སློབ་ཕྲུག་ཚུ་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་ནང་ཐོ་ཕོག་མི་འདི་ཨིན་མས། དེ་བཟུམ་གྱི་གནས་སྟངས་འདི་གཞལམ་སྒང་ཀྲོང་རྒེད་འོག་གི་ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་ཐོན་ཏེ་ཡོདཔ་ད་དེ་ཡང་བར་སྐབས་ཅིག་ཁ་ལས་རྒྱ་སྐྱེད་སློབ་གྲྭ་དེ་ནང་ལས་སློབ་དཔོན་གཉིས་དགོངས་ཞུ་སྟེ་སྦེ་འདུག། དེ་གིས་སྦེ་སློབ་ཕྲུག་གི་ཕམ་ཚུ་གིས་ཁོང་རའི་ཨ་ལུ་ཚུ་ཤེས་ཡོན་ག་དེ་སྦེ་ཐོབ་ཚུགས་ག་མནོ་སྟེ་ཚ་གྱང་ལངས་ཏེ་འདུག། ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་ནང་ལུ་སློབ་ཕྲུག་16དང་གཅིག་ཁར་སློབ་དཔོན་གསུམ་ཡོད་རུང་སློབ་དཔོན་གཉིས་དགོངསམ་ཞུ་བའི་ཤུལ་ད་རེས་ཁག་འབག་གི་སློབ་དཔོན་གཅིག་ལས་བརྒལ་མེདཔ་ཨིན་མས། ཁག་འབག་གི་སློབ་དཔོན་འདི་ཡང་སློབ་དཔོན་གཉིསཔ་འདི་ཕྱིའི་རྒྱལ་ཁབ་ནང་དཔེ་ཆ་ལྷབ་པར་འགྱོ་ནི་སྦེ་དགོངསམ་ཞུ་བའི་ཤུལ་དུས་ཅི་སྤྱི་ཟླ་དྲུག་པའི་ནང་བཙུགས་ནུག། ཨིན་རུང་ཁག་འབག་གི་སློབ་དཔོན་འདི་ལུ་ཧེ་མ་ལས་དཔེ་ཆ་སྟོན་ཡོད་པའི་ཉམས་མྱོང་ཚུ་མེདཔ་ལས་ཕམ་ལ་ལུ་ཅིག་ཁོང་གི་ཨ་ལུ་ཚུ་ཡོན་ཏན་ག་དེ་སྦེ་ཐོབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་ཁོང་ཕམ་ཆ་ཁྱབ་ཀྱིས་སླབ་མིའི་ནང་ཤེས་རིག་ལྷན་ཁག་གིས་སློབ་དཔོན་ཚུ་ལོ་ཕྱེད་ལས་དགོངསམ་ཞུ་ནི་འདི་མ་ལྕོགས་སྦེ་བཟོ་དགོཔ་འདུག་ཟེར་ཨིན་མས། དེ་གིས་སྦེ་སློབ་གྲྭ་ནང་སློབ་དཔོན་ལངམ་སྦེ་མེད་པའི་སྒང་ལས་ཨ་ལུ་ཚུ་ལུ་ཤེས་ཡོན་ལེགས་ཤོམ་སྦེ་ཐོབ་ནི་ནང་ཐོ་ཕོག་ནི་མས་ཟེར་བཤད་ཅི། སི་ཀུལ་ནང་ལུ་ཏེ་སློབ་དཔོན་གྱི་དཀའ་ངལ་ཅིག། ཏེ་སློབ་དཔོན་ནང་ད་ལྟོ་གསརཔ་ཅིག་མི་འདི་མི་འདི་ཁག་འབག་གི་སློབ་དཔོན་ཅིག་སྦེ་དེ་ལས་ཏེ་ང་བཅས་ནང་སློབ་དཔོན་ཉམས་མྱོང་ཅིག་ཅན་ཅིག་སློབ་དཔོན་ཕར་སྦྱོང་བརྡར་གནང་མི་སློབ་དཔོན་མེད་པར་སྦེ་ཏེ་ནཱ་ང་བཅས་ནང་མི་སེར་ལུ་ཏེ་ཨ་ལུ་ཚུ་ལུ་ཡོན་ཏན་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་ང་ར་གིས་དེ་སྦེ་བརྗོད་དོ་ཟེར་ཞུ་དོ་ལགས། ད་ཧེ་མ་བཟུམ་སྦེ་ཨ་ལུ་ཚུ་གིས་དཔེ་ཆ་ཤེས་མི་ཚུགས་ཟེར་ཞུ་དོ་ལགས། ད་སློབ་དཔོན་ཅིག་དགོ་ར་དགོ་ཟེར་ལགས། ཨིན་ཅི་མིན་ཅི་གནང་ཐབས་ཅིག་ཡོད་པ་ཅིན་ཤེས་རིག་ལྷན་ཁག་ཁ་ཐུག་ལས་གནང་ཐབས་ཅིག་ཡོད་པ་ཅིན་ད་ད་རེས་ནངས་པ་ར་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ད་ལོ་ཕྱེད་ཀ་ལས་ཐོན་འགྱོ་སྒང་ལས་འདི་ང་བཅས་ནཱ་ཨ་ལུ་འདི་ཚུ་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས། སི་ཀུལ་མཇུག་བསྡུ་ཞིནམ་དེ་ལས་ཐོན་འགྱོ་བ་ཅིན་འདི་ལེགས་ཤོམ་ཅིག་མས། ཡང་འགོ་མ་བཙུགས་པའི་ཧེ་མ་ལས་ཨ་ནི་ཐོན་འགྱོ་བ་ཅིན་ལེགས་ཤོམ་ཅིག་མས་ལགས། སྟབས་མ་བདེཝ་འདི་གནམ་མེད་ས་མེད་ཐོནམ་མས། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སླབ་མིའི་ནང་ད་ལྟོ་ཁག་འབག་གི་སློབ་དཔོན་བཏང་མི་འདི་གནས་སྐབས་ཅིག་གི་ཐབས་ལམ་ཨིན་རུང་ཉེ་འདབས་ཀྱི་རྒྱ་སྐྱེད་སློབ་གྲྭ་ཅིག་ནང་ལས་གཏན་འཇགས་ཀྱི་སློབ་དཔོན་ཅིག་གནས་སོར་བཏང་ནི་སྦེ་ཡོད་ཟེར་ཨིན་མས། It's not very easy to send replacement for those teachers. ལོ་ཕྱེད་ཀ་ལས་སློབ་དཔོན་དགོངསམ་ཞུ་འགྱོ་མི་ཚུ་གི་དོན་ལུ་སློབ་དཔོན་ཚབ་བཏང་ནི་འདི་ལཱ་ཁག་འདུག། སློབ་དཔོན་མ་ལང་པའི་སྒང་ལས་ཤེས་རིག་གི་སྤུས་ཚད་ལུ་ཐོ་ཕོག་དོ་ཡོདཔ་མ་ཚད་ཕམ་ཚུ་ལུ་སློབ་གྲྭ་ཆུང་བ་ཆུང་ཀུ་ཚུ་ཉེ་འདབས་ཀྱི་སློབ་གྲྭ་སྦོམ་མཐུན་རྐྱེན་ཡོད་མི་ཚུ་དང་གཅིག་ཁར་བསྡབ་ནི་སླབ་མི་འདི་ཡང་ཧེང་སྐལ་ར་ལཱ་ཁག་བཏངམ་མས། Taking the smaller primary schools to the nearby bigger schools. ཚངས་ལ་ལྗོངས་རྒྱ་སྐྱེད་སློབ་གྲྭ་འདི་སྤྱི་ལོ་2004ལུ་སློབ་ཕྲུག་100ལྷགཔ་ཅིག་ཡོདཔ་ལས་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་ལོ་རེ་ཅིག་ར་སློབ་གྲྭ་ནང་ཨ་ལུ་འཛུལ་མི་འདི་མར་ཕབ་སོང་སྟེ་ཡོདཔ་ལས་སློབ་གྲྭ་འདི་སྤྱི་ལོ་2013ལུ་རྒྱ་སྐྱེད་སློབ་གྲྭ་སྦེ་བཟོ་ཡོདཔ་ཨིན་མས། ཏེ་རྫོང་ཁག་ཤེས་རིག་ལས་ཚན་དང་འཁྲིལཝ་ད་དུས་ཅི་རྫོང་ཁག་འདི་ནང་ལས་སློབ་དཔོན་གསུམ་དགོངསམ་ཞུ་ཡོད་པའི་ཁར་སློབ་དཔོན་གཉིས་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། གཞལམ་སྒང་རྫོང་ཁག་ནང་ལུ་རྒྱ་སྐྱེད་སློབ་གྲྭ་10བརྩིས་ཏེ་བསྡོམས་ཀྱིས་སློབ་གྲྭ་30འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། རྒྱལ་ཁབ་ནང་ལུ་ཕྱགས་སྙིགས་ཀྱི་སྟབས་མ་བདེཝ་འདི་འཕྲོ་མཐུད་དེ་ར་ཐོན་ནི་དེ་གིས་གཞུང་གི་ཁ་ཐུག་ལས་འབད་རུང་མི་ཚུ་བརྩིས་ཏེ་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་ར་འདུག། ཏེ་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་དགོ་པ་ཅིན་ཁག་ཆེ་ཤོས་ཅིག་འདི་ཕྱགས་སྙིགས་མར་ཕབ་འབད་ནི་དང་དེའི་ནང་དོན་གཉིས་ལས་མི་ཚུ་གིས་རང་ལས་ཐོན་མི་ཕྱགས་སྙིགས་ཚུ་རང་གིས་ར་འགན་ཁུར་འབག་སྟེ་བདག་འཛིན་འཐབ་ནི་འདི་ཨིན་མས། ཨིན་རུང་མི་མང་ཤོས་ཅིག་གིས་ར་ཕྱགས་སྙིགས་སྣང་མེད་སྦེ་བཞག་མི་ལུ་ལྟ་བཤལ་ལམ་སྟོན་པ་ཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་ཚུ་བདག་འཛིན་འཐབ་དགོ་པའི་སྐོར་ལས་གོ་བ་བརྡ་སྤྲོད་འབད་བར་སོང་ནུག། ཏེ་སྐྱེས་ལོ་45ལང་མི་མགོན་པོ་གིས་ཟླཝ་གསུམ་གྱི་རིང་ཕྱགས་སྙིགས་བདག་འཛིན་འཐབ་དགོ་པའི་གོ་བ་བརྡ་སྤྲོད་འབད་ཚར་བའི་ཤུལ་ཐིམ་ཕུག་ལུ་ལོག་ལྷོད་དེ་འབད་འདུག། མགོན་པོ་ཁོ་ར་ཀྲོང་གསར་ལས་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ལྟ་བཤལ་ལམ་སྟོན་སྦེ་ཕྱག་ཞུ་ནུག། ཨ་ལུ་བཞི་གི་ཨ་པ་ཨིན་མི་མགོན་པོ་གིས་སླབ་མི་ནང་ཁོ་རའི་རེ་བ་འདི་རྒྱལ་ཁབ་ནང་ཕྱགས་སྙིགས་མ་པ་ལས་ར་མེདཔ་སྦེ་བཞག་ནི་ནང་གོ་བརྡ་སྤྲོད་ནི་འདི་ཨིན་མས། ཏེ་ཁོ་གིས་དེ་སྦེ་རྒྱལ་ཁབ་ནང་ལུ་གཙང་སྦྲ་དང་ལྡནམ་སྦེ་བཞག་ནི་འདི་ཡང་མི་དབང་རྒྱལ་བཙུན་མཆོག་ལས་སེམས་ཤུགས་ཐོབ་ཅི་ཟེར་ཨིན་མས། ཏེ་ཉིནམ་གཅིག་བ་ཉིནམ་གཅིག་མངམ་འགྱོཝ་མས། ཕྱགས་སྙིགས་ཨ་ནཱ་ལས་ང་གིས་ཕྱགས་སྙིགས་མངམ་མངམ་སྦེ་འཐུ་སྟེ་སྔོན་མ་འདི་ད་པབ་ལིག་གདོང་ཁར་མ་ཐོནམ་ལགས། ཨ་སྐབས་ས་ཅིག་ཕྱགས་སྙིགས་འཐུ་མི་གིས་ཁ་ཡ་བཏངམ་མས་པ། ཨ་ནཱ་ལས་2019ལུ་འགོ་བཙུགས་མི་འདི་ཨ་ནི་ལགས། ང་ས་ཅིག་ཧོ་ཊེལ་ཅིག་ནང་འགྱོཝ་ད་ལུ་ཏེ་ཨ་ནི་ཊི་ཝི་བལྟ་འབདཝ་ད་ལུ་ང་བཅས་རྒྱལ་མཚན་དང་རྡོ་རྗེ་སློབ་དཔོན་བཟུམ་ཅིག་འདུག། ཨ་ནི་ཁོང་ཊི་ཝི་ནང་མཇལ་ཏེ་པ་ལགས། མཇལཝ་ད་ཨ་ཞེ་རིན་པོ་ཆེ་མོ་ར་གིས་རུང་ཕྱགས་སྙིགས་འཐུ་སྟེ་ཨ་ནཱ་ལས་འགོ་བཙུགས་ང་པབ་ལིག་ཐོན་པ་ལགས། ད་རུང་ཨ་ཞེ་རིན་པོ་ཆེ་གིས་དེ་འབདན་ང་བཅས་འདི་ག་ཅི་འབད་ཟེར་ཨ་ནཱ་ལས་ངོ་ཚ་ནི་བཞག་ཡི་ལགས། མགོན་པོ་ཁོ་ར་གཅིག་གིས་རྒྱལ་ཁབ་ནང་འཁོད་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་གི་ལས་རིམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ནང་ལྷུན་རྩེ་དུང་དཀར་ལས་སྦེ་འགོ་བཙུགས་ནུག། ཨིན་རུང་གོ་བརྡའི་ལས་རིམ་འགོ་བཙུགས་ཏེ་ཉིནམ་དག་པ་ཅིག་གི་རྒྱབ་ལས་ར་ཁོ་ར་ཞག་ཉལ་ས་མ་ཐོབ་པའི་སྟབས་མ་བདེཝ་ཚུ་ཐོན་ཡི་ཟེར་བཤད་ཅི། ཡར་མར་ལམ་འགྱོ་ཡར་མར་འབདཝ་ད་ལུ་གནམ་མེད་ས་མེད་ཨ་ནི་བྱུང་ཡི་ལགས། བྱུང་སྟེ་སྐབས་ས་ཅིག་འདི་ཡར་ཕྱི་རུ་ཞག་ཉལ་ནི་གི་སྨོ་ལགས། ཨ་ནི་བཟུམ་སྦེ་སྐབས་སུ་རུང་ཡང་ཁྱིམ་ནང་སྡོད་མ་ཚུགས། ཡར་མར་འབདཝ་ད་ག་རི་ནང་ལུ་དྲོ་པ་འགོ་བཙུགསཔ་ཅིག་ད་ང་ལམ་འགྱོ་བས་ལགས། ལམ་འགྱོ་ཕྱི་རུ་བ་ཛར་ལྔ་གུ་སི་ཊོབ་འབད་སྦེ་ཨ་ནཱ་ལས་ལོག་འོང་སྦེ་ག་རི་ལིཕ་ལེན་སྦེ་མར་འགྱོ་སྦེ་ཏེ་དེ་འབདཝ་ད་ལུ་ཨ་ཙི་ཅིག་ཆརཔ་དང་པེབ་ནང་ཨ་ཙི་ཅིག་ཨ་ནི་ག་གི་ལུ་ཅིག་ཏེ་ལ་ལུ་གིས་ཏེ་ཨ་ཙི་ཅིག་50%དེ་ཅིག་གིས་ཨ་ནི་འདུག་པ་ལགས། ཝའི་ཨ་ནི་མི་ཆོས་ལུགས་ཅིག་མས་ཟེར། ག་ཅི་འབད་ཡོད་ན་ཟེར། ཨ་ནི་བཟུམ་འབད་མི་འདུག་ལགས། ཨ་ནི་བཟུམ་ལམ་ཅིག་འདུག། ཏེ་མགོན་པོ་ཁོ་ར་ལྟ་བཤལ་ལམ་སྟོན་པ་ཅིག་འབདཝ་ལས་འདི་དང་བསྟུན་ཁོ་རའི་དང་འདོད་ཡང་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ཨིན་མས། ད་རུང་ཁོ་གིས་འབྲུག་མི་ཚུ་གཟུགས་ཁར་འབྲུག་པའི་གྱོན་ཆས་གྱོན་ཏེ་ཕྱགས་སྙིགས་དང་འབྲེལ་བའི་ལཱ་འབད་མ་བཏུབ་དོ་བཟུམ་སྦེ་མནོ་བསམ་བཏང་མི་འདི་བསྒྱུར་བཅོས་འབད་ནི་གི་རེ་བ་འདུག། དགོད་བྲ་འོང་མས་ལགས། ཏེ་མ་པ་ཏེ་ཐབས་ར་མིན་འདུག་པ་ལགས། སྐབས་ས་ཅིག་འདི་ཁོང་རུང་མ་ཤེས་མི་ཨ་ནི་འབདཝ་ད་ལུ་ཏེ་མ་པ་ང་འགྱོ་ཡང་ཏེ་མ་པ་ཨ་ནི་འབད་ལགས། མགུ་དང་ལག་གི་སྐད་དེ་ར་འབད་ལགས། སྐབས་ས་ཅིག་ང་བཅས་མི་གིས་མནོཝ་མས་པ་ལགས། ད་མགུ་དང་ལག་གི་མགུ་གྱོན་ལག་གི་སྐད་མི་ཕྱགས་སྙིགས་འཐུ་མ་བཏུབ་པས། ད་ང་གིས་ཏེ་མགུ་གྱོན་ལག་གི་སྐད་མི་གིས་ཏེ་ཕྱགས་སྙིགས་འཐུ་བཏུབ་ཟེར་ཨ་ནི་གི་མགུ་གྱོན་དེ་ར་འབད་ལགས་ང་གིས། ཁོ་གིས་ལམ་དང་ཕྱགས་སྙིགས་ཀྱི་གོ་བརྡ་སྤྲོད་མི་དང་གཅིག་ཁར་ཉིནམ་གཅིག་ནང་ལུ་ཉུང་ཤོས་ར་ཀི་ལོ་མི་ཊར་18དེ་ཅིག་རྐང་སྟོང་སྦེ་འགྱོ་སྟེ་ཕྱགས་སྙིགས་བཀོ་བཞག་མི་ཚུ་འཐུ་དོ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཕྱགས་སྙིགས་ཀྱི་ཞིབ་འཇུག་འབད་མི་དང་འཁྲིལཝ་ད་རྒྱལ་ཁབ་ནང་འཁོད་ལས་ཉིནམ་རེ་ནང་ཕྱགས་སྙིགས་ཀེ་ཇི་172,000ལྷགཔ་ཅིག་ཐོན་དོ་ཡོདཔ་ཨིན་མས། དེ་འབད་ནི་དེ་གིས་འབྲུག་མི་མང་ཤོས་ཅིག་གིས་ར་ཁོ་བཟུམ་སྦེ་མནོ་བསམ་དེ་སྦེ་བཏང་སྟེ་ཕྱགས་སྙིགས་བདག་འཛིན་འཐབ་ནི་ནང་དང་འདོད་བསྐྱེད་ད་པ་ཅིན་རྒྱལ་ཁབ་ནང་ཕྱགས་སྙིགས་འདི་མར་ཕབ་འབད་མ་ཚུགསཔ་མི་འོང་ནི་མས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། མི་ངོ་རྐྱང་དང་ལས་སྡེ་ཚུ་གིས་ཕྱགས་སྙིགས་ཚུ་ཚུལ་མིན་གྱི་ཐོག་ལས་བཀོ་སྟེ་མཐའ་འཁོར་ཚུ་ཁམས་ལོག་སི་སི་བཟོ་བ་ཅིན་ཉེས་བྱ་དངུལ་ཀྲམ་300,000ཚུན་ཚོད་བཀལ་ནི་ཨིན་མས། དེ་ཡང་ག་དེམ་ཅིག་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བསྐྱར་ཞིབ་འབད་དེ་ཡོད་པའི་ཕྱགས་སྙིགས་སྔོན་འགོག་དང་སྒྲིག་གཞི་2012ཅན་མ་དེ་ཆ་འཇོག་གྲུབ་པ་ཅིན་དེ་ལུ་གནས་དགོ་ནི་ཨིན་མས། ཉེ་ཆར་དངུལ་ཀྲམ་30000འདི་བཟོ་གྲྭའི་ཕྱགས་སྙིགས་དང་ཉེན་ཁ་ཡོད་པའི་གསོ་བའི་ཕྱགས་སྙིགས་ཚུ་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ལུ་མ་བཀོ་མི་ཚུ་ལུ་བཀལ་ནི་ཨིན་མས། ད་རེས་དེ་བཟུམ་གྱི་ཕྱགས་སྙིགས་བཀོ་མི་ཚུ་ལུ་ཕྱགས་སྙིགས་སྔོན་འགོག་དང་སྒྲིག་གཞི་2012ཅན་མ་དང་འཁྲིལ་ཏེ་ཉེས་བྱ་དངུལ་ཀྲམ་20000 རེ་བཀལཝ་ཨིན་མས། ཏེ་ལྷན་ཚོགས་དང་འཁྲིལཝ་ད་ད་རེས་ཀྱི་ཉེས་བྱ་འདི་ཉུང་མས་ཟེར་བཤད་ཅི། ད་རུང་ལྷན་ཚོགས་འདི་གིས་མི་མང་གི་དུས་སྟོན་ཚུ་ནང་ཡང་ཕྱགས་སྙིགས་དང་འབྲེལ་བའི་ཉེས་བྱ་ཚུ་ཡར་སེང་འབད་ནི་ལུ་གྲོས་འཆར་བཀོདཔ་ཨིན་མས། དེ་ཡང་དུས་སྟོན་འདི་ཚུ་ནང་ལུ་ཕྱགས་སྙིགས་བཀོ་སའི་ཧོད་མ་བཞག་མི་དང་ཕྱགས་སྙིགས་ཕྱིར་སེལ་མ་རྐྱབ་མི་དེ་ལས་ལས་རིམ་ཚུ་འགོ་འདྲེན་འཐབ་ཚར་བའི་ཤུལ་ལུ་ཕྱགས་སྙིགས་མ་འཐུ་མི་ཚུ་ལུ་ཉེས་བྱ་དངུལ་ཀྲམ་20000བཀལ་ནི་སྦེ་ཡོདཔ་ཨིན་མས། ད་རེས་མི་ངོ་རྐྱང་དང་ལས་སྡེ་ཚུ་གིས་དེ་བཟུམ་གྱི་དུས་སྟོན་ཚུ་ནང་ལུ་ཕྱགས་སྙིགས་བཀོ་སའི་ཧོད་ཚུ་མ་བཞག་མི་ལུ་ཉེས་བྱ་དངུལ་ཀྲམ་1000 རེ་བཀལཝ་ཨིན་མས། དེ་ལས་ཕྱགས་སྙིགས་ཕྱིར་སེལ་མ་རྐྱབ་མི་ཚུ་ལུ་དངུལ་ཀྲམ་2000 དང་དུས་སྟོན་གྱི་ཤུལ་ལས་ཕྱགས་སྙིགས་མ་འཐུ་མི་ཚུ་ལུ་ཉེས་བྱ་དངུལ་ཀྲམ་5000 རེ་བཀལ་དོ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཚོགས་འདི་གིས་བཟོ་སྐྲུན་གྱི་ཕྱགས་སྙིགས་སྣུམ་འཁོར་ཊརཀ་རེ་བཀོ་མི་ཚུ་ལུ་ཧེ་མ་དངུལ་ཀྲམ་9000 འབད་ས་ལས་ད་རེས་དངུལ་ཀྲམ་18000 ལུ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་འགྲུལ་འཕྲིན་གྱི་རིམ་ལུགས་ལག་ལེན་འཐབ་སྟེ་འབྲུག་རྒྱལ་ཁབ་འདི་ཕྱགས་སྙིགས་མེད་པའི་རྒྱལ་ཁབ་ཅིག་སྦེ་བཟོ་ནི་གི་ལཱ་འགོ་འདུག། ལས་རིམ་དེ་གི་དོན་ལུ་ལྷན་ཚོགས་འདི་གིས་བདེ་སྲུངཔ་ཚུ་གྲལ་ཁར་གཏོགས་བཅུག་ནི་ཨིནམ་ད་རིམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་བདེ་སྲུངཔ་100 ལྷགཔ་ཅིག་དང་རྫོང་ཁག་མཐའ་འཁོར་འགོ་དཔོན་ཚུ་ལུ་སྦྱོང་བརྡར་བྱིན་པའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་རྫོང་ཁག་གི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་ཚུ་ལུ་རིམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་སྟོན་བྱིན་ནི་ཨིན་མས། We have about 25 list of penalties ལགས། But that ང་བཅས་ཀྱིས་ད་རེས་ཀྱི་ཉེས་བྱ་བཀལ་སའི་ས་གོ་25 དེ་ཅིག་བཟོ་སྟེ་ཡོད། ཉེས་བྱ་ཚུ་ཡང་གཙོ་བོ་ར་ཕྱགས་སྙིགས་དང་འབྲེལ་བའི་ཉེས་བྱ་ཚུ་ཨིན། ཏེ་ཉེས་བྱ་བཀལ་སྲོལ་འདི་སྤྱི་ལོ་2012 ལས་ར་དེ་ཨིན་རུང་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པས། ཨིན་རུང་ད་རེས་ལམ་ལུགས་འདི་ཚུ་འཕྲུལ་རིག་བརྒྱུད་དེ་འབད་དོ་ཡོདཔ་ལས་ལྟ་རྟོག་འབད་ཚུགས་ནི་མ་ཚད་སྒྲིག་གཞི་ལུ་མ་གནས་མི་ཚུ་རིམ་ལུགས་འདི་བརྒྱུད་དེ་ཐོ་བཀོད་འབད་ཚུགས། The enforcement wasn't very effective. ལྷན་ཚོགས་དང་འཁྲིལཝ་ད་ད་རེས་མི་སྟོབས་མ་ལང་པའི་དཀའ་ངལ་ལས་བརྟེན་ཏེ་ཕྱགས་སྙིགས་སྔོན་འགོག་དང་སྒྲིག་གཞི་འདི་ལག་ལེན་འཐབ་མ་ཚུགས་པར་ཡོད་ཟེར་བཤད་ཅི། དེ་བཟུམ་སྦེ་སྒྲིག་གཞི་ལུ་མ་གནས་མི་ཚུ་ཐོ་བཀོད་འབད་ནི་དང་ཉེས་བྱ་བཀལ་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་ཡང་མེད་ཟེར་ཨིན་མས། ཨིན་རུང་འགྲུལ་འཕྲིན་རིམ་ལུགས་འདི་གིས་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱིས་གནས་ཚུལ་འདི་ཕུབ་མཁན་གྱིས་སྙན་ཞུ་ཕུལཝ་ཨིན། གཙང་རི་ཚུ་ཉེན་སྲུང་དང་ལྡནམ་སྦེ་བཀོ་མ་བཏུབ་པའི་དཀའ་ངལ་འདི་འབྲུག་ལུ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ར་བྱུང་དོ་ཡོདཔ་ཨིན་མས། ཏེ་གཙང་རི་ཚུ་ནང་ལག་ལེན་འཐབ་སྟེ་ཡོད་མི་ཆུ་ཤོག་འདི་རུལ་མ་བཏུབ་མི་ཅིག་འབདཝ་ལས་དེ་གིས་མཐའ་འཁོར་ལུ་གནོད་པ་ཡོདཔ་ཨིན་མས། ཨིན་རུང་གསར་སྤང་ལུ་ན་གཞོན་ཅིག་གིས་ཐབས་ཤེས་ཅིག་བཏོན་ཏེ་ཡོདཔ་ད་དེ་ཡང་ངང་ལག་ཤིང་ལས་བཟོ་མི་གཙང་རི་ཚུ་རུལ་བཏུབ་སྦེ་ཡོད་ཟེར་ཨིན་མས། གནས་སྐབས་འདི་ཡང་སངས་རྒྱས་བཟང་མོ་གིས་བཏོན་ཡོདཔ་ད་དེ་ཡང་འཕྲལ་ཁམས་ཅིག་ཁར་ཚོང་ལཱ་འབད་མི་ཚུ་གིས་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཚོང་གི་གནས་སྐབས་དྲག་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན་མས། མོ་གིས་སླབ་མིའི་ནང་ད་རེས་ཡོད་མི་གཙང་རི་མང་ཤོས་ཅིག་ར་མཐའ་འཁོར་དང་མཐུནམ་སྦེ་མེད་ཟེར་ཨིན་མས། དེ་འབདཝ་ལས་མོ་གིས་ངང་ལག་ཤིང་ལས་སྦེ་གཙང་རི་བཟོ་ནིའི་གནས་སྐབས་ཐོབ་ཅི་ཟེར་ཨིན་མས། རོ་མེ་ཊི་རི་ཡལ་ར་མི་འདྲ་ལགས། ང་གི་འདི་ག་ར་ཨི་ཀོ་ཕི་རེན་ལི་ཨིན་པ་ལགས། ཨི་ཀོ་ཕི་རེན་ལི་བ་ཡོ་ཌི་གྲེ་ཌེ་བཱལ་ཨིན་པ་ལགས། ཏེ་མར་ལས་འོང་མི་འདི་ད་ལྟོ་ཀོ་ཊོན་པེཌསི་དང་དེ་ལས་ཇེལ་པེཌསི་ཟེར་མས་པ་ལགས། ཏེ་ནང་ཁོག་ནང་གི་ཀོ་ཊོན་འདི་ཌི་གྲེ་ཌེ་འགྱོ་རུང་ར་ཁོང་གིས་ཕྱི་ཁ་ལས་ཡུསི་རྐྱབ་མི་པ་ལཱསི་ཊིཀ་དང་གུ་ལུ་འདི་ཚུ་འདི་ཌི་གྲེ་ཌེ་འགྱོ་ནི་གི་དེ་ལས་500 to 800 years ཅིག་འབདཝ་མས་ལགས། དེ་འབདཝ་ད་ང་གི་འདི་ག་ར་བ་ཡོ་ཌི་གྲེ་ཌེ་བཱལ་ཨིན། ཏེ་ཨ་ནི་ཕར་ཨེན་ཝའི་རོན་མེནཊ་ལས་ག་ར་ཨེ་པུ་རུབ་འགྱོ་ཅི་ཨིན། སངས་རྒྱས་ཀྱིས་མོ་རའི་རིག་རྩལ་གྱི་དོན་ལུ་ཐིམ་ཕུག་ལུ་སྦྱོང་བརྡར་འབད་བར་འགྱོ་ནི་སྦེ་འདུག། དེ་དང་གཅིག་ཁར་མོ་གིས་གནས་སྐབས་འདི་ལག་ལེན་འཐབ་ཚུགས་པ་ཅིན་དེ་གིས་ས་གནས་ཀྱི་མི་སེར་ཚུ་ལུ་ཡང་འོང་འབབ་དུམ་གྲ་རེ་བཟོ་ཚུགས་པའི་ཁེ་ཕན་བྱུང་ནི་ཨིན་མས། ད་ལྟོ་ཚུན་ཚོད་ང་བཅས་ཀྱིས་ངང་ལག་ཤིང་འདི་ནོར་ལུ་ར་བྱིན་སྡོད་ཅི། ཨིན་རུང་ད་ལས་ཕར་ན་གཞོན་ཚུ་གིས་ངང་ལག་ཤིང་ཚུ་འབག་འགྱོ་བ་ཅིན་ང་བཅས་ལུ་འོང་འབབ་བཟོ་ནི་ནང་ཁེ་ཕན་བྱུང་ནི་ཨིན་མས། फाइदा हुँदो रहेछ। बिमारीहरूलाई पनि हुन्छ हेल्थमा। ངང་ལག་འདི་ང་བཅས་ཀྱི་མི་སྡེ་ནང་སོ་ནམ་གྱི་ལཱ་འབད་མི་ཚུ་དང་མི་ན་སྡོད་མི་ཚུ་ལུ་ཁག་ཆེ་ཏོག་ཏོ་ཅིག་ཨིནམ་མ་ཚད་ཤིང་འབྲས་སྦེ་ཡང་ཟ་དོ། ཨིན་རུང་གཙང་རས་བཟོ་ནི་གི་འཕྲུལ་ཁང་འདི་འགོ་བཙུགས་ད་པ་ཅིན་དེ་གིས་ག་ར་ལུ་ཕན་ཐོགས། फाइदा छ सबैलाई। ཏེ་འབྲུག་བརྡ་ཁྲ་འཕྲོད་བསྟེན་དང་འཁྲིལཝ་ད་རྒྱལ་ཁབ་ནང་ལོ་གཅིག་ནང་གཙང་རས་ས་ཡ་200ལྷགཔ་ཅིག་ལག་ལེན་འཐབ་སྟེ་བཀོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་ལོག་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་3268230གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འབྱོན་ད། འབྱོན་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། Planets revolving around the sun. གནམ་སྟོང་པའི་སྦུག་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གེ། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐལ། ཨིན་ན་ཏེ་སྤྲོ་ཐལ། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་ཏར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་དོ་ཅིག་འབད་བ་ཅིན་ད་པར་ཊི་ཧོལ་ཟེར་མི་ཅིག་ག་ར་གིས་མཁྱེན་སྨོ་ལགས། པར་ཊི་ཧོལ་ཟེར་བ་ཅིན་ད་དར་ཁྱབ་ཡར་སོ་ཡི་པ་ཨ་ནི་འདི། ཨ་ནི་འདི་རོགས་ཀྱི་ཁ་སྐད་ཨིན་ལགས། པར་ཊི་ཧོལ་ནང་ལུ་འགྱོ་དགོ་པས་ཟེར། ཨའོ་མདང་ཕྱི་རུ་པར་ཊི་ཧོལ་ནང་ལུ་གནམ་མེད་ས་མེད་མི་འཛོམས་ནུག་སྨ་རེ་ཟེར། ཨ་ནི་པར་ཊི་ཧོལ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་སྤྲོ་སྟོན་ཁང་ཟེར། སྤྲོ་བ་སྟོན་ས་གི་ས་གོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་སྤྲོ་སྟོན་ཁང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར། པར་ཊི་ཧོལ་ཟེར་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་སྤྲོ་སྟོན་ཁང་ཟེར། ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་མདང་ཕྱི་རུ་སྤྲོ་སྟོན་ཁང་ནང་བཤལ་སོང་སོངམ་གཞོན་ཤོས་རྐྱངམ་ཅིག་མེན་པར་འབད་ཞིནམ་ན་རྒས་ཤོས་ཡང་ལེ་ཤ་ཅིག་ར་འདུག་ཟེར། པར་ཊི་ཧོལ་འདི་ཕར་བཞག་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སྤྲོ་སྟོན་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ད་ཕུཊ་བོལ་གྲའུནཌ་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་ད་རེས་ནངས་པ་འདི་རྩེད་རིགས་འདི་ཏེ་ང་བཅས་ར་ག་ཏེ་ལུ་ཡང་ཏེ་འགོ་འདྲེན་འཐབ་སྟེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་ཏེ་རྩེད་འགྲན་འདི་ཏེ་འབདཝ་ཨིན་པས། ཨ་ནི་འབདཝ་ད་ལུ་ད་ཨ་ནི་ཕུཊ་བོལ་གྲའུནཌ་ཟེར་མེན་པར་འབད་ཞིནམ་ད་རྐང་རྩེད་ཐང་ཟེར། རྐང་རྩེད་ཐང་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་རྐང་རྩེད་ཐང་། ཕར་རོགས་ཀྱི་ཁ་སྐད་མ་སླབ་པར་བཞག་ནི་འདི་ཕུཊ་བོལ་གྲའུནཌ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གི་དར་ཁྱབ་གཏང་དགོ་པའི་གི་རྫོང་ཁ་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་རྐང་རྩེད་ཐང་ཟེར། ད་འདི་ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་དོ་ཅིག་འབད་བ་ཅིན་འབྲུག་ལུ་རྐང་རྩེད་ཐང་ལྗགས་ཚད་ཡོད་ཟེར། ང་བཅས་ར་འབྲུག་ལུ་ཡང་ད་རྐང་རྩེད་ཀྱི་ཐང་ལྗགས་ཚད་ཅིག་ར་ཡོད་ཟེར་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་པོསཊ་ཨོ་ཕིསི་ཟེར། ད་ཨ་ནི་པོསཊ་ཨོ་ཕིསི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཕར་ཕྱི་རྒྱལ་ཁབ་ལུ་ལག་རྟགས་ཅིག་བཀལ་ནི་ཡོད་པས་ཟེར། ཏེ་ད་པོསཊ་ཨོ་ཕིསི་ནང་ས་ཅིག་འགྱོ་དགོ་ནི་ཨིན་པས་ཟེར། པོསཊ་ཨོ་ཕིསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཁང་ཟེར། འགྲེམས་ཁང་ཟེར་འདུག་པ་ལགས། ང་བཅས་རའི་ཁ་སྐད་ནང་ལུ། ང་བཅས་ར་གི་ཁ་སྐད་ནང་ཡོད་མི་འདི་ར་ལག་ལེན་འཐབ་གེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དེ་སྦེ་ཞུ་ཡི། ཏེ་ད་རོགས་ཕྱིའི་ཁ་སྐད་ལག་ལེན་འཐབ་ནི་ཨིནམ་འདྲཝ་ཅིག་འབད་བ་ཅིན་འདི་རོགས་ཕྱིའི་ཁ་སྐད་ནང་ཡོངས་སུ་རྫོགསཔ་སྦེ་ར་ཚིག་འབྲུ་ག་ར་རོགས་ཁོང་ར་གི་ཁ་སྐད་ནང་ལུ་ཡོད་མི་འདི་ར་ཏེ་ལག་ལེན་འཐབ་པ་ཅིན་ཉན་དགོ་ཡང་བདེ་སླབ་དགོ་ཡང་བདེ་ཟེར་ཞུ་ནི་སྦེ་ཨིན། ཁ་སྐད་སླ་བསྲེ་སྟེ་གི་སྦེ་སླབ་པའི་སྐབས་འདི་ལུ་ཏེ་འདི་གིས་ང་བཅས་ར་ལུ་ཏེ་ཤུལ་ལས་ཕར་སྐད་ཡིག་དང་ལམ་སྲོལ་ལུ་ཐོ་སྦོམ་སྦེ་ར་ཕོག་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྫོང་ཁ་ཁ་སྐད་འདི་སླབ་པའི་གི་སྐབས་འདི་ལུ་སླབ་མ་བསྲེ་བར་འབད་དེ་གི་སྦེ་ཏེ་ཧིང་སངས་ས་སྦེ་ཏེ་ད་ང་བཅས་ར་རྫོང་ཁ་འདི་རྫོང་ཁ་ཉག་ཆ་སྦེ་ར་སླབ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་དོན་ཚན་ནང་ལུ་པོསཊ་ཨོ་ཕིསི་ཟེར་མེན་པར་འབད་ཞིནམ་ད་ཏེ་འགྲེམས་ཁང་ཟེར། འགྲེམས་ཁང་ནང་ལུ་ཡི་གུ་ཅིག་བཀལ་ནི་ཡོད་པས་ཟེར། ང་འགྲེམས་ཁང་ནང་ལུ་ལག་རྟགས་ཅིག་བཀལ་བར་འགྱོ་ནི་ཡོད་པས་ཟེར། ཨ་ནི་པོསཊ་ཨོ་ཕིསི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་འགྲེམས་ཁང་ཟེར་ཞུ་དགོཔ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ད་སབ་ཇི་བ་ཛར་ཟེར་མི་ཅིག་ང་བཅས་དར་ཁྱབ་ཡར་སོ་ཡི་ལགས། ཁྲོམ་ཁ་རྐྱངམ་ཅིག་མེན། གཡུས་སྒོ་ནང་ལས་ཕར་ཡང་ག་ར་གིས་དེ་སྦེ་སླབ་ཨིན་པས། དར་ཁྱབ་དེ་སྦེ་ཡར་སོང་ནུག་ལགས། སབ་ཇི་བ་ཛར་ཟེར། སབ་ཇི་བ་ཛར་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་གཏང་དགོ་པའི་གི་ཚིག་འདི་ཚོད་བསྲེ་ཁྲོམ་ཟེར་ལགས། ཚོད་བསྲེ་ཁྲོམ་ཟེར་སླབ་དགོཔ་ཨིན། ད་ཚིག་འབྲུ་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཚོད་བསྲེ་ཁྲོམ་ཁ་ལུ་མི་ཐང་མེདཔ་ཅིག་སྤུངས་ནུག་ཟེར། ང་ཁ་ཙ་ཚོད་བསྲེ་ཁྲོམ་ཁ་ལུ་སོང་སོངམ་མི་ཐང་མེདཔ་ཅིག་ཚོད་བསྲེ་ཁྲོམ་ཁ་ལུ་སྤུངས་ནུག་ཟེར་ང་བཅས་ར་གིས་སླབ་དགོཔ་འདི་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། དེ་ལས་ཅིག་ད་ཧོ་ཊེལ་ཟེར་མི་འདི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་ཧོ་ཊེལ་ནང་ལུ་འགྱོ་དགོ་པས་ཟེར། ཧོ་ཊེལ་ཐོབ་ནི་ཨིན་མས་ག་ཟེར། སྡོད་ས་གི་ས་གོ་ཅིག་འཚོལ་དགོ་ནི་ཨིན་མས། ཧོ་ཊེལ་ག་དེ་སྦེ་འདུག་གོ་ཟེར། ད་ཨ་ནི་འབདཝ་ད་ལུ་ཧོ་ཊེལ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཟ་ཁང་ཟེར། ང་བཅས་ཀྱིས་དར་ཁྱབ་གཏང་དགོ་པའི་གི་ཚིག་འདི་ཟ་ཁང་ཟེར། ད་པདྨ་ཟ་ཁང་ནང་ལྟོ་ཟ་དེས་ཟེར་སྨོ་ལགས། ཚིག་འབྲུ་ཚུ་སྦྱར་ཏེ་གི་སྦེ་འབད་བ་ཅིན་པདྨ་འདི་ཨ་ནི་ཟ་ཁང་ནང་ལུ་ལྟོ་ཟ་དེས་ཟེར། ད་ཨ་ནི་སྦེ་དར་ཁྱབ་གཏང་དགོ་པའི་གི་ཚིག་འདི་ཧོ་ཊེལ་ཟེར་མེན་པར་འབད་ཞིནམ་ད་ཏེ་ཟ་ཁང་ཟེར་སླབ་དགོཔ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ད་རིས་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གི་གནོད་ཉེན་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གི་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གི་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་རྒྱལ་ཁབ་གོང་འཕེལ་གྱི་དོན་ལུ་ཏེ་གསོ་བ་དང་དཔལ་འབྱོར་འདི་འབྲེལ་བ་སྦོམ་སྦེ་ར་ཡོདཔ་སྦེ་བཞག་དགོ་པའི་གི་སྐོར་ལས་གྲོས་གཞི་གཙོ་བོ་ཅིག་གསུང་གྲོས་གནང་ནུག། མིག་པ་དང་འབྲེལ་བའི་གི་གཤག་བཅོས་འདི་ཏེ་ཕྱི་རྒྱལ་ལས་ཕར་འགྱོ་མ་དགོ་པར་རྒྱལ་ཁབ་ནང་འཁོད་ལུ་ར་འབད་ཚུགས་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་ཁབ་གོང་འཕེལ་གྱི་དོན་ལུ་ཏེ་གསོ་བ་དང་དཔལ་འབྱོར་འདི་འབྲེལ་བ་སྦོམ་སྦེ་ར་ཡོདཔ་ལས་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་གནད་དོན་འདི་ཏེ་གྲོས་གཞི་གཙོ་བོ་ཅིག་སྦེ་ཐོན་ཏེ་འདུག། ཏེ་གསོ་བ་དང་དཔལ་འབྱོར་འདི་འབྲེལ་བ་ཡོདཔ་སྦེ་ཏེ་བཞག་ནི་གི་དོན་ལུ་འབྲུག་རྒྱལ་ཁབ་ཀྱིས་ཏེ་ཞལ་འཛོམས་ཀྱི་ཆ་ཤས་ལས་རིམ་ཅིག་སྦེ་གྲོས་བསྟུན་ལས་རིམ་ཅིག་འགོ་འདྲེན་འཐབ་ནུག། ཞི་བའི་མི་སྡེ་ལས་ཚོགས་དག་པ་ཅིག་གིས་ལང་ཚོ་དང་སོ་ནམ་གྱི་ཐོན་སྐྱེད་དེ་ལས་གསོ་བ་དང་འབྲེལ་བའི་ཞབས་ཏོག་ཚུ་གྲོས་བསྟུན་འབད་ས་ལུ་འཐུས་མི་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ཡང་གསོ་བ་འདི་དཔལ་འབྱོར་དང་མི་སྡེ་དང་ཆ་འབྲེལ་བ་ཡོདཔ་བཟོ་ཐབས་ལུ་དང་བྲེནཌ་བྷུ་ཊཱན་ཟེར་མི་འབྲུག་པའི་ངོ་རྟགས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། Not only the pristine environment, but also the people, the services. མཐའ་འཁོར་གནས་སྟངས་རྐྱངམ་ཅིག་མེན་པར་ཞི་བའི་མི་སྡེ་ལས་ཚོགས་ཚུ་གིས་མི་སྡེ་དང་མི་ཚུ་གྲལ་ཁར་གཏོགས་བཅུག་སྟེ་རྒྱལ་ཁབ་སྒྲིང་སྒྲི་སྦེ་བཟོ་ཚུགས་ཏེ་ཡོད། དེ་གིས་སྦེ་རྒྱལ་ཁབ་ཀྱི་མིང་གཏམ་འདི་ཡར་དྲག་འགྱོ་སྟེ་ར་ཡོད། ཏེ་ཞལ་འཛོམས་འགོ་འདྲེན་འཐབ་ཚུགས་མི་ལུ་སེམས་དགའ་ཡི། Almost all aspects la. So we are very excited and thrilled about this conference la. ང་བཅས་ organic production and export and promotion ཨ་ནི་སཔོརཊ་འབད་བ་ལགས། སོ་ཨ་ནི་གི་ད་རིས་ང་བཅས་ཀྱི་ཨོ་སོ་ད་ཕྱི་རྒྱལ་གྱི་མི་མགྱོནམ་འདི་ཚུ་ནཱ་བྱོནམ་ད་ལུ་ང་བཅས་ཀྱི་ ཅ་ཆས་འདི་ཚུ་མ་འདྲཝ་ཨ་ནི་སྦེ་འདུག་ཟེར་ཁོང་རྒྱལ་ཁབ་ནང་སླབ་པ་ཅིན་ང་བཅས་ལུ་ཚོང་འབྲེལ་ཐོབ་ནི་གི་གོ་སྐབས་ཅིག་འོང་ནི་དེས་ཟེར་མནོ་སྦེ་ཨ་ནི་གི་རེ་བ་འདི་ཨ་ནི་ཅིག་བསྐྱེད་དེ་འོང་ཡི་ཟེར་ཞུ་ནི། ཏེ་ཉིནམ་ལྔ་གི་ལུང་ཕྱོགས་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཐུས་མི་རྒྱལ་ཁབ་དགུ་གི་ནང་ལས་འཐུས་མི་150ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་ཁོང་གི་ཁ་ཐུག་ལས་འགྲེམས་སྟོན་ལས་རིམ་འདི་ལུ་རྒྱབ་སྐྱོར་ཡོདཔ་ཨིན་པས། Appreciate that WHO RC meeting have this kind of ལུང་ཕྱོགས་ཀྱི་ཞལ་འཛོམས་ནང་དེ་བཟུམ་གྱི་འགྲེམས་སྟོན་འགོ་འདྲེན་འཐབ་མི་ལུ་ངལ་རངས་ཡོད། མིའི་འཕྲོད་བསྟེན་ཡར་དྲག་གི་ཐད་ཁར་འགན་ཁུར་འདི་གཞུང་ལུ་རྐྱངམ་ཅིག་མེན་པར་ཞི་བའི་མི་སྡེ་ལས་ཚོགས་དང་མི་ཚུ་ལུ་ཡང་ཕོགཔ་ཨིན། Vulnerable groups, they are part of development as well. We heard about this exhibition, it has been put up on our app. འགྲེམས་སྟོན་དེ་གི་སྐོར་ལས་འགྲུལ་འཕྲིན་རིམ་ལུགས་བརྒྱུད་དེ་སྦེ་ཧ་གོ་ཡོདཔ་ལས་བལྟ་བར་འོང་ཡི། ཏེ་ལས་རིམ་དེ་ནང་གཞུང་མིན་ལས་ཚོགས་དང་ཨ་ལུ་དེ་ལས་དབང་པོ་ལུ་ཐོ་ཕོག་མི་ཚུ་གིས་བཟོ་ཡོད་པའི་ཐོན་སྐྱེད་མ་འདྲཝ་ཚུ་འགྲེམས་སྟོན་འབད་དེ་སྦེ་ཡོདཔ་ལས་སེམས་དགའ་ཡི། ད་རུང་ཡོ་ག་དང་ས་ག་བཟུམ་གྱི་རང་བཞིན་གྱི་སྨན་པའི་ཐོན་སྐྱེད་ཚུ་ཡང་གསལ་སྟོན་འབད་དེ་སྦེ་ཡོདཔ་ལས་དག་པ་ཅིག་ཉོ་འབག་ནི་སྦེ་འདུག། So I thought I'll take a little bit for my home. We have this kind of organization we are running, so I think it is providing a platform to actually ང་བཅས་ཀྱིས་དེ་བཟུམ་གྱི་ཞི་བའི་མི་སྡེ་ལས་ཚོགས་ཅིག་ཡོད་ཟེར་གོ་བརྡ་སྤེལ་ཚུགས་ཅི། ང་བཅས་ཀྱིས་ལས་རིམ་འདི་བརྒྱུད་དེ་མི་ཚུ་ལུ་ཁྱིམ་ནང་བཟོ་ཡོད་པའི་ཐོན་སྐྱེད་ཚུ་གི་སྐོར་ལས་སླབ་ཚུགས་ཏེ་ཡོད། ང་བཅས་ཀྱིས་ཁྱིམ་ནང་བཟོ་ཡོད་པའི་ཐོན་སྐྱེད་ཚུ་བཙོང་ནི་ནང་རྒྱབ་སྐྱོར་འབད་དོ། Produce, we make market access for women who produce home-based workers. ཏེ་རྒྱལ་ཁབ་ནང་བདུན་ཕྲག་གཅིག་ལྷགཔ་ཅིག་གི་རྒྱབ་ལས་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་འགྲེམས་སྟོན་འདི་གིས་ཁོང་ཆ་ཁྱབ་ལུ་ཉམས་མྱོང་མང་སུ་ཅིག་བྱིན་ཚུགས་པའི་རེ་བ་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་ཏེ་སྨན་ཁབ་ཁབ་ཐེངས་བཞི་པ་རྐྱབ་མི་ཚུ་གིས་ཁ་སྐོང་སྨན་ཁབ་རྐྱབ་དགོ་པའི་ཞུ་བ་འབདཝ་ཨིན་པས། ཏེ་དེ་ཡང་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་ནི་དེ་གིས་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ཏེ་ཐིམ་ཕུག་ལུ་ཉིནམ་རེ་ནང་མི་15དེ་རེ་ཏེ་ནད་གཞི་ཐོབ་སྟེ་ཡོདཔ་སྦེ་ཏེ་ཐོན་དོ་ཡོདཔ་ཨིནམ་ད་ཏེ་དེ་བཟུམ་སྦེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཡང་ཏེ་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གསོ་བའི་ལྷན་ཁག་གིས་ཏེ་ཚད་རིམས་ཀྱི་ནད་རྟགས་སྟོན་མི་ཚུ་གིས་གསོ་བའི་སྨན་ཁང་ཚུ་ནང་ལུ་ཏེ་ཞིབ་དཔྱད་འབད་བར་འོང་དགོཔ་འདི་ཁག་ཆེ་ཟེར་ཨིན་པས། ཏེ་ད་རུང་ལྷན་ཁག་གིས་ད་རེས་སྨན་ཁབ་ཁབ་ཐེངས་བཞི་པ་རྐྱབ་མི་བརྒྱ་ཆ་63ལས་བརྒལ་མེདཔ་ལས་ཏེ་ཁ་སྐོང་སྨན་ཁབ་འདི་ཏེ་རྐྱབ་པར་འོང་དགོཔ་སྦེ་བཤད་ཅི། ཏེ་ཁ་སྐོང་སྨན་ཁབ་ཚུ་རྒྱལ་ཁབ་ནང་འཁོད་ཀྱི་ཏེ་གསོ་བའི་སྨན་ཁང་ཚུ་ནང་ལས་ཕར་གཟའ་སྤེནམ་ཨ་རྟག་ར་རྐྱབ་དོ་ཡོདཔ་ཨིན་པས། གཞལམ་སྒང་ཀྲོང་རྒེད་འོག་ནང་ལུ་ཡོད་པའི་གི་ཏེ་གཡུས་ཚན་གསུམ་གྱི་མི་སེར་ཚུ་ལུ་ཏེ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་ལྷ་ཁང་ཅིག་བཞེངས་ཏེ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་འདུག། ཏེ་སྐྱིད་སྦུག་ལུང་ཚན་ལྷ་ཁང་འདི་ཏེ་སྤྱི་ལོ་2017ལུ་མེ་མཆོད་བཞེས་པའི་གི་ཤུལ་ལུ་ལོག་གསརཔ་བཞེངས་ཏེ་ཡོདཔ་ད་ཏེ་ལྷ་ཁང་འདི་ཁ་ཙ་རབ་གནས་གནང་ནུག། ཀྲོང་རྒེད་འོག་གི་གདུང་སྦིས་དང་གདངས་མཁར་དེ་ལས་དབང་འདུས་སྒང་སྤམ་དང་ཉེ་འདབས་ཀྱི་མི་སྡེ་ཚུ་ལྷ་ཁང་འདི་ལོག་སྟེ་ར་བཞེངས་མི་འདི་གིས་སེམས་དགའ་སྟེ་འདུག། ཏེ་ལྷ་ཁང་བཞེངས་ནི་གི་ལཱ་ཚུ་ཡང་སྤྱི་ལོ་2021ལུ་འགོ་བཙུགས་ཡོདཔ་ད་ལྷ་ཁང་འདི་གཞལམ་སྒང་རབ་སྡེ་བླམ་གནས་བརྟན་གྱིས་རབ་གནས་འབད་ནུག། ཏེ་གཡུས་ཚན་གཉིས་ཀྱི་ནང་འཁོད་ལུ་ཏེ་སྟོན་ཟེར་རུང་ཏེ་ད་ཕོ་ཨིན་ཟེར་ཞུ་དོ་ལགས། ཏེ་སྔོན་དང་ཕུ་སྒང་ལས་ར་ཏེ་ཁོང་གིས་ཨ་ནི་བསམ། དེ་འབདཝ་ད་ལུ་ད་རེས་ནངས་པ་འབདཝ་ད་ལུ་ཏེ་ད་ང་བཅས་གཞུང་ཞབས་ཀྱི་བཀའ་དྲིན་དང་དེ་ལས་ང་བཅས་མི་སེར་གྱི་ཏེ་ད་ཏེ་བསོད་ནམས་ལས་བརྟེན་ཏེ་སྦེ་ཏེ་ད་ད་རེས་ང་བཅས་ཀྱི་ལྷ་ཁང་འདི་ཏེ་ཨ་ནེམ་ཅིག་ཉམས་གྲུབ་ཚུགས་མི་འདི་ཏེ་ད་གནམ་མེད་ས་མེད་ཏེ་ད་ཁོང་ཚུ་གི་བཀའ་དྲིན་ལས་བརྟེན་ཏེ་སྦེ་ང་བཅས་ཏེ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཧེ་མ་ལྷ་ཁང་མ་ཐོབ་ད་ཏེ་ཧེ་མ་གི་ལམ་ཁར་གུར་ཕུབ་སྟེ་ཡང་འབད་འོང་། རང་རང་སོའི་ཁྱིམ་ནང་ཡང་ཨ་ནི་སྦེ་འབད་དོ་ལགས། ཨ་ནི་སྐྱིད་སྦུག་འདི་ཧེ་མ་གི་སྐྱིད་སྦུག་སྦེ་ཧེ་མ་ལས་ར་ང་བཅས་ཆུང་ཀུ་སྒང་ལས་ར་ཨ་ནི་སྦེ་འདི་བཟུམ་ལས། ད་ཨ་ནི་མ་ཟེར་བ་ཅིན་ང་བཅས་མི་སེར་ཚུ་གནམ་མེད་ས་མེད་དཀའ་ཐུབ་སྒོམ་ཚུགས་འོང་མི་ལུ་ཟེར་ཁོ་ཅིག་མ་པ་སྦེ་མ་པ་ལས་ར་ཟེར་དགོ་པས་ལགས། མི་སེར་ཁེར་རྣམ་གསུམ་ལུ་གནམ་མེད་ས་མེད་རྒྱབ་སྐྱོར་མཛད་མི་གི་སྐྱིད་སྦུག་ལུང་ཚན་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ལྷ་ཁང་གསརཔ་འདི་ཡང་ཧེ་མ་སྐྱིད་སྦུག་ལུང་ཚན་ལྷ་ཁང་ཡོད་སའི་ས་གོ་ནང་ར་བཞེངས་ཡོདཔ་ཨིན་མས། དེ་སྒང་འདི་ང་བཅས་ཨ་ནི་གཞིས་ཀྱི་ང་བཅས་ཨ་རིང་ནང་དེ་ལས་ཏེ་ནེམ་ཕགཔ་ཟེར་འདི་གི་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ་ཏེ་ལགས། དེ་ལས་ཏེ་ཤུལ་མ་འདི་ད་དེ་སྦེ་མེན་པས་ཟེར། དེ་ལས་ང་བཅས་ཨ་ནཱ་ང་བཅས་ཁྱིམ་ཚང་གི་ཡར་ལུ་བླམ་ཅིག་བཞུགས་ཏེ་ཡོད་པས་ཟེར། དེ་ལས་བླམ་གིས་ཏེ་ཨ་ནི་ཏེ་ཐུགས་ཨ་ནི་ཏེ་མོ་ཅིག་བཏབ་ཨ་ནི་འབདཝ་ད་ཏེ་ཁྱེད་ནཱ་ལུ་ཏེ་ཡ་ཨ་ནི་སེམས་ཅན་སྐྱིད་སྦུག་ལུང་ཚན་ཟེར་མི་འདི་བསྟན་པ་ཅིན་ཁྱེད་ནཱ་ལུ་ཏེ་ག་ཅི་ཡང་ནེམ་འབད་མི་དགོ་པས། ཨ་ནི་དེ་གིས་བཏུབ་པས་ཟེར། ཏེ་ལྷ་ཁང་འདི་གསར་བཞེངས་འབད་ནི་གི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་3དེ་ཅིག་བཏང་ཡོདཔ་ད་ལྷ་ཁང་འདི་གིས་གཡུས་ཚན་གསུམ་གྱི་ཁྱིམ་གུང་པ་200དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྫོང་ཁག་གཞན་ཁ་ལས་ཕར་སྡོད་མི་ཚུ་གིས་ཏེ་མིག་ཏོ་གཤག་བཅོས་ཀྱི་དོན་ལས་ལཱ་ཁག་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འོང་མ་དགོ་པར་ རང་སོའི་རྫོང་ཁག་ཚུ་ནང་ལུ་ར་ཏེ་འབད་ཚུགས་དོ་ཡོདཔ་ཨིན་པས། ཏེ་ལོ་ཨ་རྟག་ར་མིག་ཏོ་གཤག་བཅོས་འབད་མི་གི་སྡེ་ཚན་ཅིག་རྫོང་ཁག་ཚུ་ནང་ལས་ཕར་མིག་ཏོ་གཤག་བཅོས་ཀྱི་ཏེ་ལས་རིམ་འགོ་འདྲེན་འཐབ་དོ་ཡོད་ནི་དེ་གིས་ཨིན་པས། ཏེ་ད་རེས་ཀྲོང་གསར་གྱི་མི་སེར་ཚུ་གིས་མིག་ཏོ་གཤག་བཅོས་ཀྱི་ཏེ་ཞབས་ཏོག་འདི་ཐོབ་སྟེ་འདུག། བདུན་ཕྲག་གཅིག་གི་མིག་ཏོ་གཤག་བཅོས་ལས་རིམ་གྱི་སྐབས་ལུ་མི་70ལྷགཔ་ཅིག་ལུ་གཤག་བཅོས་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་ལུ་མིག་པ་གི་གཤག་བཅོས་འདི་འབད་དེ་སྦེ་ཡོདཔ་ཨིནམ་ད་གཤག་བཅོས་འདི་དུས་ཡུན་སྐར་མ་20གི་ནང་འཁོད་ལུ་འབད་ཚར་དོ་ཡོདཔ་སྦེ་བཤད་ཅི། As per the 2018 national སྤྱི་ལོ་2018ལུ་རྒྱལ་ཡོངས་མིག་ཏོ་དང་འབྲེལ་བའི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་མི་10000དེ་ཅིག་མིག་པ་དང་འབྲེལ་བའི་གི་སྟབས་མ་བདེཝ་ཡོདཔ་ཨིན་པས། མིག་ཏོ་གི་ནད་གཞི་འདི་གཤག་བཅོས་འབད་བའི་ཤུལ་མ་ཨ་རྟག་ཧ་ལུགས་ལེགས་ཤོམ་སྦེ་ར་མཐོང་ཚུགས། ཨིན་རུང་མི་ཚུ་གིས་མིག་ཏོ་གི་ནད་གཞི་འདི་དང་ཞབས་ཏོག་ཚུ་གི་སྐོར་ལས་ཧ་མ་གོ་བར་ཞའོ་འགྱོཝ་མས། དེ་གིས་སྦེ་ང་བཅས་ཀྱིས་ག་ར་ལུ་གཤག་བཅོས་འབད་ནི་གི་དམིགས་གཏད་བསྐྱེད་དོ། So the target is to really address this situation. ད་རུང་དྲུང་འཚོ་གིས་སླབ་མི་ནང་སྤྱིར་བཏང་མིག་ཏོ་གི་ནད་གཞི་ཁྱབ་ཆེ་ཤོས་འདི་མིག་ཏོ་ནང་ན་ཤ་ཐིགཔ་ཐོན་མི་འདི་ཨིནམ་སྦེ་བཤད་ཅི། དེ་ཡང་ཤ་ཐིགཔ་དེ་གིས་མིག་ཏོ་སྤུབ་བཞག་དོ་ཡོདཔ་ལས་གཤག་བཅོས་ཀྱི་སྐབས་ལུ་ཤ་ཐིགཔ་འདི་བཏོན་བཀོ་དོ་ཟེར་ཨིན་མས། ཏེ་དྲོ་ཅིག་ལགས་ཚུ་ཟེར། ཏེ་དེ་སྦེ་ད་ཕར་ནང་ན་ལྷོད་པའི་སྒང་ལས་ཏེ་གཟུགས་དང་དེ་ཚུ་ག་ནི་ཡང་མ་རྐྱབ། ཏེ་ད་ཤུལ་མ་ལས་ང་ར་གི་ཨ་ནི་ངོ་ཤེསཔ་ཆ་རོགས་དང་དེ་ཚུ་ལུ་ད་ཨ་ནི་འབད་བ་ཅིན་ཏེ་ང་གིས་བསླབ་བྱ་རེ་བྱིན་འོང་ཞུ་སྟེ་སྦེ་ཨིན་ལགས། ནང་ན་ན་ཚ་དེ་ཚུ་ག་ནི་ཡང་མིན་འདུག། ཏེ་འདྲོག་ནི་དང་དེ་ཚུ་ག་ནི་ཡང་འདྲོག་མི་དགོ་པས། གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར། དེ་མེད་པ་ཅིན་ཏེ་ང་བཅས་ད་སྡོད་ནི་ག་ཡང་མིན་འདུག། ད་ཏེ་དོམ་ནི་ཁ་ཅིག་འབད་བ་ལས་ཏེ་ཨ་ཙི་མི་བཏུབ་པས། ད་ཏེ་ད་རིས་ནངས་པ་ཌོག་ཊར་ཚུ་གིས་ཨ་ནི་འབདཝ་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབདཝ་ཅིན་མཐོང་རུང་མི་མཐོང་ལགས། ཨ་ཙི་མཐོང་སྟེ་སྡོད། ད་རིས་འདི་སྟོང་མེན། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་རིན་ཆེན་གྱི་བཀའ་དྲིན་ལས་མཐོང་མི་ལགས་ཟེར་ཅི། ཕམ་འདི་ཚུ་ཕྱི་རྒྱལ་ཁབ་ནང་ལས་ཕར་ཐག་རིང་ས་སྨན་ཁང་སྦོམ་ནང་ལས་ཕར་ག་རི་དང་གནམ་གྲུ་ནང་ལས་ཕར་འབག་མ་དགོ་པར་ཁོ་ར་ནཱ་ཚར་ག་རི་ནང་ལས་ཕར་འབགཔ་ད་ནཱ་དེ་འབད་མི་ཚུགས་པས་ལགས། ཨ་ནི་འབདཝ་ད་ནཱ་སྦོ་ལོགས་ཁར་ར་འབག་འོངམ་ད་འདི་ང་བཅས་ཁོང་ཕམ་རྒན་གྱིས་བལྟ་མི་འདི་ཚུ་ལུ་འདི་གནམ་མེད་ས་མེད་སྟབས་བདེ་ལགས། ཏེ་ཁོང་མིག་ཏོ་གཤག་བཅོས་འབད་མི་སྡེ་ཚན་འདི་གི་ཞབས་ཏོག་འདི་ད་རིས་ལས་བུམ་ཐང་ལུ་བྱིན་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་ནདཔ་50ལས་80དེ་ཅིག་ལུ་གཤག་བཅོས་འབད་ཚུགས་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་ཏེ་ཡོངས་ཁྱབ་དྲུང་ཆེན་གྱིས་པ་ཀི་སི་ཐན་ལུ་ཏེ་ཆུ་རུད་ཐོན་ས་གི་ས་གོ་ཚུ་ནང་ལས་ཕར་ཞིབ་དཔྱད་འབད་དོ་ཡོདཔ་ད་ཁོ་གིས་སླབ་མི་ནང་དེ་བཟུམ་གྱི་ཏེ་གནམ་གཤིས་ཀྱི་རྐྱེན་ངན་བྱུང་ས་མ་མཐོང་ཟེར་ཨིན་པས། ཏེ་ད་རུང་ཁོ་གིས་སླབ་མི་ནང་ཆུ་རུད་འདི་གིས་མི་1400དེ་ཅིག་ལུ་ཤི་རྐྱེན་དང་མི་ས་ཡ་ལྷགཔ་ཅིག་ལུ་ཏེ་སྡོད་ས་མེདཔ་སྦེ་བཟོ་སྟེ་ཡོདཔ་ལས་རྒྱལ་ཁབ་སྦོམ་ཚུ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཁ་ཙ་པ་ཀི་སི་ཐན་ལུ་གཟིགས་སྐོར་ཉིནམ་གཉིས་པའི་ནང་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་བྱུང་ས་ཚར་ལེ་ཤ་ཅིག་ར་མཐོང་ཡོད་རུང་པ་ཀི་སི་ཐན་ལུ་བཟུམ་སྦེ་རྐྱེན་ངན་སྦོམ་སྦེ་བྱུང་ས་མ་མཐོང་ཟེར་ཨིན་མས། པ་ཀི་སི་ཐན་ལུ་ཆུ་རུད་དེ་ཡང་གངས་གུ་ཁྱེགས་ཞུགས་མི་དང་དང་ཞག་སྤྱི་ཟླ་6པའི་ནང་ལས་ཆརཔ་རྐྱབ་མི་དེ་གིས་སྡོད་ཁྱིམ་དང་འཁོར་ལམ་ལམ་དང་རེ་ལི་གི་བརྒྱུད་ལམ་དེ་ལས་སྒོ་ནོར་སེམས་ཅན་དང་ལོ་ཐོག་ཚུ་ལུ་གནོད་པ་བྱུང་ནུག། ཏེ་པ་ཀི་སི་ཐན་གྱི་གནས་ཚུལ་བློན་པོ་གིས་ད་རེས་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་10དེ་ཅིག་གི་རྩིས་གྱོང་གུད་ཕོག་སྟེ་ཡོད་ཟེར་གསུངས་ནུག། ད་རུང་ཆུ་རུད་དེ་གིས་ལོ་4500དེ་ཅིག་ལང་ཡོད་མི་གནའ་ཤུལ་དེ་ཡང་མེདཔ་བཏང་ནུག་ཟེར་ཨིནམ་ད་གནའ་ཤུལ་དེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་འཛམ་གླིང་སྲོལ་རྒྱུན་གྱི་ས་གོ་སྦེ་ངོས་འཛིན་འབད་ནུག། ཏེ་པ་ཀི་སི་ཐན་ལུ་གནམ་བྱཱར་ཆརཔ་རྐྱབ་མི་དེ་གིས་མི་སེར་ཚུ་ལུ་སོ་ནམ་དང་འཐུང་ཆུ་གི་དོན་ལས་ཁག་ཆེ་ཏོག་ཏོ་ཅིག་ཨིན་རུང་དུས་ཅི་བཟུམ་སྦེ་ཆརཔ་ཚད་ལས་བརྒལ་རྐྱབ་མི་དེ་ལོ་10ལྷགཔ་ཅིག་ནང་ད་རེས་འགོ་དང་པ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་གི་ནང་རྒྱལ་ཁབ་གོང་འཕེལ་གྱི་དོན་ལུ་གསོ་བ་དང་དཔལ་འབྱོར་དེ་འབྲེལ་བ་སྦོམ་སྦེ་ར་ཡོདཔ་སྦེ་བཞག་དགོ་པའི་གི་སྐོར་ལས་གྲོས་གཞི་གཙོ་བོ་ཅིག་གསུང་གྲོས་གནང་ནུག། མིག་པ་དང་འབྲེལ་བའི་གི་གཤག་བཅོས་དེ་ཏེ་ཕྱི་རྒྱལ་ལུ་འགྱོ་མ་དགོ་པར་རྒྱལ་ཁབ་ནང་འཁོད་ལུ་ར་འབད་ཚུགས་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ཕར་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ས་སྨུག་སྤུབས་ཞིནམ་ལས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་འཕྲོ་མཐུད་དེ་སྦེ་ད་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་17ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10:05ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་ཚེས་18ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོའི་གི་མོ་རྩིས་བཏབ་ནི་དང་གཤིན་པོའི་གི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་10:01ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་ཏེ་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་སོ་ནམ་རིག་འཕེལ་གྱི་སྐོར་ལས་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་གསལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822 དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་776011135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡི་སྨོ། ཅེ་ཅེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་ལྟ་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ར་ས་པདྨ་ཨ་ཏྲ་ཕི་སུ་ལུ་ཡོད་དོ་བཟུམ་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཏེ་སོ་ནམ་རིག་འཕེལ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ནང་ལས་ཏེ་ང་བཅས་ད་འདི་ནང་ལུ་ལས་ཁུངས་མ་ཧེང་སུབ་ཅིག་ཡོད་པའི་གྲས་ལས་ད་རེས་ཏེ་ནགས་ཚལ་དང་གླིང་ག་ཞབས་ཏོག་འདི་ནང་དོན་གཉིས་ལས་ཏེ་གླིང་ག་ཞབས་ཏོག་འདི་ཚུ་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ཕུལ་དོ་ག། ད་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་གླིང་ག་གི་ཞབས་ཏོག་འདི་ཚུ་ལེན་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་ལེན་ནི་ཨིན་ན། འདི་གུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་ཀྱིས་ཏེ་ད་རེས་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ཟེར་ཞུ་ནི་ལགས། ད་འདི་ཡང་ང་བཅས་ར་ཏེ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ནང་ལས་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ད་འགོ་དཔོན་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་ཚེ་རིང་རྡོ་རྗེ་ཟེར་ཞུ་ཡི། ཏེ་ཁོ་ར་ནགས་ཚལ་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ལེགས་གྲུབ་ཟེར་ཞུ་ཡི་ལགས། ད་ཁོ་བཟུམ་ཅིག་འབད་བ་ཅིན་ཏེ་ནགས་ཚལ་འགོ་དཔོན་གོངམ་སྦེ་ཏེ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལུ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་ད་རེས་ནཱ་གཉིས་ཀྱིས་ང་བཅས་རྒྱང་བསྒྲགས་ཞུ་དགོཔ་འབད་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ད་ནགས་ཚལ་དང་གླིང་ག་གི་ཞབས་ཏོག་འདི་ང་བཅས་ར་མི་སེར་ཚུ་ལུ་འབྲུག་རྒྱལ་ཁབ་མི་སེར་ཚུ་ལུ་མེད་ཐབས་མེདཔ་ཅིག་མས། ཏེ་ད་རེས་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ག་ར་ག་ཅི་ར་འབད་དེ་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་ཏེ་འབད་བའི་གི་དུས་ཚོད་ཁར་ལུ་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སེར་འདི་ཚུ་ལུ་ཏེ་འདི་ནང་གཉིས་ལས་ང་བཅས་ནགས་ཚལ་གྱི་ཞབས་ཏོག་བཅོལ་མི་འདི་མང་ཤོས་ཅིག་ཏེ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་མི་སེར་འདི་ཚུ་འབདཝ་ད་ད་འདི་ཚུ་གི་དོན་ལུ་ཡང་ད་འདི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་ག་དེ་སྦེ་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ད་དང་པ་ར་ནཱ་ང་བཅས་ར་ནགས་ཚལ་འགོ་དཔོན་གོངམ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་འདི་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཏེ་ནགས་ཚལ་དང་གླིང་ག་གི་ཞབས་ཏོག་འདི་ཚུ་ད་ཡོངས་འབྲེལ་གྱི་ཐོག་ལས་དེ་སྦེ་བཟོ་དགོ་པའི་གི་ཏེ་དམིགས་ཡུལ་ཅིག་དང་དེ་གི་དམིགས་གཏད་ཅིག་ཏེ་ད་འདི་ཚུ་ད་ཞབས་ཏོག་ཚུ་ད་ཞབས་ཏོག་འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་ག་དེ་སྦེ་ར་ཡོད་ག་ག་དེ་སྦེ་སྟབས་བདེ་ཏོག་ཏོ་ཅིག་བཟོ་སྟེ་ག་དང་པ་ར་ཨ་ནི་ངོ་སྤྲོད་བཟུམ་ཅིག་སྦེ་ཏེ་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། སློབ་དཔོན་ཚེ་དབང་དང་ཏེ་རྒྱང་བསྒྲགས་ཀྱི་ཏེ་ཕྱག་ལཱ་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ད་རིས་སོ་ནམ་རིག་འཕེལ་གྱི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨིན། ད་རིས་ཀྱི་དོན་ཚན་འདི་ང་བཅས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཏེ་ད་རིས་ཁམས་ཅིག་ཁར་ལུ་ཏེ་སྒོ་འབྱེད་འབད་ཡོད་པའི་གི་ལགས། ཡོངས་འབྲེལ་ཐོག་ལས་ནགས་ཚལ་གྱི་ཞབས་ཏོག་གི་ཏེ་སྤྱོད་ཚུལ་འདི་ཚུ་གི་ཏེ་ང་བཅས་ཀྱིས་འགོ་བཙུགས་ཏེ་ཡོད་པའི་ཏེ་འདི་ལུ་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཨིན་པས་ཟེར་ལགས། ལགས། ཏེ་སྤྱིར་བཏང་འདི་ང་བཅས་ར་ནགས་ཚལ་ལས་ཁུངས་ཟེར་སླབ་ད་ལུ་མི་སེར་དང་འབྲེལ་བ་ཡོད་པའི་གི་ནགས་ཚལ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱིས་མི་སེར་འདི་ཚུ་ལུ་ཏེ་ཞབས་ཏོག་ཅིག་བྱིན་དགོཔ་ཁག་ལེ་ཤ་ཡོད་པས་ལགས། ལགས། ཏེ་འདི་ཚུ་མ་གཞི་སྔོན་མ་ལས་ཡང་ཏེ་ཡོངས་འབྲེལ་གྱི་ཐོག་ལུ་མ་བྱིན་ཟེར་མེད་ལགས། དེ་འབདཝ་ད་མང་ཆེ་ཤོས་ཅིག་ཏེ་ག་ར་ང་བཅས་ར་གི་མི་སེར་འདི་ཚུ་ཏེ་ཡོངས་འབྲེལ་ཞབས་ཏོག་འདི་ཚུ་སྤྱོད་ནི་གི་དོན་ལུ་ང་བཅས་ཀྱི་ཡིག་ཚང་འདི་ཚུ་ནང་ལུ་རྐང་བཙུགས་སྦེ་ཏེ་ཞུ་ཡིག་ཚུ་འབག་འོང་དགོཔ་སྦེ་ཡོད་པས་ཟེར་ཞུ་ནི་ལགས། ལགས། ཏེ་ད་རིས་ནངས་པ་ཏེ་དུས་ཀྱི་འཕོ་འགྱུར་དང་བསྟུན་ཏེ་གིས་ཏེ་ག་ར་ཏེ་ཡོངས་འབྲེལ་གྱི་ཐོག་ལུ་ཕྱག་ལཱ་འདི་ཚུ་གནང་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཡང་ཏེ་གཞུང་གི་ཏེ་ཞབས་ཏོག་མང་ཧེང་བཟུམ་ཅིག་ཡོངས་འབྲེལ་གྱི་ཐོག་ལུ་ཕུལ་སྲོལ་ཡོད་ལགས། ཏེ་དུས་ཅི་ལས་འབད་བ་ཅིན་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཏེ་ཧེ་མ་རེ་རེ་གཉིས་གཉིས་ཡོད་མི་འདི་གུ་ཁ་སྐོང་སྦེ་ཏེ་ཞབས་ཏོག་ཐེབས་ཧ་ལམ་ཅིག་ཏེ་དུས་ཅི་ལས་འབདཝ་ད་ང་བཅས་ཡོངས་འབྲེལ་གྱི་ཐོག་ལས་ཐོབ་ཚུགསཔ་བཟོ་སྟེ་ཡོད་པས་ཟེར་ཞུ་ནི་ལགས། ཏེ་འདི་ཡང་དང་ཞག་ང་བཅས་འཛམ་གླིང་གླིང་འཛིན་གྱི་ཉིནམ་དང་འབྲེལ་སྦེ་སྒོ་འབྱེད་འབད་འབད་ཞིནམ་ད་ཡུདཔ་ཅིག་ཉིནམ་20དེ་ཅིག་ཡར་སོ་ཡི། ལགས། དེའི་ནང་ལུ་ཏེ་ཡུདཔ་ཅིག་ཏེ་ང་བཅས་ཀྱི་ཞུ་ཡིག་3000ཧ་ཙམ་ཅིག་ཏེ་འདི་ནང་ལུ་ཏེ་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱི་ཨོན་ལའིན་སར་བིསི་ཟེར་སླབ་ཨིན་པས་ལགས། ཏེ་ཡོངས་འབྲེལ་གྱི་ཐོག་ལས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་དམིགས་ཡུལ་གསུམ་ལུ་གཞི་བཞག་སྟེ་ཡོད་པས་ཟེར་ཞུ་ནི་ལགས། ཏེ་དང་པ་འདི་ང་བཅས་ར་མི་སེར་འདི་ཚུ་ཏེ་ག་ར་གཡུས་སྒོ་ནང་ལས་ཕར་བཞུགས་མི་སྦེ་འབདཝ་ད་ལུ་ཁོང་ལུ་དུས་ཚོད་འདི་གནམ་མེད་ས་མེད་དཀོན་དྲགས་ཨིན་པས། ཏེ་ཁོང་ལུ་ཏེ་དུས་ཡུན་ཐུང་ཀུ་གི་ནང་ལུ་ང་བཅས་ཀྱི་ཞབས་ཏོག་ཚུ་སྤྱོད་ཚུགསཔ་བཟོ་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་གེ་ལགས། ལགས། ཏེ་དམིགས་ཡུལ་གཉིས་པ་འདི་ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཐོན་སྐྱེད་འདི་ཚུ་ཏེ་ས་གོ་གཅིག་ནང་ལས་གཅིག་ནང་ལུ་ཚོང་སྒྱུར་གྱི་དོན་ལུ་ཨིན་རུང་འདྲ་ཏེ་ག་ལག་ལེན་འཐབ་ནི་གི་དོན་ལུ་སྤོ་དགོཔ་ལེ་ཤ་ཐོན་མི་མས་ལགས། ཏེ་འདི་ཚུ་སྔོན་མ་ལྟ་རྟོག་འབད་བའི་སྐབས་ལུ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ལགས། ཏེ་ནགས་ཚལ་གྱི་འབྲེལ་བའི་གི་ཅ་ལ་འབད་བའི་སྒང་ལས་ཁྲིམས་འགལ་གྱི་ལཱ་འབད་མི་ཐོན་མས། འདི་ཚུ་ག་ར་ཏེ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཀྱིས་ཨོན་ལའིན་གྱི་ཐོག་ལས་སྦེ་བཙུགས་ཏེ་ཏེ་འདི་ནང་དོན་ཉིད་ལས་ཏེ་ད་རེས་ནངས་པ་ནགས་ཚལ་གྱི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་འདི་ནང་ལུ་ཆོག་ཐམ་གྱི་འཐུས་དང་འདི་ཚུ་ཡང་སྤྲོད་དགོཔ་ལེ་ཤ་ཡོད་ལགས། འདི་ཚུ་ཡང་ཏེ་ཚུལ་མཐུན་སྦེ་འགྱོ་ནི་གི་དོན་ལུ་ཨོན་ལའིན་གྱི་ཐོག་ལས་འབད་བ་ཅིན་ཏེ་ལགས། སྟབས་བདེཝ་མ་བདེཝ་ཚུ་ག་ནི་ཡང་མེད་པར་ཏེ་གསལ་ཏོག་ཏོ་སྦེ་བྱིན་ཚུགས་ནི་གི་དོན་ལུ་དང་ལྷག་པར་དུ་ཡང་ཏེ་ང་བཅས་ར་ནགས་ཚལ་ལས་ཁུངས་ཀྱིས་ལོ་ཨ་རྟག་ར་ཏེ་ཡུདཔ་ཅིག་ཏི་རུ་ས་ཡ་2དེ་ཅིག་གི་རྩིས་ནགས་ཚལ་གྱི་ཆོག་ཐམ་དང་ཏེ་འབྱོར་རྟགས་འདི་ཚུ་པར་སྐྲུན་འབད་ནི་ནང་ལུ་ཏེ་ཟི་རོ་འགྱོཝ་ཨིན་པས་ལགས། ཏེ་འདི་ཚུ་ཏེ་ད་རེས་ནངས་པ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་དང་འཁྲིལ་སྦེ་འབདཝ་ད་ལུ་འདི་ཚུ་ཡང་ཏེ་མར་ཕབ་འབད་ཐབས་ཀྱི་དོན་ལུ་ཏེ་དམིགས་ཡུལ་ཁག་གསུམ་དེ་ཅིག་གི་ལགས། ལུ་གཞི་བཞག་སྦེ་ཏེ་ང་བཅས་འདི་དེ་སྦེ་འགོ་བཙུགས་ཡི་ཟེར་ཞུ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ནཱ་ང་བཅས་ར་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཟེརཝ་ད་ཞབས་ཏོག་ག་ཅི་བཟུམ་ར་ཕུལ་དོ་ག། ད་ང་བཅས་ར་ཏེ་ཞབས་ཏོག་དབྱེ་བ་འདི་ཚུ་ག་ཅི་ར་ཡོད་ག་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ཚེ་དབང་ལགས། ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཡོངས་འབྲེལ་གྱི་ཁ་ཐུག་ལས་ད་མི་སེར་ལུ་ཞབས་ཞུ་ཕུལ་ནི་གི་དོན་ལས་ཏེ་ང་བཅས་དབྱེ་བ་ཁག་དྲུག་དེ་ཅིག་ཡོད་ཟེར་ཞུ་ནི་ལགས། ལགས། ད་དང་པ་ཟེར་སླབ་ད་ང་བཅས་ར་གི་ད་ཕོ་རེསི་ཊི་ཀི་ལི་ཡ་རེནསི་ཟེར་ཞུ་སླབ་ཨིན་པས་ལགས། ད་ང་བཅས་ལས་ནགས་ཚལ་གྱི་གནང་བ་ཞུ་ནི་གི་རྙོག་མེད་གནང་བ་ལེན་ནི་གི་ཅིག་དང་ལགས། དེ་ལས་འདི་དེ་ལས་ང་བཅས་ར་གི་ཞིབ་འཚོལ་འབད་ནི་གི་ནགས་ཚལ་ནང་འཁོད་ནང་ཞིབ་འཚོལ་འབད་ནི་གི་གནང་བ་ཨ་ནི་ལེན་ནི་གི་ཅིག་འབདཝ་ད་གཉིས། དེ་ལས་འདི་ཉ་བཟུང་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་གསུམ། ཏེ་དེ་གི་ཤུལ་ལས་དེ་ལས་འདི་ནགས་ཚལ་གྱི་ཐོན་ཁུངས་ཤིང་མེན་མི་གི་རིགས་བཏབ་NWFP ཟེར་མི་ལགས། ད་ཨ་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བཞི། དེ་ལས་ནགས་ཚལ་གྱི་རིགས་བཏབ་ཐོན་ཁུངས་རིགས་བཏབ་འདི་ཚུ་ཏེ་ཕྱི་འབྲེལ་འབད་ནི་གི་ཨེགསི་པོརཊ་པར་མིཊ་ཟེར་མི་ལགས། ཨ་ནི་ཆོག་ཐམ་ཞུ་ནི་གི་དོན་ལས་འབདཝ་ད་ལྔ་དང་དེ་ལས་ནང་འདྲེན་འབད་ནི་གི་ལགས། ནགས་ཚལ་གྱི་ཐོན་ཁུངས་ཀྱི་རིགས་བཏབ་འདི་ཚུ་ནང་འདྲེན་འབད་ནི་གི་ཏེ་ཆོག་ཐམ་ཞུ་ནི་གི་འབདཝ་ད་བསྡོམས་ཏེ་ཁག་དྲུག་ཡོད་ཟེར་ཞུ་ནི་ལགས། ལགས། ད་ལྟ་མ་ག་དེམ་ཅིག་དུས་ཚོད་ཐོབ་པ་ཅིན་དེ་གི་སྐོར་ལས་ཏེ་ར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 ེ་ག་དེ་སྦེ་འབད་ཨིན་ན་དེའི་སྐོར་ལས་ཞུ་ནི་ཟེར་ཞུ་ནི། ལགས། ལགས་སོ་མས་ལགས། མ་པ་ག་དེམ་ཅིག་སྦེ་ལྟ་མ་དུས་ཚོད་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དེའི་སྐོར་ལས་ཨིན་རུང་ཅིག་ད་ལྟོ་ང་བཅས་ཨ་ནི་ཕོ་རེསི་ཊི་ཀི་ལི་ཡ་རེནསི་ཟེརཝ་ད་ང་བཅས་ནགས་ཚལ་གྱི་ད་ཨ་ནི་ད་འདི་རྙོག་མེད་ཀྱི་ཡི་གུ་འདྲཝ་ཅིག་འདི་ག་ཅི་ཨིན་ན། ད་གཞན་མི་ཚུ་ར་ད་ཧ་ལམ་ཅིག་མི་ཚུ་གིས་ཧ་ཡང་གོ་ནི་མས། ཨ་ནི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ག་གིས་ལེན་དགོཔ་ཨིན་ན། ཨ་ནི་ཅིག་ལགས། ཨ་ནི་ང་ར་གི་དོགས་པ་བཟུམ་ཅིག་ཨིན་ལགས། ཏེ་ད་ནཱ་གིས་གསུང་མི་འདི་གིས་དེ་ལས་ཨ་ནི་དང་པ་ནང་ལུ་གསུངས་དེ་བ་ལགས། ཨ་ནི་འདི་ལགས། ད་ཨ་ནི་ ང་བཅས་གཙོ་བོ་ར་ད་ང་བཅས་ནགས་ཚལ་ཕོ་རེསི་ཊི་ཀི་ལི་ཡ་རེནསི་ཟེར་མི་འདི་ནགས་ཚལ་རྙོག་མེད་ལག་ཁྱེར་འདི་ཞུ་དགོ་མི་འདི་གཙོ་བོ་ར་ད་ང་བཅས་མི་སེར་གྱིས་རང་ས་གི་ལོ་དེབ་དང་འཁྲིལ་ཏེ་གིས་སྦེ་ཏེ་ནགས་ཚལ་གྱི་བདག་དབང་ཡོད་མི་ས་ཆ་འདི་ཡང་ཁོ་ར་གི་ལག་རྗེས་ཀྱི་དོན་ལས་ཏེ་གནང་བ་ཞུ་ནི་གི་འདི་ཨིན་ན་ཡང་ཁོ་ར་གི་ས་ཆ་འདི་གཞུང་གི་ས་དང་གཅིག་ཁར་བརྗེ་སོར་འབད་ནི་གི་ལེནཌ་ཨེགསི་ཅེནཇ་སླབ་མས་ལགས། ཨ་ནི་འབད་ནི་གི་དོན་ལས་ཨིན་ན་སྦེ་ཡང་ཏེ་ཁོ་ར་གི་སྣུམ་འཁོར་གྱི་ལམ་འདི་ཚུ་བཏོན་ནི་གི་ཨིན་ན་དེ་ལས་གློག་ཐག་འདི་ཚུ་བསྐྲུན་ནི་གི་ད་ཨ་ནི་འདི་ཚུ་ང་བཅས་དབྱེ་བ་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་གི་དོན་ལས་གནང་བ་ལེན་ནི་གི་དོན་ལས་ཏེ་ཕོ་རེསི་ཊི་ཀི་ལི་ཡ་རེནསི་ནགས་ཚལ་གྱི་རྙོག་མེད་ལག་ཁྱེར་ཟེར་མི་འདི་ཨ་ནི་གི་ནང་ཐེ་བས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ལགས། ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ང་བཅས་ར་ད་ཡོངས་འབྲེལ་གྱི་ཐོག་ལས་ལེན་ནི་ཟེརཝ་ད་ལུ་ད་འདི་ཡོངས་འབྲེལ་གྱི་ཐོག་ལས་མི་ག་གིས་ལེན་དགོཔ་ཨིན་ན། ལེན་དགོཔ་འདྲཝ་ཅིག་འབད་བ་ཅིན་ད་འདི་ལེན་ནི་གི་དོན་ལས་ཁྱད་ཆོས་འདི་ཚུ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་མི་ཡོད་མི་ག་ར་གིས་འདི་ལེན་ད་ཆོག་པས་དང་མ་ཆོག་པས་ན་ག་དེམ་ཅིག་སྦེ་ད་ད་ལྟོ་ཡར་ལས་ཀྱི་ཞབས་ཏོག་ཁག་དྲུག་དེ་ཅིག་གསུངས་དོ་སྨོ་ལགས། ད་དཔྱེ་འབདཝ་འདྲཝ་འབད་བ་ཅིན་ད་ང་བཅས་ཉ་བཟུང་ནི་དང་འདི་ཚུ་ཨིན་པ་ཅིན་འདི་གི་ལག་ཁྱེར་འདི་ཚུ་ལེན་དགོ་པས། འདི་ལེན་པ་ཅིན་མི་ག་གིས་ག་ཏེ་ལས་ག་དེ་སྦེ་ལེནམ་ཨིན་ན། ད་ནཱ་ཐིམ་ཕུག་སྡོད་མི་ཅིག་གིས་སྤ་རོ་དང་འདི་ཚུ་གིས་ལེན་ད་ཆོག་པས་ན་མ་ཆོག་པས་ན་ག་དེ་སྦེ་ཨིན་ན། ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་གི་ལམ་ལུགས་ཅིག་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཨ་ནི་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་གེ་ལགས། ད་དང་པ་ར་ང་བཅས་ར་གི་ནགས་ཚལ་ལས་ཏེ་ཐོན་པའི་གི་ཐོན་ཁུངས་ཨིན་རུང་འདྲ་ནགས་ཚལ་གྱི་ཞབས་ཏོག་འདི་ང་བཅས་ར་འབྲུག་མི་ག་ར་དང་ལྷག་པར་དུ་ཡང་ཏེ་རྒྱལ་ཁབ་ནང་ཡོད་པའི་གི་གཙུག་སྡེ་དེ་ལས་ལས་སྡེ་ག་ར་གིས་ཏེ་ཁོང་གིས་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ནགས་ཚལ་གྱི་ཞབས་ཏོག་འདི་ལེན་ནི་གི་དོན་ལུ་ཏེ་ཆོག་ཐམ་འདི་ག་ཅི་ལོ་ཞུ་ཡིག་འདི་བཙུགས་ཆོགཔ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ཨོན་ལའིན་གྱི་ཐད་དུ་འབད་བ་ཅིན་མ་པ་ད་ཡུདཔ་ཅིག་ཞག་ཁལ་ལྷགཔ་ཅིག་ཡར་སོང་ནི་འདི་གིས་ཏེ་ཧ་ལམ་གྱི་མཁྱེན་མཐོང་ཏེ་ང་བཅས་ཀྱི་ཡོངས་འབྲེལ་ཁ་བྱང་འདི་འབད་བ་ཅིན་ofs.dofps.gov.bt ཟེར་མི་འདི་ནང་ལུ་ཨིན་ཟེར་ཞུ་གེ་ལགས། ཏེ་འདི་ནང་ལུ་ད་ཡི་གུ་བཙུགས་པའི་གི་སྐབས་ལུ་ཏེ་ཁྱད་རིག་ཚང་དགོཔ་འདི་མ་གཞི་ང་བཅས་ར་གི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཁོང་ལུ་མཁོ་ཆེ་བའི་གི་ལཱ་འབད་དགོཔ་རེ་ཐོན་ཏེ་གོང་འཕེལ་གྱི་ལཱ་འབད་དགོཔ་རེ་ཡོད་པའི་འབད་བའི་གི་སྐབས་ལུ་གཙོ་བོ་ར་གནད་དོན་ཨ་ནི་ཚུ་གི་སྐབས་ལུ་བཙུགས་དགོ་ནི་ཨིན་པས་ལགས། ད་ཉ་བཟུང་ནི་གི་གནས་སྟངས་ཞིབ་འཚོལ་གྱི་གནས་སྟངས་ཅིག་བཟུམ་ཅིག་ཨིན་པ་ཅིན་མི་རང་རང་སོ་སོ་གི་སྤྲོ་བ་དང་དེ་ལས་ཐབས་ལམ་ལུ་བརྟེན་ཏེ་བཙུགས་དགོ་ནི་ཨིན་པས། དེ་སྦེ་ཏེ་ཉ་བཟུང་ནི་གི་ཐད་དུ་འབད་དེ་འབད་ས་ཅིག་རུང་ཏེ་མ་པ་ང་བཅས་དབྱེ་ཁག་འདི་གཉིས་སྦེ་ཡོད་ཟེར་ཞུ་ནི་ལགས། གཅིག་འདི་རང་རང་སོ་སོ་གི་ཏེ་རྫོང་ཁག་ནང་ལུ་རྫོང་ཁག་གི་ནང་ཡོད་པའི་གི་མངའ་སྡེ་ནགས་ཚལ་དང་གླིང་ག་ཚུ་གིས་ཆོག་ཐམ་བྱིནམ་ཨིན་པ་ཅིན་ས་གོ་དེ་ནང་ལུ་རྐྱངམ་ཅིག་ཉ་བཟུང་ཆོག་ནི་དང་སྤྱིར་བཏང་ང་བཅས་ར་ནགས་ཚལ་ལས་ཁུངས་ཀྱི་ཡིག་ཚང་ལྟེ་བ་ལས་ཆོག་ཐམ་འདི་གནངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ག་ཏེ་ལུ་ཡང་ཏེ་བཟུང་ཆོག་པའི་གི་དབྱེ་བ་སྦེ་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་གི་ཞབས་ཏོག་འདི་ཚུ་ལེན་པའི་སྐབས་ལུ་ཁོང་ལུ་ཏེ་མཁོ་ཆེཝ་ཅིག་འདི་ང་བཅས་ར་ད་རེས་ནངས་པ་ཨོན་ལའིན་འབད་བའི་སྒང་ལས་ཡོངས་འབྲེལ་ཨིན་ཊར་ནེཊ་གི་བརྒྱུད་ལམ་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་ཡུདཔ་ཙམ་ཅིག་གིས་མི་བཏུབ་པས། འདི་སྤྱོད་ནི་གི་དོན་ལུ་ཡང་ཅིན་གློག་རིག་ཀམ་པིའུ་ཊར་ཡང་ཏེ་ཕོན་ཏེ་སི་མཱརཊ་འགྲུལ་འཕྲིན་ཏེ་ཨིན་ཊར་ནེཊ་འགྲོ་ཚུགས་མི་ཅིག་དགོ་པས་ཟེར། ཏེ་ཨ་ནི་ཚུ་ཡོད་པ་ཅིན་དེ་ལས་ཏེ་ཁོང་ལུ་ཁྱད་ཆོས་ཚང་དགོཔ་ཅིག་འདི་ད་འབྲི་ཧ་གི་ཡོན་ཏན་ཨ་ཙི་ཤེས་དགོ་ནི་ཨིན་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ག་ར་ཏེ་ཡི་གུ་གི་ཨོན་ལའིན་ནང་འབད་བའི་ཡི་གུ་འདི་ཚུ་ག་ར་ལྷབ་ཤེསཔ་འབད་དགོ་ནི་ཨིན་པས་ལགས། ཏེ་མ་པ་མི་རང་རྐྱང་ལུ་འབད་བ་ཅིན་ཁོང་ལུ་ཁྱད་ཆོས་ཅིག་འདི་ག་ཨིན་ཏེ་འབད་དེ་འབད་ས་ཅིག་རུང་ཁོང་ར་གི་ངོ་སྤྲོད་ལག་ཁྱེར་ཨང་དེ་ལས་བརྒྱུད་འཕྲིན་གྱི་ཨང་དེ་ལས་ཨི་མེལ་གྱི་ཏེ་ཁ་བྱང་འདི་ཨིན་ཟེར་ཞུ་གེ་ལགས། ཏེ་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཁོང་ལུ་མཁོ་འདོད་སྐྱེ་བའི་གི་ཞབས་ཏོག་འདི་ག་ཅི་ཨིན་ན་ཨ་ནི་རང་གིས་ཐད་རི་བ་རི་སྦེ་ཧ་གོ་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ང་ནགས་ཚལ་གྱི་རྙོག་མེད་ཀྱི་ལག་ཁྱེར་ཅིག་ལེན་ནི་ཨིན་ཟེར་བ་ཅིན་ངེ་གི་ས་གོ་འདི་ག་ཏེ་ལུ་ཨིན་ན་རྫོང་ཁག་ག་ཏེ་ཨིན་ན་རྒེད་འོག་ག་ཏེ་ཨིན་ན་ཨ་ནི་ཚུ་རང་གི་སེམས་ཁ་ལུ་ཁྲ་ལམ་ལམ་སྦེ་ཤར་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཏེ་ཨ་ནི་ཡོངས་འབྲེལ་གྱི་ཁ་བྱང་ནང་འགྱོ་བའི་སྒང་ལས་འདི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་ག་ར་ཏེ་ཨ་ནི་ཡི་གུ་སྦེ་འབྲི་མ་དགོ་པར་འབད་ཞིནམ་ད་ག་ར་ཨ་ནི་ང་བཅས་ཀྱིས་བཙག་འཐུ་འབད་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ང་བཅས་ཀྱི་རྩིས་ལས་འབད་བ་ཅིན་འདི་ཡོངས་འབྲེལ་གྱི་གདོང་ཤོག་འདི་གནམ་མེད་ས་མེད་ཏེ་ལག་ལེན་འཐབ་ངུ་བདེ་ཏོག་ཏོ་སྦེ་ཡོདཔ་སྦེ་ཏེ་ད་ལྟོ་དེ་སྦེ་རྩིས་དོ་ཟེར་ཞུ་གེ་ལགས། ལགས། འདི་དང་རིགས་བསྒྲེས་ཏེ་ར་ཅིག་ནཱ་ལས་འཕྲོ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ཀྱིས་ཨ་ནི་བཟུམ་རྙོག་མེད་ཀྱི་ལག་ཁྱེར་འདི་ཚུ་ལེན་འབདཝ་ད་ཧེ་མ་གི་འདི་ཚུ་བལྟ་འབདཝ་ད་ལུ་ད་ང་བཅས་ཡི་གུ་འདི་ཚུ་ང་བཅས་ཀྱིས་ཡིག་ཚང་ནང་ཕུལ་འབདཝ་ད་འདི་བདུན་ཕྲག་གཅིག་དང་གཅིག་ལྟ་རྟོག་གི་དོན་ལུ་བཞག་དགོཔ་སྦེ་འདི་བཟུམ་གྱི་ལམ་ལུགས་ཡང་འདུག་པ་ལགས། ཨ་ནི་འབདཝ་ད་རེས་ཡོངས་འབྲེལ་གྱི་ཐོག་ལས་ཏེ་ཞུ་ཚིག་འདི་ཚུ་དེ་སྦེ་ཕུལ་འབདཝ་ད་འདི་ཚུ་ཡང་དེ་སྦེ་ལྟ་རྟོག་གི་དོན་ལུ་དུས་ཚོད་དེ་སྦེ་ར་འགོར་ག་ལགས། ག་དེ་སྦེ་ལགས། འདི་ཚུ་ཡང་དུས་ཚོད་ལས་ཐོབ་ཚུགས་པའི་གི་འོས་འབབ་དང་འདི་ཚུ་ཡོད་ག་ལགས། ད་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཞབས་ཏོག་འདི་ཚུ་ལེན་པའི་གི་སྐབས་ལུ་ཁག་ཆེ་ཤོས་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་གཅིག་འདི་ ད་རྙོག་མེད་ཀྱི་ལག་ཁྱེར་ལེན་ནི་ཨིནམ་འདྲཝ་ཅིག་འབད་བ་ཅིན་ནགས་ཚལ་འདི་ནང་ལུ་ཏེ་ཁོང་གིས་ཞུ་ཡིག་འདི་བཙུགས་སྦེ་འབད་ཚར་བའི་གི་ཤུལ་ལུ་ང་བཅས་ནགས་ཚལ་ལས་ཁུངས་ཀྱི་ལས་བྱེད་པ་འདི་ཚུ་གིས་སྦེ་ཏེ་ནགས་ཚལ་འདི་ནང་ལུ་ཏེ་ཁོང་ཞུ་ཡིག་ཕུལ་མི་དང་གཅིག་ཁར་སྦེ་ས་གོ་འདི་ཚུ་ལྟ་རྟོག་འབད་ཏེ་གནོད་ངན་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་བརྟག་དཔྱད་ཅིག་འབད་དགོ་པས་ལགས། ཏེ་ཨ་ནི་བརྟག་དཔྱད་འབད་ནི་གི་དོན་ལུ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། ད་འཕྲལ་འཕྲལ་སྐབས་ཁོང་ར་ཞུ་ཡིག་ཕུལ་མི་གི་སྟབས་བདེཝ་མ་བདེཝ་འཕྲལ་འཕྲལ་སྐབས་ང་བཅས་ར་ཡིག་ཚང་ནང་ལུ་མི་ཉུང་སུ་སྦེ་ཡོད་པའི་གི་སྐབས་ལུ་ཏེ་མི་གིས་མ་ཁྱབ་པར་སྦེ་དུས་ཡུན་མང་མང་ཉུང་ཉུང་ཅིག་འགོར་ནི་ཨིན་པས་ལགས། དེ་མེན་པ་ཅིན་ཏེ་ཞག་བདུན་ལོ་ཞག་གསུམ་ལོ་ཟེར་བཞག་དགོ་པའི་གི་གནད་དོན་འདི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་མར་ཏེ་ང་བཅས་ཀྱི་ཁྲིམས་ལུགས་དང་འཁྲིལ་སྦེ་འབདཝ་ད་ལུ་ཏེ་ཆོག་ཐམ་འདི་ཚུ་ཡང་ཏེ་ལ་ལུ་རུང་མར་གླིང་འཛིན་གྱི་འགོ་དཔོན་ཅིག་གིས་ར་སྤྲོད་ཆོག་པས། ལ་ལུ་གཙོ་འཛིན་འགོ་དཔོན་གྱིས་སྤྲོད་ཆོག་པས། ཏེ་ལ་ལུ་འབད་བ་ཅིན་ནཱ་ཡིག་ཚང་ལྟེ་བ་ལུ་འོང་དགོ་པས་སྦེ་འབདཝ་ད་ལུ་འདི་ཚུ་རུང་ཐོབ་རིམ་གྱི་གནས་སྟངས་དང་འཁྲིལ་སྦེ་ཏེ་གཙོ་བོ་ར་རང་བཞིན་གནས་སྟངས་འདི་ལུ་ཏེ་གནོད་ངན་ཉུང་སུ་སྦེ་བཞག་ནི་གི་དོན་ལུ་ཐོབ་ལམ་དེ་སྦེ་སྒྲིག་སྒྲིགཔ་མ་གཏོགས་ཏེ་མ་གཞི་དུས་ཡུན་ཧབ་ཏ་གཅིག་དེ་ཅིག་ལྟ་རྟོག་གི་དོན་ལུ་བཞག་དགོ་ཟེར་བའི་གི་ཨ་ནི་ཚུ་འདི་མེད་ཟེར་ཞུ་གེ། ལགས། ལགས། ནཱ་གཙོ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ། ད་ང་བཅས་ར་ད་རེས་ད་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་ལཱ་འདི་ཚུ་ཡོངས་འབྲེལ་གྱི་ཐོག་ལས་འབད་དེ་སྦེ་ར་འགྱོཝ་མས་ལགས། ཏེ་ད་རེས་ཨ་ནི་སྦེ་བལྟ་སྟེ་འབད་རུང་ལཱ་མང་ཤོས་ཅིག་ཏེ་ང་བཅས་ར་ཡོངས་འབྲེལ་ཐོག་ལས་ཏེ་ད་རེས་ཏེ་ང་བཅས་ར་གླིང་ད་ནགས་ཚལ་དང་ཏེ་གླིང་ག་གི་ཞབས་ཏོག་འདི་ཚུ་འབདཝ་ད་འདི་ཚུ་ད་རུང་ད་ལོག་ཤུལ་ལས་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག། ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ལགས། ལགས་ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ད་ང་བཅས་ད་ཡོངས་འབྲེལ་གྱི་ཐོག་ལས་ཏེ་ཞབས་ཏོག་ཕུལ་སྦེ་ད་ཉིནམ་20་དེ་ཅིག་འགྱོ་ཡི། ད་རེས་ལས་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་གནམ་མེད་ས་མེད་བྱ་སྟབས་མ་བདེཝ་འདི་ལེ་ཤ་ཅིག་ར་འདི་མ་ཐོན་ཟེར་ཞུ་ནི། ཏེ་དུམ་གྲ་རེ་ཅིག་ཏེ་ཐོན་ཡི་ལགས། མ་གཞི་ང་བཅས་ཀྱི་མནོ་བསམ་ལུ་འབད་བ་ཅིན་ཏེ་ང་བཅས་འགོ་དང་པ་འབད་བའི་སྐབས་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལེ་ཤ་ཅིག་ར་འབྱུང་ཟེར་ཨ་ནི་མནོ་བསམ་ཅིག་བཏང་ཡི། དེ་འབདཝ་ད་ཨིན་རུང་ཏེ་ང་བཅས་འགོ་དང་པ་འབད་དེ་འབད་རུང་གནམ་མེད་ས་མེད་ཅིག་ཏེ་སྟབས་མ་བདེཝ་འདི་ལེ་ཤ་མ་ཐོན་ཟེར་ཞུ་ནི། ལགས། ཏེ་དུམ་གྲ་རེ་ཏེ་ཐོན། ག་ཅི་དུམ་གྲ་རེ་ཐོན་དགོ་མི་འདི་ཏེ་གཙོ་བོ་ར་ལ་ལུ་ཅིག་ནཱ་ད་ལྟོ་ང་བཅས་ཨིན་ཊར་ནེཊ་ནེཊ་ཝརཀ་ཨིན་པས། རྒྱུན་འབྲེལ་གྱི་ལམ་ལེགས་ཤོམ་མེད་ས་ས་གོ་ནང་ལས་ཕར་འབད་བ་ཅིན་ཏེ་ང་བཅས་ཞབས་ཏོག་ཕུལཝ་ད་ལུ་དེ་གིས་སྟབས་མ་བདེཝ་ཐོན་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་རྒྱུན་འབྲེལ་གྱི་ལམ་ཡོད་དེ་འབད་དེ་འབད་རུང་ནེཊ་ཝརཀ་འདི་ཡོད་དེ་འབད་རུང་ཏེ་ནེཊ་ཝརཀ་འདི་གནམ་མེད་ས་མེད་ཤུགས་ཆེ་གནམ་མེད་ས་མེད་མེད་པ་ཅིན་དེ་ཡང་ཏེ་ཞབས་ཏོག་ཕུལཝ་ད་ལུ་ཏེ་ལཱ་ཁག་བཏངམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ད་ང་བཅས་ད་མང་ཤོས་ར་ཏེ་ད་ཁོ་ར་ཞབས་ཏོག་ཞུ་མི་མི་གསུམ་བཞི་དེ་ཅིག་གིས་ང་བཅས་ནཱ་ལུ་དྲི་བ་དྲིས་ལན་འབད་དེ་ད་ང་བཅས་ཀྱིས་ནཱ་ལུ་ད་ཞབས་ཏོག་ཞུ་ནི་གི་དོན་ལས་ཆོག་ཐམ་ལེན་ནི་གི་དོན་ལས་ཏེ་ང་བཅས་ནཱ་ལས་ཏི་རུ་འདི་དེ་ཚུ་ཏེ་ལམ་ལུགས་དང་འཁྲིལ་ཏེ་ཕར་སིསི་ཊམ་ནང་ལས་ཕར་ང་བཅས་ཀྱིས་ཕུལ་ད་ཡི་ཟེར། ཨིན་རུང་ང་བཅས་ཀྱིས་ཏེ་ཏི་རུ་བཏོག་འབག་སྦེ་དེ་ལས་ཏེ་ང་བཅས་གནང་བ་འདི་ང་བཅས་ཀྱིས་ལེན་མ་ཚུགས་ཟེར་མི་དེ་ཨ་ནི་བཟུམ་ཅིག་ཐོན། ཏེ་ཨ་ནི་བཟུམ་འབདཝ་ད་ཏེ་གཙོ་བོ་ར་ང་བཅས་ཀྱི་ཨ་ནི་ང་བཅས་ཡོངས་འབྲེལ་གྱི་ཨ་ནཱ་ཐོག་ཁ་ལུ་འབདཝ་ད་ལུ་ང་བཅས་སིསི་ཊམ་དང་སིསི་ཊམ་གྱི་བར་ན་གནམ་མེད་ས་མེད་ལཱ་འབད་དགོཔ་ཅིག་འདུག་ཟེར་ཞུ་ནི། འབད་བ་ཅིན་ཏེ་ང་བཅས་ཀྱི་ཌེ་ཊ་སེན་ཊར་གོ་ཝར་མེནཊ་ཌེ་ཊ་སེན་ཊར་ཟེར་འདུག་ལགས། ད་ཨ་ནཱ་དང་དེ་ལས་ཏེ་ང་བཅས་ཀྱི་མི་ཁུངས་མི་ངོམ་རང་རྐྱང་གི་ཞབས་ཏོག་ག་ཅི་ཞུ་སྟེ་འབད་རུང་རང་གི་སྐོར་ལས་ཏེ་བཙུགས་དགོཔ་ཅིག་འདུག་པ་ལགས། རང་གི་ངོ་སྤྲོད་ཀྱི་ཨང་གྲངས་ཅིག་བཙུགས་འབད་བ་ཅིན་ཏེ་རང་གི་རྫོང་ཁག་དང་དེ་ལས་རྒེད་འོག་དེ་ལས་ཨི་ག་ཏེ་ལས་ནཱ་ཨ་ནི་སྐོར་ལས་ཐོན་ནི་ཅིག་འདུག་ལགས། སོ་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་སིསི་ཊམ་ཅིག་མ་བཏུབ་པ་ཅིན་དེ་ལས་ང་བཅས་ཀྱི་ཨ་ནི་ནགས་ཚལ་གྱི་ཨོན་ལའིན་སིསི་ཊམ་གྱི་ཏེ་ནང་ཨ་ནི་བཟུམ་སྦེ་སྟབས་མ་བདེཝ་དུམ་གྲ་རེ་ཐོན་ནི་འདུག་ཟེར་ཞུ་ནི་ལགས། ད་ཅི་འདི་ཨ་ནི་ང་བཅས་G2C ཟེར་མས་ལགས། RMA གེ་ཊི་ཝེ་ཟེར། ང་བཅས་ཏི་རུ་འདི་མང་ཤོས་ར་ད་རེས་ནངས་པ་འདི་ཧེ་མ་འབད་བ་ཅིན་ང་བཅས་ཆོག་ཐམ་ཞུ་ནེམ་འབདཝ་ད་ང་བཅས་ཏི་རུ་ཨ་ཙི་ནེམ་ལེན་ནི་ཡོད་པ་ལགས། ཏེ་ད་རེས་ནངས་པ་ལག་པར་སྦེ་ཨ་ནི་སྦེ་ལེན་ནི་ལགས། ང་བཅས་ཡིག་ཚང་ནང་གི་སྦེ་ཏེ་ཡིག་ཚང་གི་སྦེ་ད་ལན་འདི་འདི་འབད་སྦེ་ད་ལན་འདི་ཕར་ངེས་ཁང་ནང་ལུ་ཕར་བཙུགས་ནི་གི། ད་ད་རེས་ནངས་པ་འབད་བ་ཅིན་འདི་བཟུམ་གྱི་མེད་ལགས། ཨོན་ལའིན་སིསི་ཊམ་ནང་འབད་བ་ཅིན་འདི་ཨིན་ཅི་མིན་ཅི་ད་ཨོན་ལའིན་གྱི་ཐོག་ལུ་ལགས་RMA གེ་ཊི་ཝེ་ཟེར་མི་ཨ་ནཱ་ཐོག་ཁ་ལུ་ང་བཅས་ནེམ་འབད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ང་བཅས་ཀྱི་གཙོ་བོ་ར་ཏེ་ང་བཅས་ཞབས་ཏོག་ཞུ་མི་གི་ནང་ལས་འདི་ཏི་རུ་འདི་ཏེ་ཕར་འགྱོཝ་མས། ཨིན་དེ་འབད་རུང་ཕར་ཁ་ཐུག་ལུ་དེ་ལས་འདི་ང་བཅས་RMA གེ་ཊི་ཝེ་ནང་ཁོ་ནང་ལས་མ་འཛིན་འདི་གིས་དེ་ལས་འདི་ཨ་ནཱ་ལས་ཁོ་ར་གི་ཆོག་ཐམ་དང་གནང་བ་འདི་ཚུ་ལེན་ནི་གི་མ་ཐོབ་ནེམ་སྦེ་དག་པ་ཅིག་གིས་ཨ་ནི་བཟུམ་དཀའ་ངལ་ཅིག་ཐོན་ཡི་ཟེར་ཞུ་ནི་ལགས། ད་གཞན་འདི་ཨ་ནི་ག་གནམ་མེད་ས་མེད་ཅིག་འདི་ནང་མ་ཐོན་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ཧིང་སངས་ས་སྦེ་ར་གསུངས་གནང་མི་འདི་ལུ་ཅིག་ད་ནཱ་གཉིས་ག་གིས་དེ་སྦེ་ར་བཏུབ་པས་ལགས། ད་ང་བཅས་ཡོངས་འབྲེལ་གྱི་ཞབས་ཏོག་འདི་ཚུ་དེ་སྦེ་ཕུལ་འབདཝ་ད་ད་ཅི་ང་བཅས་ནཱ་ལས་འཕྲོའི་ཁ་ཐུག་ལས་གསུང་ཡང་གསུངས་གནང་དེས་ལགས། ད་ང་བཅས་དེ་ནང་ལུ་ཡོངས་འབྲེལ་འབད་རུང་འདྲ་ད་ག་ཅི་ར་ཞབས་ཏོག་སྤྱོད་མི་འདི་མང་ཤོས་ཅིག་ག་ཅི་གཡུས་ཁ་ལས་ཕར་སྡོད་མི་གི་མི་ནགཔ་འདི་ཚུ་གིས་ད་ནགས་ཚལ་དང་འབྲེལ་བའི་གི་ལཱ་འབདཝ་ད་ང་བཅས་ནཱ་ཁྲོམ་ཁ་ལས་ཕར་ཡོད་མི་ཚུ་ཏེ་མང་ཤོས་འབད་རུང་ཡང་ཏེ་ང་བཅས་ད་ནགས་ཚལ་གྱི་ཏེ་ ཉོག་མེད་ཀྱི་ཡི་གུ་རེ་ལེན་ལམ་ཟེར་འདི་ཚུ་གི་ལེན་མ་ཤེས། གཞན་མི་ང་བཅས་ཤིང་ཆ་དང་འབྲེལ་བའི་གི་སྟབས་བདེཝ་མ་བདེཝ་དང་གཞན་ག་ཅི་འབད་རུང་མང་ཤོས་ཅིག་གཡུས་ཁ་གི་མི་འདི་ཚུ་མེན། ཨ་ནི་འབདཝ་ད་ལུ་ད་འདི་ཁོང་ད་འབྲི་ལྷག་གི་ཡོན་ཏན་གནམ་མེད་ས་མེད་འགྱོ་མ་བཏུབ། ཡོངས་འབྲེལ་ལག་ལེན་འཐབ་མ་ཤེས་མི་ཚུ་ད་འདི་ལུ་ད་གཞན་མི་ད་ཧེ་མ་བཟུམ་སྦེ་ར་དེ་འབད་རུང་འབད་ད་ཆོག་པས་ན། མ་པ་ལས་ར་ཡོངས་འབྲེལ་གྱི་ཐོག་ལས་སྦེ་ར་འབད་དགོཔ་སྦེ་ཡོད་པས་ན། དེ་གི་ཅིག་ག་དེ་སྦེ་ཡོད་ག་ནཱ་ག་གིས་ར་གསུང་རུང་ཡང་ལགས། ད་ནཱ་མ་པ་གཙོ་འཛིན་འོགམ་གིས་གསུང་གནང་རུང་ཡང་བཏུབ་ནི་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་གཡུས་ཁ་ལུ་ཕར་ཕམ་སྤུན་ཆ་དེ་ལས་འབྲི་ལྷག་གི་ཤེས་ཡོན་གནམ་མེད་ས་མེད་ཅིག་མེད་པ་ཅིན་ཏེ་ང་བཅས་ཞབས་ཏོག་ཞུཝ་ད་ལུ་ཏེ་ཨ་ཙི་ཅིག་དུམ་གྲ་རེ་དཀའ་ངལ་ཐོན་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ས་གོ་ལ་ལུ་ཅིག་ནང་ལས་ཕར་ཏེ་ཡོངས་འབྲེལ་གྱི་ད་མ་འཛིན་ས་ས་གོ་ནང་ཨིན་པས་ནེཊ་ཝརཀ་གི། ཨ་ནཱ་ལས་མེད་ས་འབད་བ་ཅིན་ཏེ་ད་ང་ར་ག་དེ་སྦེ་འབདཝ་ཨིན་ན་ང་བཅས་ཀྱིས་ཆོག་ཐམ་འདི་ཚུ་ག་དེ་སྦེ་སྤྲོད་དོ་ག། ད་ཁོ་ར་གི་ཞབས་ཏོག་ཕུལ་ནི་གི་དོན་ལས་ཡང་ཁོ་ར་ནགས་ཚལ་གྱི་ཡིག་ཚང་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་བྱོན་དགོ་པས། དེ་མེན་པ་ཅིན་ང་བཅས་ནགས་ཚལ་གྱི་ལས་བྱེདཔ་འདི་ཚུ་འདི་དེ་ལས་མི་སེར་གྱི་གཡུས་ཁ་ལས་ཕར་འགྱོ་སྦེ་ཏེ་ཨ་ནི་སྦེ་ཏེ་ཡོངས་འབྲེལ་གྱི་རྒྱུན་ལམ་མེད་ས་ས་གོ་ནང་ལས་ཕར་ཏེ་ཨ་ནི་སྦེ་ཧེ་མ་ག་ཨིན་མི་འདི་ར་ཨ་ནི་སྦེ་ཕུལ་ནི་གི་ང་བཅས་ཨ་ནི་སྦེ་འབད་དེ་ཡོད་ཟེར་ཞུ་ནི་ལགས། ད་གཞན་འདི་ཚུ་གི་འདི་ཏེ་ད་རྒྱུན་ལམ་འདི་ཚུ་ཐོབ་སའི་ས་གོ་ནང་ལུ་འདི་ཏེ་ག་དེ་དྲག་དྲག་ང་བཅས་ར་གི་ཨོན་ལའིན་སིས་ཊམ་གྱི་ཐོག་ཁ་ལས་ར་ཏེ་ཞབས་ཏོག་ཞུ་གནང་ཟེར་ཞབས་ཏོག་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་ཨ་ནི་འབྲི་ལྷག་མེད་མི་འདི་ཚུ་གིས་ཏེ་ད་ལ་ལུ་ཅིག་ནཱ་ཡོད། ད་རང་གི་ཕམ་སྤུན་ཆ་འདི་ཚུ་དང་འབྲི་ལྷག་ཨ་ནི་གི་ཤེས་མེད་མི་འདི་ཚུ་ད་རང་གི་སྤུན་ཆ་ལ་ལུ་ཅིག་འབྲི་ཤེས་མི་ཡོན་ཏན་ཤེས་མི་འདི་ཚུ་འོང་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་ཞུ་སྦེ་དེ་ལས་ཕར་གཙོ་བོ་ར་ང་བཅས་དགོ་མི་འདི་ཨི་མེལ་ཨིན་པས། དེ་ལས་བརྒྱུད་འཕྲིན་གྱི་ནམ་བར་འདི་ཚུ་ཨིན་པས། ཨ་ནི་འདི་ཚུ་མེད་པ་ཅིན་ཏེ་ད་རོགས་ཤེས་མི་འདི་ཚུ་ག་ལུ་ཆ་རོགས་ལེན་སྦེ་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ལགས། དེ་སྦེ་འབད་གནང་ཟེར། དེ་ལས་འདི་དེ་མ་ཚད་དེ་ལས་འདི་ང་བཅས་ད་རེས་ནངས་པ་རྒེད་འོག་ནང་ལས་ཕར་ཏེ་ང་བཅས་མི་སྡེ་ལྟེ་བ་ཟེར་ཡོད་ལགས། ཏེ་མི་སྡེ་ལྟེ་བ་ནང་ལུ་དེ་ལས་ང་བཅས་ཀྱི་ཕྱག་ཞུ་མི་རེ་རེ་འདུག་ལགས། རེ་རེ་ཨ་ནི་ནང་ལུ་ད་ལྟོ་ང་བཅས་ཀྱི་ས་གནས་ཁ་ལས་ཕར་བཞུགས་མི་གི་ནགས་ཚལ་གཙོ་འཛིན་འགོ་དཔོན་གྱིས་དབུ་གཙོས་ཏེ་དེ་བཞིན་ནགས་ཚལ་ལས་བྱེདཔ་འདི་ཚུ་གིས་ཏེ་ང་བཅས་ད་ལྟོ་སྦྱོང་བརྡར་སྤྲོད་པའི་སྒང་ཨིན་ལགས། སྦྱོང་བརྡར་ཕུལ་བའི་སྒང་ཨིན། ཏེ་ཨ་ནི་འདི་ཚུ་སྦྱོང་བརྡར་ཕུལ་ཚར་ཞིནམ་ལས་ཁོ་ར་ལེགས་ཤོམ་སྦེ་ཧ་གོ་ཚར་ཨ་ནི་འབད་ཚར་ཞིནམ་ལས་ཏེ་དེ་ལས་ང་བཅས་མི་སེར་ཏེ་འབྲི་ལྷག་མ་ཤེས་མི་འདི་ཚུ་གིས་ཁོང་ཚུ་རྒྱབ་སྐྱོར་འདི་ཏེ་ང་བཅས་མི་སྡེ་ལྟེ་བ་ནང་ལས་ཞུ་སྦེ་དེ་ལས་རྒྱབ་སྐྱོར་ཨ་ནཱ་ལས་ཕུལ་ཚུགས་ཟེར་ཞུ་ནི་ཨིན་ལགས། ལགས། ད་མ་པ་ང་བཅས་ར་ད་གཉིས་ཆ་ར་ད་ང་བཅས་ཡོངས་འབྲེལ་གྱི་ཐོག་ལས་འབད་རུང་དེ་མེན་པར་ཡིག་ཐོག་ལུ་སྦེ་འབད་དེ་འབད་རུང་ཞབས་ཏོག་འདི་ཐོབ་ཆོག་ཆོག་སྦེ་ར། ད་ང་བཅས་ད་རུང་ལ་ལུ་ཅིག་ནང་ལས་ཕར་མ་པ་ལས་ར་ཏེ་ང་བཅས་ཡོངས་འབྲེལ་གྱི་ཐོག་ལས་ཨིན་ཟེར་ཞིནམ་ལས་ཡོངས་འབྲེལ་ཐོག་ལས་ཕུལ་དགོ་པས། ཏེ་ཡི་གུ་ང་བཅས་ར་ཏེ་ཡི་གུ་སྦེ་འབག་སྟེ་འབད་བ་ཅིན་ཏེ་ངོས་ལེན་མ་གནང་མི་རེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་འདི་ཞུ་དགོ་མི་འདི་ལས་བརྟེན་ཏེ་ཨིན་ཞུ་ནི། ལགས། ཨིན་རུང་ཅིག་ད་ནཱ་ནགས་ཚལ་འགོ་དཔོན་གོངམ་ལུ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་ཡོངས་འབྲེལ་གྱི་ཐོག་ལས་ཡི་གུ་དང་འདི་ཚུ་ཕུལ་ཏེ་གིས་སྦེ་འབད་རུང་འདི་ཚུ་ད་ཚུལ་དང་མཐུནམ་སྦེ་ཏེ་ཁོ་ར་གིས་ད་འདི་ག་ཨིནམ་སྦེ་ཏེ་ཞབས་ཏོག་འདི་ཚུ་འགྱོཝ་ཨིན་ན་མ་འདི་ཚུ་ཏན་ཏན་སྦེ་ར་མཁྱེན་ཚུགས་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལྟ་རྟོག་ཅིག་ག་དེ་སྦེ་གནང་དོ། ད་འདི་དབྱེ་ཞིབ་ཅིག་དང་འདི་ཚུ་ཅིག་ཏེ་ག་དེ་སྦེ་མཛད་གནང་དོ་ག། ལ་ལུ་ཅིག་ད་ང་བཅས་ཕུལ་ད་ཡི་མནོ་སྦེ་སྡོད་དེ་ད་མ་ད་སྟབས་བདེཝ་མ་བདེཝ་གི་གནས་སྟངས་འདི་ཚུ་ཡང་ཐོན་ནི་གི་ཉེན་ཁ་ཡང་འདུག་པ་ལགས། འདི་ཚུ་ཅིག་ག་དེ་སྦེ་གནང་དོ་ལགས། དབྱེ་ཞིབ་ཅིག་ལགས། ལགས་སོ་ལགས། ཨ་ནི་གཅིག་ལས་བལྟ་བ་ཅིན་འདི་དཀའ་ངལ་སྦོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་རྒྱུན་ལམ་འདི་ཚུ་སྟབས་བདེཝ་མ་བདེཝ་ཡོད་པའི་གི་སྐབས་ལུ་འཕྲལ་འཕྲལ་སྐབས་ཏེ་མི་འདི་གིས་ཏེ་ཞུ་ཡིག་འདི་ཕུལ་ད་ཡི་ཟེར་མནོ་སྟེ་ཡར་མ་ལྷོད་པའི་གི་ཨ་ནི་བཟུམ་རེ་སྲིད་པས་པ་ལགས། དེ་འབདཝ་ད་ང་བཅས་ར་གི་ཞུ་ཡིག་ཕུལ་བའི་གི་སྐབས་ལུ་ང་བཅས་ལུ་མཁོ་ཆེཝ་གཉིས་སྦེ་ཡོད་པས་ལགས། གཅིག་འདི་བརྒྱུད་འཕྲིན་གྱི་ཨང་གྲངས་འདི་ཨིན་པས། གཅིག་འདི་ཨི་མེལ་གྱི་ཁ་བྱང་འདི་ཨིན་པས་ཟེར། ད་ང་བཅས་ཨ་ནི་གཙོ་བོ་སྦེ་འབད་ཞིནམ་ད་ལུ་ང་བཅས་ཀྱིས་ཞུ་ཡིག་འདི་ཚུ་ཕུལ་བའི་གི་སྐབས་ལུ་ཏེ་ཞུ་ཡིག་འདི་ཡར་ལུ་ག་དེ་སྦེ་ལྷོད་ཅི་ག་མ་ལྷོད་ག་ཏེ་བརྡ་འཕྲིན་ཅིག་ལྷོད་ནི་ཡོད་ཟེར་ཞུ་གེ་ལགས། ཏེ་བརྡ་འཕྲིན་འདི་ལྷོད་སོངམ་འདྲཝ་ཅིག་འབད་བ་ཅིན་ཞུ་ཡིག་འདི་ཐད་རི་བ་རི་སྦེ་ཡར་ལྷོད་སོ་ནུག་ཟེར་བའི་གི་ཏེ་ཨ་ནི་ངོས་ལེན་ཨིན་པས་ཟེར་ཞུ་གེ་ལགས། ཏེ་ཨ་ནི་བརྡ་འཕྲིན་འདི་ཏེ་ཞུ་ཡིག་རེ་རེ་ལུ་ངོ་རྟགས་ཨང་གྲངས་རེ་རེ་ཡོད་པས་ལགས། ཏེ་ཨ་ནི་ཞུ་ཡིག་གཉིས་ལུ་ངོ་རྟགས་ཨང་གྲངས་གཅིག་སྦེ་ངོ་མ་པ་ལས་མི་སྲིད་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ངོ་རྟགས་ཨང་གྲངས་འདི་ལག་ལེན་འཐབ་དོ་གི་ཐོག་ལས་འབད་ཞིནམ་ད་ང་བཅས་ཀྱི་ཏེ་ཞབས་ཏོག་སྤྱོད་མི་འདི་ཚུ་གིས་ཏེ་ཞུ་ཡིག་འདི་ཚུ་ཕུལ་སྦེ་འབད་ཞིནམ་ད་ལུ་ཏེ་ད་རིས་ང་གིས་ཕུལ་མི་གི་ཡི་གུ་འདི་གནས་སྟངས་ག་དེ་བཟུམ་ཅིག་ཁར་ལྷོད་ཅི་ག་འདི་ཚུ་ག་ར་ཏེ་ཨ་ནི་ཡོངས་འབྲེལ་གྱི་ཐོག་ལས་ང་བཅས་ཀྱིས་གཟིགས་ཚུགས་ཟེར་ལྟ་རྟོག་འབད་ཚུགས་ཟེར་ཞུ་ནི། ཨ་ནི་འདི་ཁོང་ར་གི་ཁ་ཐུག་ལས་ཨིན་པས་ལགས། ད་ཅི་སྔོན་མ་ང་བཅས་ར་གིས་རྐང་བཙུགས་སྦེ་ཡི་གུ་བཙུགས་སྦེ་འབད་བའི་སྐབས་ལུ་འཕྲལ་འཕྲལ་སྐབས་ད་མར་གླིང་འཛིན་ཡིག་ཚང་ཚུ་ནང་ལས་མར་ཏེ་འཕྲལ་འཕྲལ་སྐབས་མི་འདི་ཚུ་གིས་ཡི་གུ་བཙུགས་སྦེ་འབད་དེ་འབད་ས་ཅིག་རུང་ཏེ་བདུན་ཕྲག་སྦེ་ཏེ་ལན་གསལ་མ་ཐོབ་པར་ལུས་སྲིད་པས་པ་ལགས། ཏེ་ཨ་ནི་ཚུ་སྔོན་མ་འབད་བ་ཅིན་ང་བཅས་ནགས་ཚལ་ཡིག་ཚང་ལྟེ་བ་ལས་འདི་ཚུ་ལྟ་རྟོག་འབད་མི་ཚུགས་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་དཀའ་ངལ་འབྱུང་མི་འདི་ཨ་ནི་ཨིན་པས། ད་ལྟོ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་འབད་འབདཝ་ད་ལུ་མི་སེར་གཅིག་གིས་ ཏེ་མར་ལས་ཡི་གུ་བཙུགསཔ་ཅིག་འདི་ང་བཅས་ནགས་ཚལ་གྱི་ཡིག་ཚང་ལྟེ་བ་གི་ཕྱག་ཞུ་མི་སྦེ་འབད་བ་ཅིན་ང་བཅས་ནགས་ཚལ་གྱི་མདོ་ཆེན་ཨིན་པས། ཁོ་གིས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཡི་གུ་འདི་ག་ཏེ་ཐོགས་ལུསཔ་ཨིན་ན་གནད་དོན་ག་ཅི་ལས་ཐོགས་ལུསཔ་ཨིན་ན་ལྟ་རྟོག་འབད་ནི་གི་ཏེ་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱི་དམིགས་ཡུལ་ར་ཏེ་ཨ་ནི་དུས་ཡུན་ཉུང་སུ་བཟོ་ནི་ཟེར་མི་འདི་ཏེ་ང་ར་གི་ད་རྩིས་ལས་འབད་བ་ཅིན་འདི་ཏེ་གྲུབ་ཚུགས་ནི་བཟུམ་ཅིག་སྦེ་ར་མཇལཝ་མས་ཟེར་ཞུ་གེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ག་ཏེ་ར་འབད་དེ་འབད་རུང་ཅིག་ཐ་ན་ཏེ་ཚོང་ཆུང་ཀུ་ཅིག་ལས་བརྒལ་མ་ཉོ་སྟེ་འབད་རུང་ཏེ་རང་གི་ཚོང་མཁོ་མངགས་འབད་མི་འདི་ག་ཏེ་ལས་ག་ཏེ་ལྷོད་ཅི་ག་ག་དེ་སྦེ་འབད་དོ་ག་འདི་ཚུ་ག་ར་ཏེ་ལམ་ལུགས་ལྟ་རྟོག་གི་ད་འདི་ང་བཅས་ར་ནགས་ཚལ་གྱི་ཞབས་ཏོག་ཚུ་ནང་ལུ་འབད་དེ་སྦེ་ཡོདཔ་མས། ད་ཅི་ནཱ་གཙོ་འཛིན་འོགམ་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ནཱ་གི་ད་ང་བཅས་ར་ཞབས་ཏོག་ཏེ་ཁག་མ་འདྲཝ་ཁག་དྲུག་དེ་ཅིག་དེ་སྦེ་གསུངས་གནང་སྟེ་ཨིན་རུང་ད་འདི་ཚུ་གི་ཏེ་ང་བཅས་ར་ཞུ་ཡིག་ཕུལ་ཐངས་དང་འདི་གི་རིམ་པ་འདི་ཚུ་འབད་རུང་ཏེ་ཞབས་ཏོག་ལེན་ཐངས་འདི་ཚུ་དབྱེ་བ་ཨ་ཙི་སོ་སོ་སྦེ་ཡོདཔ་ཨིན་ན་ལགས། ད་ག་དེ་སྦེ་ཡོད་ལགས། འདི་ཚུ་ག་ར་ཅོག་ར་འཐདཔ་སྦེ་ར་ཕུལ་དགོཔ་ཨིན་ན་ཡོངས་འབྲེལ་འདི་ཚུ་གཅིག་གི་ནང་ལས་ར་ཐོབ་ཚུགསཔ་ཨིན་ན་འདི་གི་དོན་ལུ་ཡོངས་འབྲེལ་ལས་སོ་སོ་སྦེ་ཡོདཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་སོ་ལགས། ད་ཨ་ནི་ང་བཅས་ཞབས་ཏོག་ཕུལ་ནི་གི་ཁག་དྲུག་ཡོད་མི་ནང་ལས་ཏེ་ཡོངས་འབྲེལ་སོ་སོ་སྦེ་ཨ་ནི་ཞབས་ཏོག་ཕུལ་དགོཔ་མེད་ཟེར་ཞུ་ནི་ཨིན་ལགས། སོ་སོ་སྦེ་ཕུལ་ནི་འདི་མེད། དེ་འབདཝ་ད་ཏེ་ང་བཅས་གཙོ་བོ་ར་མི་སེར་གྱི་ཞབས་ཏོག་ཞུ་དགོ་མི་འདི་གཙོ་བོ་ར་ནགས་ཚལ་གྱི་གཉོར་མི་ལག་ཁྱེར་འདི་ཨིན་པས། ད་ཨ་ནི་ཞུ་ཐངས་འདི་འབད་བ་ཅིན་ཏེ་གཙོ་བོ་ཧེ་མ་འབད་བ་ཅིན་ཏེ་ང་བཅས་ནང་པ་འདི་བཞུགས་ས་ས་གོ་འདི་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ལ་ལུ་ཅིག་གིས་མི་སེར་ལ་ལུ་ཅིག་གིས་ཉེ་འདབས་ཀྱི་ནགས་ཚལ་ཡིག་ཚང་ནང་ལུ་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་བྱོན་སྦེ་དེ་ནང་ལས་རང་གི་ཡིག་ཆ་འདི་ཚུ་ཨ་ནཱ་ལུ་ཕུལ་སྦེ་དེ་ནང་ལས་ཞབས་ཏོག་ལེན་ནི་གི་ཨ་ནི་འགོ་བཙུགས་མས་ཟེར་ཞུ་ནི། ཏེ་གཉིས་པ་སླབ་ད་ཏེ་རང་ས་མངའ་སྡེ་ནགས་ཚལ་དང་གླིང་ག་གི་ནང་ཁར་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་ཕར་བྱོན་སྦེ་དེ་ནང་ལས་ཨ་ནི་སྦེ་རང་ས་གི་ཞུ་ཚིག་འདི་ཚུ་ཕུལ་ས་ཞུ་ཡིག་ཕུལ་ས་ཨ་ནི་སྦེ་འདུག་ཟེར་ཞུ་ནི། ཏེ་གསུམ་པ་སླབ་ད་ལ་ལུ་ཅིག་གིས་ཏེ་ནགས་ཚལ་ཡིག་ཚང་ལྟེ་བ་ནང་ལུ་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་ཀྱི་ཡོངས་འབྲེལ་གྱི་ཐད་ཁར་ལུ་ལྷོདཔ་ད་འདི་ད་ང་བཅས་ནང་པ་ལེན་ནི་གི་དོན་ལས་འདི་ཕྲང་ཕྲང་ར་ད་ནགས་ཚལ་གླིང་འཛིན་གྱི་ཡིག་ཚང་ནང་ལུ་ཨ་ནི་སྦེ་བསྐྱལ་ནི་གི་ཨིན་ཟེར་ཞུ་ནི་ལགས། ད་ཞབས་ཏོག་ཞུ་མི་ག་འབད་དེ་འབད་རུང་ལགས། ཏེ་ཁོ་ར་ག་ཏེ་ལས་ཨིན་རུང་འདྲ། ཏེ་ཁོ་ར་ཞབས་ཏོག་ཞུ་སའི་ས་གོ་འདི་དཔེ་འབད་བ་ཅིན་ནགས་ཚལ་གྱི་བདག་དབང་ཡོད་པའི་ས་ཆ་འདི་ཁོ་ལར་སྤྱི་བཟུམ་འབད་ནི་ཅིག་དང་དེ་ལས་ག་ཅི་གི་དེ་ལས་ཁོ་ར་གི་མིང་ལས་ག་ཅི་ཨིན་ན་ཨ་ནི་འདི་ཚུ་གི་ས་གནས་འདི་ག་ཏེ་ཕོགཔ་ཨིན་ན་ཧེ་མ་ར་ཁོ་གིས་ཨ་ནི་མཁྱེན་དགོ་ཟེར་ཞུ་ནི། དཔེ་འབད་བ་ཅིན་ཏེ་ད་རྫོང་ཁག་འབད་བ་ཅིན་ཏེ་ནཱ་ཐིམ་ཕུག་བཟུམ་འབད་བ་ཅིན་ཏེ་རྫོང་ཁག་ཁོ་ར་གི་ས་ཆ་ཁོ་ར་གི་ནང་པ་ཞུ་ནི་འབད་བ་ཅིན་ཐིམ་ཕུག་བཟུམ་འབད་བ་ཅིན་ཏེ་ཧེ་མ་ར་ཐིམ་ཕུག་གི་རྫོང་ཁག་འདི་ཁོ་གིས་ཤེས་དགོ་ཟེར་ཞུ་ནི་ལགས། ཏེ་ཐིམ་ཕུག་གི་རྫོང་ཁག་གི་འོག་ལུ་ཏེ་རྒེད་འོག་གི་ཏེ་ཨ་ནི་རྒེད་འོག་ག་ཏེ་ཁ་ཐུག་ལས་ཚུདཔ་ཨིན་ན་ཁོ་གི་ས་ཆ་ཁོ་ནང་པ་ལེན་ནི་གི་ས་ཆ་འདི་རྒེད་འོག་ག་ཏེ་ནང་ཚུདཔ་ཨིན་ན་ཨ་ནི་ཁོ་ར་གིས་མཁྱེན་དགོ་ཟེར་ཞུ་ནི། ད་ཨ་ནི་རྒེད་འོག་གི་ནང་ལུ་དེ་ལས་ང་བཅས་ཀྱི་ནགས་ཚལ་གྱི་ཡན་ལག་ཡིག་ཚང་གླིང་འཛིན་གྱི་ཡིག་ཚང་འདི་གླིང་འཛིན་འགོ་དཔོན་གྱི་ཡིག་ཚང་ལ་ལུ་ཅིག་ནང་གཅིག་ལ་ལུ་ཅིག་ནང་གཉིས་གཉིས་གསུམ་གསུམ་སྦེ་ཡོད། ད་ལྟོ་ང་བཅས་མི་སེར་གྱིས་ཏེ་ཨ་ནཱ་ལུ་ཞབས་ཏོག་ཞུ་མི་འདི་ཚུ་གིས་ཨ་ཙི་ཅིག་ཏེ་མགུ་འཐོམ་ནི་གི་ནེམ་ཡང་ཡོད་ཟེར་ཞུ་ནི། དེ་འབད་རུང་ཏེ་ཁོ་ར་གི་ཉེ་འདབས་ཀྱི་ཡིག་ཚང་ལུ་དྲིས་སྦེ་ཏེ་ང་འདི་ས་ཆ་ཨ་ནཱ་ནང་ལས་ཨ་ནེམ་ཅིག་ལེན་ནི། དེ་འབདཝ་ད་ནགས་ཚལ་གྱི་ཨ་ནི་ཡིག་ཚང་འདི་ག་ཏེ་ལུ་ཕོག་ག་ཟེར་མི་ཨ་ནི་ཅིག་དྲི་བ་ཅིག་བཀོད་གནང་སྦེ་དེ་ལས་ཨ་ནི་བཙུགས་པ་ཅིན་དེ་ལས་ཁོ་ར་གི་ཡིག་ཆ་འདི་ཚུ་ཨ་ནཱ་ལུ་བཙུགས་ད་པ་ཅིན་ཏེ་ཁོ་ར་གི་ནང་མི་གི་ཡིག་ཚང་ནང་ར་དེ་ལས་ཡིག་ཆ་འདི་ཚུ་ཕར་ལྷོད་ཚུགས་ཟེར་ཞུ་ནི། ད་ཨ་ནི་ལྷོད་པའི་སྐབས་ལུ་དེ་ལས་འདི་ནགས་ཚལ་གླིང་འཛིན་འགོ་དཔོན་གྱིས་སྦེ་དེ་ལས་འདི་ཨ་ནི་ཡིག་ཆ་འདི་ཚུ་ལེགས་ཤོམ་ཞིབ་ཞིབ་སྦེ་དེ་ལས་འདི་ཨ་ནཱ་ལས་ཕར་ས་གནས་ཁར་འགྱོ་སྦེ་དེ་ལས་འདི་ཞིབ་དཔྱད་རྐྱབ་དགོ་པ་ཅིན་དེ་ལས་ཁོ་ར་གིས་དེ་ལས་ཕར་ཞིབ་དཔྱད་བཙུགས་མི་དང་གཅིག་ཁར་བརྒྱུད་འཕྲིན་གྱི་ཐོག་ལས་ཁ་སླབ་དེ་ལས་དུས་ཚོད་ཏན་ཏན་ཅིག་བཟོ་དེ་ལས་ཨ་ནཱ་ལས་ཁོ་ར་ཕར་འགྱོ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རི་སརཆ་ཀི་ལི་རེནསི་ཨིན་མས། ད་ང་བཅས་ཞིབ་འཚོལ་འབད་ནི་གི་གནང་བ་ལེན་ནི་གི་ཨིན་མས། འདི་ཏེ་མང་ཤོས་ར་ཏེ་ང་བཅས་ར་གི་འབྲེལ་ལ་དང་ཤེས་ཡོན་མི་འདི་ཚུ་གི་ནང་ལས་ཨིན་པས། ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་གནམ་མེད་ས་མེད་མགུ་འཐོམ་དགོཔ་མེད། ཏེ་ཨ་ནཱ་ལས་ང་བཅས་ཡིག་ཚང་གཅིག་གིས་སླབ་མེད་ཟེར་ཞུ་ནི། ཏེ་ཕྲང་ཕྲང་ར་ང་བཅས་ལྷ་མོའི་དགོན་པ་ད་ལྟོ་འབད་བ་ཅིན་ལྷ་མོའི་དགོན་པ་གི་ང་བཅས་ནགས་ཚལ་གྱི་ཡིག་ཚང་ཅིག་ཡང་ཡོད་ཟེར་ཞུ་ནི། ཞིབ་འཚོལ་འབད་ས་ལྟ་བ་ཅིན་ཨ་ནཱ་ལུ་ཕྲང་ཕྲང་ཨ་ནི་སྦེ་འབད་ནི་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཧ་ལམ་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ཅིག་ནཱ་ང་བཅས་ནགས་ཚལ་འགོ་དཔོན་ལུ་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ར་ཧ་ལམ་ནགས་ཚལ་གྱི་ཞབས་ཏོག་ཁག་དྲུག་དེ་ཅིག་ཏེ་ཡོངས་འབྲེལ་གྱི་ཐོག་ལས་སྦེ་འདུག། ད་འདི་ནང་ལུ་ད་རུང་མ་ཚུདཔ་གཞན་མི་ཁ་སྐོང་དང་འདི་ཚུ་ལོག་ཤུལ་ལས་ཏེ་རྒྱ་སྐྱེད་འབད་ནི་གི་དེ་བཟུམ་གྱི་ལས་རིམ་དང་འཆར་གཞི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ཀྱི་ནགས་ཚལ་གྱི་ཏེ་ཞབས་ཏོག་གི་ཏེ་ཧེ་མ་ལས་ཡོངས་འབྲེལ་གྱི་ཐོག་ལུ་ཡོད་མི་འདི་ང་བཅས་གཞུང་ལས་མི་སེར་ལུ་ཞབས་ཏོག་ཟེར་བའི་གི་ཡོངས་འབྲེལ་གྱི་ཐོག་ལུ་ཡོད་མི་འདི་ཏེ་ང་བཅས་ གྲོང་གསེབ་ཁྱིམ་རྐྱབ་ནི་གི་ཤིང་ཆས་དང་ཨ་ནི་ཚུ་ཨིན་པས་ལགས། དེ་ཚུ་ཏེ་ཡུདཔ་ཅིག་གནམ་ལོ་2011དེ་ཅིག་ལས་ར་འགོ་བཙུགས་སྦེ་ཏེ་ཡོངས་འབྲེལ་གྱི་ཐོག་ལུ་བཅོས་ཏེ་ཡོད་ཟེར་ཞུ་ནི། ལགས། ཏེ་ཨ་ནི་གི་ཉམས་མྱོང་ཡོད་ནི་འདི་གིས་ད་ལྟོ་གི་ང་བཅས་ཀྱི་ལམ་ལུགས་གསརཔ་ཅིག་འགོ་བཙུགས་སྦེ་འབདཝ་ད་ལུ་ང་མི་སེར་འདི་ཚུ་གིས་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་སྦེ་འགྱོ་ཚུགས་མི་འདི་ཅིག་ཡང་ཅིན་ཧེ་མ་ལས་ར་ཏེ་ལམ་ལུགས་འདི་བཟུམ་ཅིག་ཡོད་ནི་འདི་གིས་མེན་ན་ཟེར་མནོཝ་མས་ལགས། ད་འདི་ནང་ལུ་དོ་རུང་རེ་རེ་གཉིས་གཉིས་མ་ཚུད་མི་ཡོད་ཟེར་ཞུ་གེ་ལགས། ད་དཔེ་འབད་བ་ཅིན་ད་རེས་ནངས་པ་ང་བཅས་ར་གི་རྒྱལ་ཡོངས་གླིང་ག་དང་སྲུང་སྐྱོབ་ས་ཁོངས་འདི་ཚུ་ནང་ལས་ཕར་ཏེ་ད་པར་རེ་བཏབ་གློག་བརྙན་རེ་བཟོ་སྦེ་འགྱོ་བ་ཅིན་འདི་དང་བསྟུན་ཏེ་སྦེ་གི་ག་ཅི་ལོ་ཉོག་མེད་ལག་ཁྱེར་འབད་རུང་འདྲ་ཏེ་ད་ཆོག་ཐམ་འབད་རུང་འདྲ་འདི་ལེན་དགོ་ཟེར་ཞུ་ནི། དེ་བཟུམ་སྦེ་ཏེ་ཕྱི་ཁ་གི་མགྱོནམ་འདི་ཚུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་སྦེ་ཏེ་གླིང་ག་དང་ཨ་ནི་ཚུ་ནང་ལུ་བྱོན་པ་ཅིན་ཁོང་ལུ་ཡང་ཏེ་གླིང་ག་ནང་འཛུལ་ཆོག་པའི་གི་ཏེ་ཆོག་ཐམ་ཅིག་ལེན་དགོ་ཟེར་ཞུ་ནི། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཨ་ནི་ཆོག་ཐམ་འདི་ཏེ་ཨ་ནི་ད་ལྟོ་གི་འདི་ནང་ལུ་ཚུད་མ་ཚུགས་པས་ཟེར་ཞུ་ནི་ལགས། ཏེ་ད་ཞག་ང་བཅས་ཨ་ནི་ཧེ་མ་བཟོ་སྦེ་འབད་བའི་གི་སྐབས་ལུ་ཏེ་པར་བཏབ་མི་དང་ཏེ་ཨ་ནི་ཚུ་གི་གྱངས་ཁ་འདི་ཨ་ཙི་ཉུང་སུ་ཅིག་སྦེ་ཡོད་པས། འབད་ནི་འདི་གིས་ཏེ་འདི་ནང་ལུ་སྟབས་བདེ་ཏོག་ཏོ་ཅིག་སྦེ་འགྱོ་མ་བཏུབ་པས། ཨིན་དེ་སྦེ་དེ་སྦེ་ཟེར་ཅི་རུང་ང་བཅས་ད་ལས་ཕར་ཏེ་ང་བཅས་ཡོངས་འབྲེལ་གྱི་ཁ་བྱང་འདི་དང་ཉམས་མྱོང་ལས་བརྟེན་ཏེ་གིས་སྦེ་རྒྱ་སྐྱེད་བཏང་བའི་གི་སྐབས་ལུ་འདི་ཚུ་ཡང་བཙུགས་སྦེ་ཤུལ་ལས་འབད་བ་ཅིན་འདི་ཏེ་ད་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཞབས་ཏོག་མེད་ནི་མ་ཚད་ཡོད་ཚད་ཅིག་ཏེ་ག་ཅི་ལོ་ཡོངས་འབྲེལ་གྱི་ཐོག་ལས་ར་ཐོབ་ཚུགསཔ་སྦེ་བཟོ་ནི་ཨིན་ཟེར། ཏེ་ཅིག་ད་ལྟོ་ང་བཅས་ཀྱི་ཏེ་ཡོངས་འབྲེལ་འདི་ཏེ་ག་ར་ཨིང་སྐད་ཀྱི་ཐོག་ལུ་ཡོད་པས་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གཡུས་སྒོ་ནང་ལས་ཕར་བལྟ་བ་ཅིན་ཏེ་རྫོང་ཁ་ལྷག་ཤེས་མི་འདི་ཚུ་མངམ་སྦེ་འདུག་ལགས། ཏེ་ཤུལ་ལས་ཀྱི་ནང་འབད་བ་ཅིན་ཏེ་ང་བཅས་འདི་ཚུ་ཡང་ཏེ་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་ཏེ་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་བཟོ་ནི་གི་ཏེ་དམིགས་ཡུལ་འདི་དེ་སྦེ་ཡོད་ཟེར་ཞུ་གེ་ལགས། ལགས། ལགས། ད་ཧ་ལམ་ང་བཅས་དུས་ཚོད་ར་འགྱོ་དོ། ད་སྐར་མ་2-3ཅིག་འདུག་ལགས། ད་ནཱ་ལུ་ད་ང་ར་གི་དྲི་བ་དང་མ་ཚུདཔ་ད་གཞན་མི་ད་ནཱ་ང་བཅས་ར་གཙོ་འཛིན་འོགམ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་སྐར་མ་2དེ་ཅིག་ཕུལ་གེ་ལགས། ལགས་སོ་ལགས། ད་ང་བཅས་ད་ཡོངས་འབྲེལ་གྱི་ཁ་ཐུག་འདི་དང་ཞག་ཟླཝ་གཅིག་དང་གཉིས་ཀྱི་ཧེ་མ་ལུ་ང་བཅས་ནགས་ཚལ་མདོ་ཆེན་གྱིས་ཏེ་ང་བཅས་ནཱ་ལུ་འབྲུག་རྒྱང་བསྒྲགས་ཀྱི་ནང་ལུ་ཏེ་ངེས་སྟོང་སྦེ་ར་ཨ་ནེ་སྦེ་གསུངས་གནང་ཡི། ཏེ་ང་མགྱོགས་པ་ར་ང་བཅས་ནགས་ཚལ་གྱི་ཞབས་ཏོག་འདི་ཡོངས་འབྲེལ་གྱི་ཐོག་ལས་སྦེ་མགྱོགས་པ་ར་ཕུལ་ནི་ཨིན་ཟེར། ད་ང་བཅས་མདོ་ཆེན་གྱིས་གསུངས་དོ་བཟུམ་སྦེ་ར་ཏེ་ཨ་ནི་འདི་ཚེ་གི་ཟླཝ་གི་ནང་ར་དབྱིན་ཟླ་དང་པ་ལས་ད་ལྟོ་ཚུན་དབྱིན་ཚེས་དང་པ་ལས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ལེགས་ཤོམ་སྦེ་ར་ཨ་ནི་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལ་ཚུགས་དོ་ཟེར་ཞུ་ནི། ལགས། ད་ང་བཅས་མི་སེར་ག་ར་འབད་དེ་འབད་རུང་ཏེ་ད་ཨ་ནི་ཞབས་ཏོག་འདི་ཏེ་ག་དེམ་ཅིག་སྦེ་ནེཊ་ཝརཀ་དང་འདི་ཚུ་གི་རྒྱུན་ལམ་གྱིས་ད་མ་ཟིན་མ་ཤེས། ཏེ་ད་ཟིན་རུང་ཟིན་ཚད་འདི་ཏེ་ང་བཅས་ག་དེ་དྲག་དྲག་ང་བཅས་ཟད་འགྲོ་དང་འདི་ཚུ་གི་མར་ཕབ་འབད་ནི་དང་དེ་ལས་མི་སེར་འདི་ཚུ་ཞབས་ཏོག་ཞུ་མི་འདི་ཚུ་ཏེ་ནགས་ཚལ་གཅིག་ཡིག་ཚང་གཅིག་ནང་ལས་དོ་རུང་སོ་སོ་ཡིག་ཚང་ནང་ལས་བྱོན་མ་དགོ་པར་རང་ག་ཏེ་བཞུགས་ས་ས་གོ་ནང་ལས་འཇམ་ཏོང་ཏོ་སྦེ་ཁོ་ར་གི་ཞབས་ཏོག་བཞེས་ནི་གི་དོན་ལས་ཏེ་ཡོངས་འབྲེལ་གྱི་ཐོག་ལས་ར་ཏེ་ཞབས་ཏོག་བཞེས་གནང་ཟེར་ཞུ་ནི་ཨིན་ལགས། ལགས་ལགས། མཇུག་ར་ལགས། ད་ང་བཅས་ནགས་ཚལ་འགོ་དཔོན་གོངམ་ལུ་ཅིག་ད་ང་ར་གི་དྲི་བ་ནང་མ་ཚུདཔ་ང་བཅས་ར་མི་སེར་གྱིས་མཁྱེན་དགོཔ་ཨ་ནི་ངེས་དོན་དེ་ཡོདཔ་ཏེ་ནཱ་གིས་གསུང་ནི་ར་ལུས་སོངམ་འདྲཝ་ཅིག་འབད་བ་ཅིན་ལགས། སྐར་མ་1-2དེ་ཅིག་འདུག་ལགས། ལགས་ལགས། ད་ད་རིས་མ་པ་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་རྒྱལ་ཡོངས་ཀྱི་གནས་ཚད་ཁར་ལུ་དེ་བཟུམ་གྱི་གོ་བ་བརྡ་སྤྲོད་ཅིག་འབད་ཚུགས་མི་འདི་གིས་ཏེ་ཁྱབ་ཚད་ཆེཝ་སྦེ་ར་འགྱོ་འགྱོ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི། ཏེ་ང་བཅས་ར་གི་གཡུས་སྒོ་ནང་ལས་ཕར་ཡང་ད་རིས་ནངས་པ་ང་བཅས་ར་གི་ནགས་ཚལ་གྱི་མངའ་སྡེ་ནགས་ཚལ་གྱི་ཡིག་ཚང་དང་རྒྱལ་ཡོངས་གླིང་ག་དེ་ལས་སྲུང་སྐྱོབ་ས་ཁོངས་ཀྱི་ཡིག་ཚང་འདི་ཚུ་གིས་ཏེ་མི་སེར་རེ་རེ་བཞིན་དུ་དང་གཅིག་ཁར་དེ་བཟུམ་གྱི་ཏེ་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་དུ་ཡོད་ཟེར་ཞུ་གེ་ལགས། ཏེ་འདི་ནང་ལུ་ང་བཅས་མི་སེར་ག་ར་གིས་ཏེ་ང་བཅས་ནགས་ཚལ་གྱི་ཡིག་ཚང་འདི་ཚུ་གི་ཞུ་བཞིན་དུ་ཏེ་འདི་ནང་ལུ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གོ་བ་བརྡ་སྤྲོད་འདི་ཧེང་སྐལ་ཧིང་སངས་ས་སྦེ་འགྱོ་སྦེ་འབད་ཞིནམ་ད་ལུ་ཏེ་ང་བཅས་ཀྱི་ཞབས་ཏོག་འདི་ཚུ་ལེགས་ཤོམ་སྦེ་ཏེ་སྤྱོད་ཚུགས་པའི་གི་རེ་བ་ཡོད་ཟེར་ཞུ་གེ་ལགས། དེ་མ་ཚད་ད་ད་རིས་ནངས་པ་ཨ་ཙི་རེ་སྟབས་བདེཝ་མ་བདེཝ་ཏེ་ཨ་ནི་དོན་ཚན་འདི་གསརཔ་ཅིག་སྦེ་ལམ་ལུགས་འདི་གསརཔ་ཅིག་སྦེ་འབདཝ་ད་ལུ་ཨ་ཙི་རེ་སྟབས་བདེཝ་མ་བདེཝ་བྱུངམ་མས། འདི་ཚུ་ཡང་ཏེ་གཅིག་འདི་ང་བཅས་ར་གི་ནགས་ཚལ་གྱི་ཡིག་ཚང་འདི་ཚུ་ནང་ལས་ཕར་མི་རྒྱ་ཆེཝ་སྦེ་མེད་པས། འབདཝ་ད་ལུ་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་མ་གཞི་ཏེ་སྤྱིར་བཏང་མི་གིས་བལྟཝ་ད་ལུ་མི་སེར་ལུ་ཏེ་ཞབས་ཏོག་ཞུ་ནི་རྐྱངམ་ཅིག་སྦེ་མཇལཝ་མས། ཏེ་ང་བཅས་ཀྱི་ཏེ་ཁག་ཆེ་ཤོས་འདི་རང་བཞིན་གནས་སྟངས་ཁོ་ར་ལུ་ཏེ་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི། ཏེ་ང་བཅས་ཀྱི་མི་གླིང་འཛིན་པ་འདི་ཚུ་ཚལ་མ་ནང་ལས་ཕར་ཏེ་ལྟ་རྟོག་འབད་བ་སེམས་ཅན་འདི་ཚུ་སྲུང་སྐྱོབ་འབད་བ་ཏེ་ཨ་ནི་སྦེ་འགྱོ་སྦེ་འབད་བའི་སྐབས་འཆར་གཞི་བརྩམ་སྦེ་འགྱོ་དགོ་པས། འབདཝ་ད་ལུ་ཁྲེ་ཁྲེ་ཡིག་ཚང་ནང་ལུ་མི་མེད་པར་སྦེ་ལུསཔ་མས་ལགས། ཚུ་ག་དེ་དྲག་དྲག་ལེགས་ཤོམ་སྦེ་ལེན་གནང་འོང་མནོ་བའི་གི་རེ་བ་དང་ང་བཅས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་མི་སེར་གྱི་ཞབས་ཏོག་འདི་ཏེ་གནམ་མེད་ས་མེད་མི་སེར་མགུ་འཐོམ་མ་དགོ་པར་འབད་ཞིནམ་ད་ལུ་ཏེ་ཕུལ་ནི་གི་རེ་བ་དང་ཏེ་ལས་རིམ་འདི་དེ་སྦེ་ར་ཨིན་ཟེར་ཞུ་གེ་ལགས། ཏེ་ད་རེས་རྒྱང་བསྒྲགས་ལས་འཛིན་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གཉིས་ཁ་ཐུག་ལས་ཧིང་སངས་ས་གསལ་རི་རི་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ད་ལས་ཕར་ང་བཅས་ར་རྒྱལ་ཁབ་གནམ་གནང་མི་གི་དུས་ཚོད་དང་འཁྲིལ་ཏེ་གིས་སྦེ་ག་ཅི་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ལས་རིམ་འདི་ཚུ་འཇམ་ཏོང་ཏོ་སྦེ་རང་གིས་དཀའཝ་སྤྱད་དེ་གིས་སྦེ་འགྱོ་མ་དགོ་པར་རང་གི་སྡོད་ས་ལས་ར་འབད་ཚུགསཔ་རང་གི་ལགཔ་ཐོག་ལུ་ར་ཏེ་ག་ཅི་ར་འབད་དགོ་རུང་འབད་ཚུགས་པའི་གི་ཏེ་དུས་ཚོད་ཁར་ལུ་ཞབས་ཏོག་འདི་ལེགས་ཤོམ་སྦེ་ར་སྤྱོད་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་དབུ་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འགྱོ་ད། འགྱོ་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་ཡོད་སྨོ། ཅེ་ཅེ། Revolving around the sun. གནམ་སྟོང་མི་བུ་ལུ་ང་བཅས་ཉིམ་འདི་ཡོད་དོ་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདུག། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་དོ་མས། ཅི་ཅི་ཨ་ཕ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མ་དགོ་འདྲོག་མ་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མ་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན་དེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསག་སའི་གི་ཧོད་ཀྱི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟེང་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་གཞན་མི་གི་འཐུས་སུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་འདུག། འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་གི་ནང་རྒྱལ་ཁབ་གོང་འཕེལ་གྱི་དོན་ལུ་གསོ་བ་དང་དཔལ་འབྱོར་འདི་འབྲེལ་བ་ཡོདཔ་སྦེ་བཞག་དགོ་པའི་གི་སྐོར་ལས་གྲོས་གཞི་གཙོ་བོ་ཅིག་སྦེ་གསུང་གྲོས་གནང་ནུག། འབྲུག་པའི་ན་གཞོན་སྡེ་ཚན་གཅིག་གིས་ཏེ་རྒྱལ་སྤྱི་གི་གནས་ཚད་ཁར་འགྲུལ་འཕྲིན་ནང་པབ་ཇི་ཟེར་མི་རྩེདམོ་གི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་དོན་ལུ་སྦྱང་བ་ཚུ་འབད་བའི་བསྒང་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་གཞན་མི་གི་འཐུས་སུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ཏེ་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་འདུག། ཨིན་རུང་ཏེ་ད་རེས་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབད་དེ་མེདཔ་ལས་ཁོང་ཆ་ཁྱབ་ཀྱིས་སླབ་མི་ནང་ལེགས་སྒྱུར་འདི་འགོ་བཙུགས་ཚུགས་པར་ཨ་ཙི་འགོར་ནི་མས་ཟེར་བཤད་ཅི། ཏེ་ལམ་ལུགས་འདི་འགོ་བཙུགས་པའི་གི་སྒང་ལས་ཞི་གཡོགཔ་ཚུ་གིས་དངུལ་ཕོགས་མཐོ་སུ་ཅིག་ཐོབ་ནི་ཨིན་རུང་ཏེ་གཞན་མི་འཐུས་ཀྱི་ཐོབ་ལམ་ཚུ་ག་ནི་ཡང་མེདཔ་སྦེ་འགྱོ་ནི་ཨིན་པས། ད་རེས་ཡོད་པའི་གི་དངུལ་ཕོགས་དང་འཐུས་ཀྱི་ཐོབ་ལམ་འདི་ཡང་མགུ་འཐོམ་སི་སི་ཅིག་སྦེ་ཡོདཔ་ད་དེ་ཡང་འཐུས་ཐོབ་ལམ་མ་འདྲཝ་25ལྷགཔ་ཅིག་ཡོདཔ་ཨིན་པས། དེ་ཡང་འཐུས་ལ་ལུ་ཅིག་ལུ་ཁྲལ་ཕོག་དོ་ཡོདཔ་ཨིན་རུང་ལ་ལུ་ཅིག་ལུ་ཁྲལ་མི་ཕོག་དོ་ཡོདཔ་ལས་བརྟེན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཐོན་དོ་ཡོད་པའི་ཁར་ལུ་ངན་ལྷད་ཀྱི་བྱ་ངན་ཚུ་ཡང་བྱུང་སྲིད་དོ་ཡོདཔ་ཨིན་པས། སྤྱི་ལོ་2021དང་22ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལུ་ཞི་གཡོགཔ་དེ་ཚུ་གིས་འཐུས་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་འོང་ཟེར་ཨིན་པས། ཞི་གཡོགཔ་དེ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྒྲིག་གཞི་དང་འཁྲིལ་ཏེ་སྦེ་མི་ངོ་མ་སྟོན་པར་སྦེ་སླབ་མི་ནང་ལུ་ཐབས་ལམ་དེ་སྦེ་སྟོན་མི་དེ་གིས་ཁེ་ཕན་བྱུང་ནི་བཟུམ་ཅིག་འདུག་ཟེར་ཨིན་རུང་གཞན་མི་གི་རྒྱབ་གཉེར་ཚུ་ཡང་བཀོདཔ་ཨིན་པས། དེ་ཡང་ཞི་གཡོགཔ་ཅིག་གིས་སླབ་མི་ནང་ལུ་དངུལ་ཕོགས་རྐྱངམ་ཅིག་བྱིན་ནི་གི་ཐབས་ལམ་དེ་ལེགས་ཤོམ་ཡོདཔ་ཨིན་རུང་ད་རེས་ལག་ཤུབས་དེ་ཅིག་ར་མ་ཐོན་མས། ལམ་ལུགས་དེ་འགོ་མ་བཙུགས་པའི་སྒང་ལས་ལྷན་ཁག་དང་ལས་སྡེ་ཚུ་གི་ནང་ལས་ཉམས་མྱོང་ཡོད་མི་ཚུ་དགོངས་ཞུ་འབད་ཚར་ནི་ཨིན་པས། ཏེ་དེ་གིས་སྦེ་མི་སེར་ཚུ་ལུ་ཞབས་ཏོག་བྱིན་ནི་ནང་ལུ་ཐོ་ཕོག་འོང་། ད་རེས་ཞི་གཡོགཔ་ཚུ་ལུ་ལམ་ལུགས་འགོ་བཙུགས་ནི་ལུ་སྒུག་སྡོད་པའི་སྒང་ར་འདུག། དུས་ཚོད་ལངམ་སྦེ་འགོར་བ་ཅིན་ཞི་གཡོགཔ་ཚུ་དགོངསམ་ཞུ་ཚར་ནི་ཨིན་པས། We see the wage structure of various civil servants and ཞི་གཡོགཔ་ཀྱི་དངུལ་ཕོགས་འདི་ལས་འཛིན་ནང་ཕྱག་ཞུ་མི་དང་སྲིད་དོན་པ་ཚུ་གི་དངུལ་ཕོགས་དང་གཅིག་ཁར་ག་བསྡུར་རྐྱབ་བལྟ་བ་ཅིན་ཁྱད་པར་སྦོམ་ཡོད། སྲིད་དོན་པ་ཚུ་ལུ་འཐུས་ཚུ་ལས་བརྟེན་པའི་ཁེ་ཕན་འདི་མང་སུ་ཅིག་ཡོད་རུང་ཞི་གཡོགཔ་ཚུ་ལུ་ཉུང་སུ་ཅིག་ལས་བརྒལ་མེད། ཨིན་རུང་འཐུས་ཀྱི་ཐོབ་ལམ་ཚུ་མ་ཐོབ་པར་བཟོ་ནི་མི་འོང་། དེ་ཡང་དཔེ་འབད་བ་ཅིན་ལུ་ན་ནང་ལུ་ཕྱག་ཞུ་མི་ཅིག་ཨིན་པ་ཅིན་དེ་ལུ་གནམ་སི་ཊར་ནང་ལཱ་འབད་མི་གི་འཐུས་ཚུ་བྱིན་དགོཔ་འོང་། དེ་བཟུམ་སྦེ་དྲུང་འཚོ་ཅིག་འབད་རུང་ངལ་གསོ་མེད་པར་བདུན་ཕྲག་གཅིག་གི་རིང་ཕྱག་ཞུ་དོ་ཡོདཔ་ལས་དེ་ལུ་ཡང་ལཱ་ཐེབས་འབད་མི་གི་འཐུས་ཚུ་བྱིན་དགོཔ་འོང་ཟེར་མནོཝ་མས། Definitely get an allowance for working in such harsh environment. ཏེ་ལ་ལུ་གིས་སླབ་མི་ནང་ལུ་ལཱ་བཀོད་འདི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་སྦེ་འགྱོ་འོང་ཟེར་བཤད་ཅི། ཨིན་རུང་འཆར་གཞི་འདི་ལག་ལེན་འཐབ་པའི་སྒང་ལས་གཞུང་དང་ཞི་གཡོགཔ་གཉིས་ཆ་ར་ལུ་ཁེ་ཕན་བྱུང་ནི་ཨིན་པས། There are too many allowances and they say that, oh, their salaries. ཞི་གཡོགཔ་ཚུ་གི་འཐུས་ཐོབ་ལམ་ལེ་ཤ་ཡོད་རུང་དངུལ་ཕོགས་ཉུང་མས་ཟེར་སླབ་མས། དེ་འབདཝ་ལས་དངུལ་ཕོགས་དང་འཐུས་ཚུ་གཅིག་ཁར་བསྡབས་ཏེ་སྦེ་བྱིན་པ་ཅིན་འབྲེལ་བ་ཡོད་མི་ག་ར་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་ཡང་རྩིས་འཛིན་པ་ཚུ་གིས་ལཱ་རྐྱབ་ནི་ཨིན་པའི་ཁར་ཞི་གཡོགཔ་ཚུ་གིས་ར་འབད་རུང་དངུལ་ཕོགས་སྟབས་གཅིག་ཁར་ཐོབ་པའི་སྒང་ལས་མགུ་འཐོམ་དགོཔ་མི་ཐོན། And it would be easier on all concerned. རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་སྙན་ཞུ་དང་འཁྲིལཝ་ད་ལུ་གྲོས་འཆར་དེ་སྦེ་བཀོད་དགོ་མི་དེ་དང་པ་ར་དངུལ་ཕོགས་འདི་ཚུ་གཞན་མི་འཐུས་ག་ནི་ཡང་མེད་པར་བྱིན་ནི་དང་ཤུལ་ལས་གྲུབ་འབྲས་གཞི་བཞག་གི་འཐུས་ཚུ་འགོ་བཙུགས་ནི་གི་དོན་ལུ་ཨིན་ཟེར་བཤད་དེ་སྦེ་འདུག། ཏེ་ལྷན་ཚོགས་འདི་གིས་ཐབས་ལམ་དེ་སྦེ་སྟོན་མི་དེ་ཡང་ཞི་གཡོགཔ་ཚུ་ལུ་དངུལ་ཕོགས་འདི་ཁོང་ར་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་བྱིན་ནི་གི་དོན་ལུ་ཨིན་པས། དངུལ་རྩིས་ལྷན་ཁག་གིས་བཀོད་མི་ནང་ལུ་ད་རེས་དངུལ་ཕོགས་ལྷན་ཚོགས་གཞི་བཙུགས་མ་འབད་མི་དེ་དངུལ་ཕོགས་དང་འཐུས་དེ་ལས་ཁེ་འཐུས་དང་གཞན་མི་གི་ཐོབ་ལམ་དེ་ཚུ་བསྐྱར་ཞིབ་འབད་དགོ་ནི་དེ་གིས་ཨིན་ཟེར་བཤད་ཅི། དངུལ་ཕོགས་ལྷན་ཚོགས་གཞི་བཙུགས་ཀྱི་སྐོར་ལས་སང་ཕོད་གནམ་བྱཱར་གྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་གསལ་ཞུ་ཕུལ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསོ་བའི་ལྷན་ཁག་གིས་སྨན་ཁབ་ཁབ་ཐེངས་བཞི་པ་རྐྱབ་མི་ཚུ་གིས་ཏེ་ཁ་སྐོང་སྨན་ཁབ་དེ་རྐྱབ་དགོ་པའི་ཞུ་བ་འབདཝ་ཨིན་པས། དེ་ཡང་རྒྱལ་ཁབ་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོད་ནི་དེ་གིས་ཨིན་པས། གསོ་བའི་ལྷན་ཁག་དང་འཁྲིལཝ་ད་ཐིམ་ཕུག་ལུ་ཉིནམ་རེ་ནང་ལུ་མི་15དེ་རེ་ཏེ་ནད་གཞི་དེ་ཐོབ་སྟེ་ཡོདཔ་སྦེ་ཐོན་དོ་ཡོདཔ་མ་ཚད་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཡང་ཏེ་ནད་གཞི་ཐོབ་མི་མང་སུ་ཐོན་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གསོ་བའི་ལྷན་ཁག་གིས་ཏེ་ཚད་རིམས་ཀྱི་ནད་རྟགས་སྟོན་མི་ཚུ་གིས་གསོ་བའི་སྨན་ཁང་ཚུ་ནང་ལུ་འགྱོ་ཞིནམ་ལས་ཏེ་ཞིབ་དཔྱད་འབད་བར་འོང་དགོཔ་དེ་ཁག་ཆེ་ཟེར་ཨིན་པས། ད་རུང་ལྷན་ཁག་གིས་ད་རེས་སྨན་ཁབ་ཁབ་ཐེངས་བཞི་པ་རྐྱབ་མི་བརྒྱ་ཆ་63ལས་བརྒལ་མེདཔ་ལས་ཏེ་ཁ་སྐོང་སྨན་ཁབ་དེ་རྐྱབ་པར་འོང་དགོཔ་སྦེ་བཤད་ཅི། ཏེ་ཁ་སྐོང་སྨན་ཁབ་ཚུ་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་གཟའ་སྤེནམ་ཨ་རྟག་ར་རྐྱབ་དོ་ཡོདཔ་ཨིན་པས། གཞན་མི་རྫོང་ཁག་ཚུ་ནང་ལས་ཕར་སྡོད་མི་ཚུ་གིས་ཏེ་མིག་ཏོ་གཤག་བཅོས་ཀྱི་དོན་ལས་ལཱ་ཁག་སྦེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ནང་ལུ་འོང་མ་དགོ་པར་རང་སོའི་རྫོང་ཁག་ཚུ་ནང་ལུ་ར་འབད་ཚུགས་དོ་ཡོདཔ་ཨིན་པས། ཏེ་དེ་ལོ་ཨ་རྟག་ར་མིག་ཏོ་གཤག་བཅོས་འབད་མི་གི་སྡེ་ཚན་ཅིག་རྫོང་ཁག་ཚུ་ནང་ལས་ཕར་ཏེ་མིག་ཏོ་གཤག་བཅོས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོད་ནི་དེ་གིས་ཨིན་པས། ད་རེས་ཀྲོང་གསར་གྱི་མི་སེར་ཚུ་གིས་མིག་ཏོ་གཤག་བཅོས་ཀྱི་ཞབས་ཏོག་དེ་ཐོབ་སྟེ་འདུག། བདུན་ཕྲག་གཅིག་གི་མིག་ཏོ་གཤག་བཅོས་ལས་རིམ་གྱི་སྐབས་ལུ་མི་70ལྷགཔ་ཅིག་ལུ་གཤག་བཅོས་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་ལུ་མིག་པ་གི་གཤག་བཅོས་དེ་འབད་དེ་སྦེ་ཡོདཔ་ཨིནམ་ད་གཤག་བཅོས་དེ་དུས་ཡུན་སྐར་མ་20གི་ནང་འཁོད་ལུ་འབད་ཚར་དོ་ཡོདཔ་སྦེ་བཤད་ཅི། As per the 2018 national draft. སྤྱི་ལོ་2018ལུ་རྒྱལ་ཡོངས་མིག་ཏོ་དང་འབྲེལ་བའི་ཞིབ་འཇུག་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་མི་10000་དེ་ཅིག་མིག་པ་དང་འབྲེལ་བའི་གི་སྟབས་མ་བདེཝ་ཡོདཔ་ཨིན་མས། མིག་ཏོ་གི་ནད་གཞི་འདི་གཤག་བཅོས་འབད་བའི་ཤུལ་མ་ཨ་རྟག་ཧ་ལུགས་ལེགས་ཤོམ་སྦེ་ར་མཐོང་ཚུགས། ཨིན་རུང་མི་ཚུ་གིས་མིག་ཏོ་གི་ནད་གཞི་འདི་དང་ཞབས་ཏོག་ཚུ་གི་སྐོར་ལས་ཧ་མ་གོ་བར་ཞཝ་འགྱོཝ་མས། དེ་གིས་སྦེ་ང་བཅས་ཀྱིས་ག་ར་ལུ་གཤག་བཅོས་འབད་ནི་གི་དམིགས་གཏད་བསྐྱེད་དོ། So the target is to really address this situation. ད་རུང་དྲུང་འཚོ་གིས་སླབ་མི་ནང་སྤྱིར་བཏང་མིག་ཏོ་གི་ནད་གཞི་ཁྱབ་ཆེ་ཤོས་དེ་མིག་ཏོ་ནང་ན་ཤ་ཐིགཔ་ཐོན་མི་དེ་ཨིནམ་སྦེ་བཤད་ཅི། དེ་ཡང་ཤ་ཐིགཔ་དེ་གིས་མིག་ཏོ་སྤུབ་བཞག་དོ་ཡོདཔ་ལས་གཤག་བཅོས་ཀྱི་སྐབས་ལུ་ཤ་ཐིགཔ་དེ་བཏོན་བཀོ་དོ་ཟེར་ཨིན་མས། དེ་འདྲ་ཅིག་ལགས་ཟེར། ཏེ་དེ་སྦེ་ད་ཕར་ནང་ན་ལྷོད་པའི་སྒང་ལས་ཏེ་གཟུགས་དང་དེ་ཚུ་ག་ནི་ཡང་མ་རྐྱབ། དེ་ལས་ད་ཤུལ་མ་ལས་ང་ར་གི་ཨ་ནི་ངོ་ཤེསཔ་ཆ་རོགས་དང་དེ་ཚུ་ལུ་ད་ཨ་ནི་འབད་བ་ཅིན་ཏེ་ང་གིས་བསླབ་བྱ་རེ་བྱིན་འོང་ཞུ་སྟེ་སྦེ་ཨིན་ལགས། ནང་ན་ན་ཚ་དེ་ཚུ་ག་ནི་ཡང་མིན་འདུག། ཏེ་འདྲོག་ནི་དང་དེ་ཚུ་ག་ནི་ཡང་འདྲོག་མི་དགོ་པས། གནམ་མེད་ས་མེད་ལེགས་ཤོམ་ཡར་སོང་ཡི་ཟེར། དེ་མེད་པ་ཅིན་ཏེ་ང་བཅས་ད་སྡོད་ནི་ག་ཡང་མིན་འདུག། ད་ཏེ་དོམ་ལས་ཁ་ཆེ་བའི་སྒང་ལས་ཏེ་ཨ་ཙི་མི་བཏུབ་པས། ད་རིས་ནངས་པ་ཌོག་ཊར་ཚུ་གིས་ཨ་ནི་འབདཝ་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། འདི་འབདཝ་ཅིན་མཐོང་རུང་མི་མཐོང་ལགས། ཨ་ཙི་མཐོང་སྟེ་འདི་ད་རིས་འདི་སྟོང་མེན། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་རིན་ཆེན་གྱི་བཀའ་དྲིན་ལས་མཐོང་མི་ལགས་ཟེར་ཅི། ཕམ་འདི་ཚུ་ཕྱི་རྒྱལ་ཁབ་ནང་ལས་ཕར་ཐག་རིང་ས་སྨན་ཁང་སྦོམ་ནང་ལས་ཕར་ག་རི་དང་གནམ་གྲུ་ནང་ལས་ཕར་འབག་མ་དགོ་པར་ཁོ་ར་ནཱ་ཚར་ག་རི་ནང་ལས་ཕར་འབགཔ་ད་ནཱ་དེ་འབད་མི་ཚུགས་པས་ལགས། ཨ་ནི་འབདཝ་ད་ནཱ་སྦོ་ལོགས་ཁར་ར་འབག་འོངམ་ད་འདི་ང་བཅས་ཁོང་ཕམ་རྒན་རྒས་བལྟ་མི་འདི་ཚུ་ལུ་འདི་གནམ་མེད་ས་མེད་སྟབས་བདེ་ལགས། ཏེ་ཁོང་མིག་ཏོ་གཤག་བཅོས་འབད་མི་སྡེ་ཚན་འདི་གི་ཞབས་ཏོག་འདི་ད་རིས་ལས་བུམ་ཐང་ལུ་བྱིན་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་ནདཔ་50་ལས་80་དེ་ཅིག་ལུ་གཤག་བཅོས་འབད་ཚུགས་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་གོང་འཕེལ་གྱི་དོན་ལུ་གསོ་བ་དང་དཔལ་འབྱོར་འདི་འབྲེལ་བ་སྦོམ་སྦེ་ར་ཡོདཔ་ལས་ཏེ་འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཏེ་ཞལ་འཛོམས་ཐེངས་75པའི་ནང་ལུ་གནད་དོན་འདི་གྲོས་གཞི་གཙོ་བོ་ཅིག་སྦེ་ཐོན་ཏེ་འདུག། ཏེ་གསོ་བ་དང་དཔལ་འབྱོར་འདི་འབྲེལ་བ་ཡོདཔ་སྦེ་བཞག་ནི་གི་དོན་ལུ་འབྲུག་རྒྱལ་ཁབ་ཀྱི་ཞལ་འཛོམས་ཀྱི་ཏེ་ཆ་ཤས་ལས་རིམ་ཅིག་སྦེ་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཞི་བའི་མི་སྡེ་ལས་ཚོགས་དག་པ་ཅིག་གིས་ལག་བཟོ་དང་སོ་ནམ་གྱི་ཐོན་སྐྱེད་དེ་ལས་གསོ་བ་དང་འབྲེལ་བའི་ཞབས་ཏོག་ཚུ་འགྲེམས་སྟོན་འབད་ས་ལུ་འཐུས་མི་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ཡང་གསོ་བ་འདི་དཔལ་འབྱོར་དང་མི་སྡེ་དང་ཆ་འབྲེལ་བ་ཡོདཔ་བཟོ་ཐབས་ལུ་དང་བྲེནཌ་བྷུ་ཊཱན་ཟེར་མི་འབྲུག་པའི་ངོ་རྟགས་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ནུག། Not only the pristine environment, but also the people, the services. མཐའ་འཁོར་གནས་སྟངས་རྐྱངམ་ཅིག་མེན་པར་ཞི་བའི་མི་སྡེ་ལས་ཚོགས་ཚུ་གིས་མི་སྡེ་དང་མི་ཚུ་གྲལ་ཁར་གཏོགས་བཅུག་སྟེ་རྒྱལ་ཁབ་སྒྲིང་སྒྲི་སྦེ་བཟོ་ཚུགས་ཏེ་ཡོད། དེ་གིས་སྦེ་རྒྱལ་ཁབ་ཀྱི་མིང་གཏམ་འདི་ཡར་དྲག་འགྱོ་སྟེ་ར་ཡོད། ཏེ་ཞལ་འཛོམས་འགོ་འདྲེན་འཐབ་ཚུགས་མི་ལུ་སེམས་དགའ་ཡི། Almost all aspects la. So we are very excited and thrilled about this conference la. ང་བཅས་ཨོར་གེ་ནིག་པོརོ་ཌག་ཤཱན་ཨེནཌ་ཨེགསི་པོརཊ་ཨེནཌ་པོརོ་མོ་ཤཱན་ཨ་ནི་སཔ་པོརཊ་འབད་བ་ལགས། སོ་ཨ་ནི་གིས་ད་རིས་ང་བཅས་ཀྱི་ཨོ་སོ་དང་ཕྱི་རྒྱལ་གྱི་མི་མགྱོནམ་འདི་ཚུ་ནཱ་བྱོནམ་ད་ལུ་ང་བཅས་ཀྱི་ཅ་ཆས་འདི་ཚུ་མ་འདྲཝ་ཨ་ནི་སྦེ་འདུག་ཟེར་ཁོང་རྒྱལ་ཁབ་ནང་སླབ་པ་ཅིན་ང་བཅས་ལུ་ཚོང་འབྲེལ་ཐོབ་ནི་གི་གོ་སྐབས་ཅིག་འོང་ནི་འདུག་ཟེར་མནོ་སྦེ་ཨ་ནི་གི་རེ་བ་འདི་ཨ་ནི་ཅིག་བསྐྱེད་དེ་འོང་ཡི་ཟེར་ཞུ་ནི་ལགས། ཏེ་ཉིནམ་ལྔ་གི་ལུང་ཕྱོགས་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཐུས་མི་རྒྱལ་ཁབ་དགུ་གི་ནང་ལས་འཐུས་མི་150་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་གི་ཁ་ཐུག་ལས་འགྲེམས་སྟོན་ལས་རིམ་འདི་ལུ་རྒྱབ་སྐྱོར་ཡོདཔ་ཨིན་པས། Appreciate that WHORC meeting have this kind of ལུང་ཕྱོགས་ཀྱི་ཞལ་འཛོམས་ནང་དེ་བཟུམ་གྱི་འགྲེམས་སྟོན་འགོ་འདྲེན་འཐབ་མི་ལུ་ངལ་རངས་ཡོད། མིའི་འཕྲོད་བསྟེན་ཡར་དྲག་གི་ཐད་ཁར་འགན་ཁུར་འདི་གཞུང་ལུ་རྐྱངམ་ཅིག་མེན་པར་ཞི་བའི་མི་སྡེ་ལས་ཚོགས་དང་མི་ཚུ་ལུ་ཡང་ཕོགཔ་ཨིན། Vulnerable groups, they are part of development as well. We heard about this exhibition, it has been put up on our app. འགྲེམས་སྟོན་དེ་གི་སྐོར་ལས་འགྲུལ་འཕྲིན་རིམ་ལུགས་བརྒྱུད་དེ་སྦེ་ཧ་གོ་ཡོདཔ་ལས་བལྟ་བར་འོང་ཡི། ཏེ་ལས་རིམ་དེ་ནང་བཞུགས་མི་ལས་བཟོ་དང་ཨ་ལུ་དེ་ལས་དབང་པོ་ལུ་ཐོ་ཕོག་མི་ཚུ་གིས་བཟོ་ཡོད་པའི་ཐོན་སྐྱེད་མ་འདྲཝ་ཚུ་འགྲེམས་སྟོན་འབད་དེ་སྦེ་ཡོདཔ་ལས་སེམས་དགའ་ཡི། ད་རུང་ཡུངས་ཀར་དང་ས་དཀར་བཟུམ་གྱི་རང་བཞིན་གྱི་སྨན་པའི་ཐོན་སྐྱེད་ཚུ་ཡང་གསལ་སྟོན་འབད་དེ་སྦེ་ཡོདཔ་ལས་དག་པ་ཅིག་ཉོ་འབག་ནི་སྦེ་འདུག། So I thought I'll take a little bit for my home. We have this kind of organization we are running, so I think it is providing a platform to actually ང་བཅས་ཀྱིས་དེ་བཟུམ་གྱི་ཞི་བའི་མི་སྡེ་ལས་ཚོགས་ཅིག་ཡོད་ཟེར་གོ་བརྡ་སྤེལ་ཚུགས་ཅི། ང་བཅས་ཀྱིས་ལས་རིམ་འདི་བརྒྱུད་དེ་མི་ཚུ་ལུ་ཁྱིམ་ནང་བཟོ་ཡོད་པའི་ཐོན་སྐྱེད་ཚུ་གི་སྐོར་ལས་སླབ་ཚུགས་ཏེ་ཡོད། ང་བཅས་ཀྱིས་ཁྱིམ་ནང་བཟོ་ཡོད་པའི་ཐོན་སྐྱེད་ཚུ་བཙོང་ནི་ནང་རྒྱབ་སྐྱོར་འབད་དོ། Produce, we make market access for women who produce home-based workers. ཏེ་རྒྱལ་ཁབ་ནང་བདུན་ཕྲག་གཅིག་ལྷགཔ་ཅིག་གི་རྒྱབ་ལས་ལྟ་བཤལཔ་ཚུ་འོང་བཅུག་ནི་སྦེ་ཡོདཔ་ལས་འགྲེམས་སྟོན་འདི་གིས་ཁོང་ཆ་ཁྱབ་ལུ་ཉམས་མྱོང་མང་སུ་ཅིག་བྱིན་ཚུགས་པའི་རེ་བ་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་སྤྲོ་དགའ་རྒེད་འོག་ནང་ལུ་ཡོད་པའི་གཡུས་ཚན་གསུམ་གྱི་ཏེ་མི་སེར་ཚུ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ལྷ་ཁང་ཅིག་བཞེངས་ཏེ་ཡོདཔ་ལས་སྟབས་བདེ་ཏོག་ཏོ་འགྱོ་སྟེ་འདུག། ཏེ་སྐྱེས་བུ་ལུང་ཚན་ལྷ་ཁང་དེ་ཏེ་སྤྱི་ལོ་2017་ལུ་མེ་མཆོད་བཞེས་པའི་ཤུལ་མ་ལོག་གསརཔ་བཞེངས་ཏེ་ཡོདཔ་ད་ཏེ་ལྷ་ཁང་དེ་ཁ་ཙ་རབ་གནས་གནང་ནུག། སྤྲོ་དགའ་རྒེད་འོག་གི་གདུང་བུ་དང་གདངས་མཁར་དེ་ལས་དབང་འདུས་སྒང་སྤམ་དང་ཉེ་འདབས་ཀྱི་མི་སྡེ་ཚུ་ལྷ་ཁང་དེ་ལོག་སྟེ་ར་བཞེངས་མི་དེ་གིས་སེམས་དགའ་སྟེ་འདུག། ཏེ་ལྷ་ཁང་བཞེངས་ནི་གི་ལཱ་ཚུ་ཡང་སྤྱི་ལོ་2021་ལུ་འགོ་བཙུགས་ཡོདཔ་ད་ལྷ་ཁང་དེ་གཞལམ་སྒང་རབ་སྡེ་བླམ་གནས་བརྟན་གྱིས་རབ་གནས་འབད་ནུག། ཏེ་གཡུས་ཚན་གཉིས་ཀྱི་ནང་འཁོད་ལུ་ཏེ་སྟོན་ཟེར་རུང་ཏེ་ད་ཁོ་ཨིན་ཟེར་ཞུ་དོ་ལགས། ཏེ་སྔོན་དང་ཕུ་སྒང་ལས་ར་ཏེ་ཁོང་གིས་ཨ་ནི་བསམ། དེ་འབདཝ་ད་ལུ་ད་རིས་ནངས་པ་འབདཝ་ད་ལུ་ཏེ་ད་ང་བཅས་གཞུང་ཞབས་ཀྱི་བཀའ་དྲིན་དང་ དེ་ལས་ང་བཅས་མི་སེར་གྱི་ཏེ་ད་ཏེ་བསོད་ནམས་ལས་བརྟེན་ཏེ་སྦེ་ཏེ་ད་ད་རིས་ང་བཅས་ཀྱི་ལྷ་ཁང་འདི་ཏེ་ཨ་ནེམ་ཅིག་ཉམས་སྒྲུབ་ཚུགས་མི་འདི་ཏེ་ད་གནམ་མེད་ས་མེད་ཏེ་ད་ཁོང་ཚུ་གི་བཀའ་དྲིན་ལས་བརྟེན་ཏེ་སྦེ་ང་བཅས་ཏེ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཧེ་མ་ལྷ་ཁང་མ་ཐོབ་ད་འདི་ཧེ་མ་གི་ལམ་ཁར་གུར་ཕུབ་སྟེ་ཡར་འབད་འོང་། རང་རང་སོའི་ཁྱིམ་ནང་ཡང་ནི་འབད་དོ་ལགས། ཨ་ནི་སྐྱིད་པོ་འདི་ཧེ་མ་གི་སྐྱིད་པོ་སྦེ་ཧེ་མ་ལས་ར་ང་བཅས་ཆུང་ཀུ་སྒང་ལས་ར་ཨ་ནི་འབད་དེ་བཞུགསཔ་ལས། ད་ཨ་ནི་མ་ཟེར་བ་ཅིན་ང་བཅས་མི་སེར་ལུ་གནམ་མེད་ས་མེད་དཀའ་ཐུབ་སྒོམ་ཚུགས་འོང་མི་ལུ་ཟེར་ཁོ་འདི་མ་པ་སྦེ་མ་པ་ལས་ར་ཟེར་དགོ་པས་ལགས། མི་སེར་ཁེར་རྣམ་གསུམ་ལུ་གནམ་མེད་ས་མེད་རྒྱབ་སྐྱོར་མཛད་མི་གི་སྐྱིད་སྦུག་ལུང་ཚན་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ལྷ་ཁང་གསརཔ་འདི་ཡང་ཧེ་མ་སྐྱིད་སྦུག་ལུང་ཚན་ལྷ་ཁང་ཡོད་སའི་ས་གོ་ནང་ར་བཞེངས་ཡོདཔ་ཨིན་མས། དེ་སྒང་འདི་ང་བཅས་ཨ་ནི་གཞིས་ཀྱི་ང་བཅས་ཨ་རིང་ནང་དེ་ལས་ཏེ་ནེམ་ཕགཔ་ཟེར་འདི་གི་སེམས་ཅན་འདི་ཚུ་གིས་གནམ་མེད་ས་མེད་གནོདཔ་བཀལ་ཏེ་ལགས། དེ་ལས་ཏེ་ཤུལ་མ་འདི་ད་དེ་སྦེ་མེན་པས་ཟེར། དེ་ལས་ང་བཅས་ཨ་ནཱ་ང་བཅས་ཁྱིམ་ཚང་གི་ཡར་ལུ་བླམ་ཅིག་བཞུགས་ཏེ་ཡོད་པས་ཟེར། དེ་ལས་བླམ་གིས་ཏེ་ཨ་ནི་ཏེ་ཐུགས་ཨ་ནི་ཏེ་མོ་ཅིག་བཏབ། ཨ་ནི་འབདཝ་ད་ཏེ་ཁྱེད་ནཱ་ལུ་ཏེ་ཡ་ཨ་ནི་སེམས་ཅན་སྐྱིད་སྦུག་ལུང་ཚན་ཟེར་མི་འདི་བསྟེན་པ་ཅིན་ཁྱེད་ནཱ་ལུ་ཏེ་ག་ཅི་ཡང་ནེམ་འབད་མི་དགོ་པས། ཨ་ནི་འདི་གིས་བཏུབ་པས་ཟེར། ཏེ་ལྷ་ཁང་འདི་གསར་བཞེངས་འབད་ནི་གི་དོན་ལུ་གཞུང་གི་འགྲོ་སོང་དངུལ་ཀྲམ་ས་ཡ་གསུམ་དེ་ཅིག་བཏང་ཡོདཔ་ད་ལྷ་ཁང་འདི་གིས་གཡུས་ཚན་གསུམ་གྱི་ཁྱིམ་གུང་པ་200་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འགྲུལ་འཕྲིན་ནང་པབ་ཇི་ཟེར་མི་གི་རྩེདམོ་གི་རིགས་འདི་ན་གཞོན་མང་ཤོས་ཅིག་གིས་ར་རྩེད་དོ་ཡོདཔ་ཨིན། ཏེ་པབ་ཇི་གི་རྩེདམོ་རྩེད་མི་ཚུ་གིས་དུས་ཚོད་མང་ཤོས་ཅིག་ར་རྩེདམོ་འདི་ར་རྩེད་དེ་སྡོད་དོ་ཡོདཔ་ལས་ཕམ་ཚུ་ཏེ་ཚ་གྱང་ལང་དགོ་པའི་གཞི་ཅིག་ལུ་གྱུར་ཏེ་ཡོདཔ་ཨིན་པས། ཨིན་རུང་ཏེ་ད་རེས་འབྲུག་པའི་ན་གཞོན་སྡེ་ཚན་ཅིག་གིས་ཏེ་རྩེདམོ་འདི་རྩེད་དེ་འོང་འབབ་བཟོ་དོ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་རྒྱལ་སྤྱི་གི་གནས་ཚད་ཁར་ཡང་གྲལ་ཁར་གཏོགས་ནི་སྦེ་འདུག། པབ་ཇི་འདི་འགོ་དང་པ་རྩེདཔ་ད་ལུ་ཕམ་གྱིས་རྒྱབ་སྐྱོར་མ་འབད་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་དུས་ཚོད་འཕྲོ་བརླག་ཅིག་མས་ཟེར་མནོ་ནུག། ཏེ་ཤུལ་ལས་ཤུལ་ལས་འབདཝ་ད་ལུ་ཀམ་པི་ཊི་ཊིབ་ཟེར་འགྲན་བསྡུར་གྱི་ཐོག་ལས་སྦེ་རྩེད་རྒྱལ་ཏི་རུ་བཟོ་ཚུགས་པའི་སྒང་ལས་ཕམ་གྱིས་རྒྱབ་སྐྱོར་འབད་ཡི་ལགས། ཏེ་རྒྱབ་སྐྱོར་འབད་དེ་ར་ཡོད། ཁོ་དང་གཅིག་ཁར་ཁོང་ན་གཞོན་དགུ་གིས་རྒྱལ་སྤྱི་གི་གནས་ཚད་ཀྱི་འགྲན་བསྡུར་ཅིག་ནང་ལུ་བཅའ་མར་གཏོགས་ནི་གི་དོན་ལུ་སྦྱང་བ་ཚུ་འབད་བའི་སྒང་ར་འདུག། རྩེད་འགྲན་འདི་ཤུལ་མའི་གཟའ་མིག་དམར་ལུ་འགོ་འདྲེན་འཐབ་ནི་སྦེ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་རྒྱལ་ཁ་ཐོབ་པ་ཅིན་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ཨིན་ཌོ་ནེ་ཤི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མི་འཛམ་གླིང་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། གེ་མར་ཚུ་གི་དོན་ལས་ལགས་ཨི་སི་པོརཊསི་གི་དོན་ལས་གཙོ་བོ་ཁག་ཆེ་ཤོས་འདི་ར་ཨིན་ཊར་ནེཊ་སི་པིཌ་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་གཞུང་གི་ཨིན་ཊར་ནེཊ་སི་པིཌ་ང་བཅས་གེ་མར་ཚུ་ལུ་ལགས་ཨ་ཙི་ཙི་རྒྱབ་སྐྱོར་མཛད་པ་ཅིན་ད་ང་བཅས་ཁོང་མར་ཕྱི་རྒྱལ་ཁབ་ཀྱི་མི་དང་མི་ཚུ་དང་འདྲན་འདྲ་ང་བཅས་ཀྱིས་ཏེ་ཁོང་ཚུ་གཅིག་ཁར་ཀམ་པིཊ་འབད་ཚུགསཔ་ཨིན་མས་ལགས། ཏེ་ཀམ་པིཊ་འབད་ཚུགསཔ་ཅིག་གིས་མ་དོ་བར་ང་བཅས་ཀྱིས་རྒྱལ་ཁ་ཡང་ཐོབ་ནི་གི་ཏེ་ང་བཅས་ཀྱིས་ཐབས་ལམ་འབད་ཚུགསཔ་ཨིན་ལགས། ཁོང་རྩེདམོ་རྩེད་མི་ཚུ་གིས་སླབ་མི་ནང་ཡོངས་འབྲེལ་ནང་ལུ་རྩེདམོ་རྩེད་མི་དེ་གིས་ཁག་ཆེ་བའི་རིག་རྩལ་ཐོབ་ནི་དང་གོང་འཕེལ་བཏང་ནི་ནང་ལུ་ཁེ་ཕན་ཡོད་ཟེར་བཤད་ཅི། ཨིན་རུང་རྩེདམོ་དེ་རྩེདཔ་རྩེད་ས་སྡོད་ནི་མེན་པར་དུས་ཚོད་བཅའ་སྒོ་རྐྱབ་སྟེ་སྦེ་རྩེད་དགོཔ་དེ་ཁག་ཆེ་ཟེར་ཨིན་མས། ད་ང་བཅས་བྷུ་ཊཱན་ནང་ལུ་lack of social support དང་དེ་ལས་negative impacts on gaming community དེ་ག་ཅི་སྦེ་ཡོདཔ་སྨོ་ཟེར་བ་ཅིན་རྩ་བ་ར་ང་བཅས་གེ་མར་ཚུ་གི་ཊའིམ་མེ་ནེཇ་མེནཊ་དེ་ལེགས་ཤོམ་སྦེ་འབད་ནི་མིན་འདུག་ཟེར་ཞུ་ནི་ཨིན། ཏེ་ཊའིམ་མེ་ནེཇ་མེནཊ་ར་ག་ཅི་ཊའིམ་མེ་ནེཇ་མེནཊ་ར་ཡོད་པ་ཅིན་ཏེ་ང་བཅས་ལཱ་ཚུ་ག་ཅི་ར་འབད་ཚུགས་ཟེར་ཞུ་ནི་ཨིན་ལགས། འབྲུག་པའི་རྩེད་འགྲན་པ་ཚུ་འཛམ་གླིང་གི་སྔོན་འགྲོའི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་ཡོངས་འབྲེལ་རྩེད་རིགས་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ན་གཞོན་ཚུ་གིས་ཡང་འགྲན་བསྡུར་དེ་ནང་ལུ་ལེགས་ཤོམ་སྦེ་རྩེད་ཚུགས་པའི་གི་རེ་བ་འདུག། ཏེ་པབ་ཇི་གི་འགྲན་བསྡུར་དེ་ནང་ལུ་རྒྱལ་ཁ་ཐོབ་པ་ཅིན་དངུལ་ཅན་གྱི་གསོལ་རས་ཡུ་ཨེསི་ཌོ་ལར་21000་ལས་25000་གི་བར་ན་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལམོ་གི་སྤུར་སྦྱང་འདི་ཏེ་ཤུལ་མའི་གཟའ་མིག་དམར་གྱི་ཚེ་ལོན་ཌོན་ལུ་སྦེ་འབད་ནི་ཨིནམ་ད་ཏེ་ད་ས་དྲོ་པ་མི་དབང་རྒྱལམོ་གི་སྐུ་ཕུང་འདི་སི་ཀོཊ་ལེནཌ་གི་རྒྱལ་ས་ལུ་བཞུགས་ཡོདཔ་ཨིན་པས། ཏེ་མི་དབང་རྒྱལམོ་འདི་གཟའ་པ་སངས་ཀྱི་ཉིནམ་མོ་རའི་གཟིམ་ཅུང་ནང་ལུ་སྦེ་གཤགས་སོཔ་ཨིན་མས། ད་ས་དྲོ་པ་མི་དབང་རྒྱལམོ་གི་སྐུ་ཕུང་འདི་སི་ཀོཊ་ལེནཌ་ལུ་བཞུགས་འབག་པའི་སྐབས་ལམ་བདའ་མི་སྟོང་ཕྲག་ལས་བཅད་རྒྱལམོ་གཤགས་མི་འདི་གི་དོན་ལུ་མྱ་ངན་གྱི་གུས་བཏུད་ཕུལ་བར་འཛོམས་ནུག། ཏེ་སྐུ་ཕུང་འདི་གཟའ་ལྷགཔ་གི་ཚེ་ལོན་ཌོན་ལུ་ལྷོད་པའི་ཤུལ་ཉིནམ་བཞི་གི་རིང་ལུ་བཞག་ནི་ཨིན་མས། དེ་ལས་སྤུར་སྦྱང་འདི་ཡང་ས་གནས་འདི་ནང་ལུ་སྐུ་འཁོར་གྱི་ལྷ་ཁང་ནང་ལུ་འགོ་འདྲེན་འབད་ནི་སྦེ་འདུག། ཏེ་སྤུར་སྦྱང་གི་སྐབས་ལུ་འཛམ་གླིང་རྒྱལ་ཁབ་ཚུ་ནང་ལས་དབུ་ཁྲིདཔ་ཚུ་གིས་མི་དབང་རྒྱལམོ་གཤགས་མི་ལུ་ཐུགས་གསོ་གནང་བར་བྱོན་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཏེ་པ་ཀི་སི་ཐན་ལུ་ཆུ་རུད་ཐོན་ས་གི་ས་གོ་ཚུ་ནང་ལས་ཕར་ཞིབ་དཔྱད་ཚུ་འབད་དོ་ཡོདཔ་ད་ཁོ་གིས་སླབ་མི་ནང་དེ་བཟུམ་གྱི་ཏེ་གནམ་གཤིས་ཀྱི་རྐྱེན་ངན་བྱུང་ས་མ་མཐོང་ཟེར་ཨིན་པས། ད་རུང་ཁོ་གིས་སླབ་མི་ནང་ཆུ་རུད་དེ་གིས་མི་1400་དེ་ཅིག་ལུ་ཤི་རྐྱེན་དང་མི་ས་ཡ་ལྷགཔ་ཅིག་ལུ་ཏེ་སྡོད་ས་མེདཔ་སྦེ་བཟོ་ཡོདཔ་ལས་རྒྱལ་ཁབ་སྦོམ་ཚུ་གིས་ཏེ་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཁ་ཙ་པ་ཀི་སི་ཐན་ལུ་གཟིགས་སྐོར་ཉིནམ་གཉིས་པའི་ནང་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་བྱུང་ས་ཚར་ལེ་ཤ་ཅིག་ར་མཐོང་ཡོད་རུང་པ་ཀི་སི་ཐན་ལུ་བཟུམ་སྦེ་རྐྱེན་ངན་སྦོམ་སྦེ་བྱུང་ས་མ་མཐོང་ཟེར་ཨིན་མས། པ་ཀི་སི་ཐན་ལུ་ཆུ་རུད་དེ་ཡང་གངས་གུ་ཁྱེགས་ཞུགས་མི་དང་དང་ཞག་སྤྱི་ཟླ་6པའི་ནང་ལས་ཆརཔ་རྐྱབ་མི་དེ་གིས་སྡོད་ཁྱིམ་དང་འཁོར་ལམ་ལམ་དང་རེ་ལི་གི་བརྒྱུད་ལམ་དེ་ལས་སྒོ་ནོར་སེམས་ཅན་དང་ལོ་ཐོག་ཚུ་ལུ་གནོད་པ་བྱུང་ནུག། ཏེ་པ་ཀི་སི་ཐན་གྱི་དངུལ་རྩིས་བློན་པོ་གིས་ད་རེས་ཆུ་རུད་དེ་གིས་ཡུ་ཨེསི་ཌོ་ལར་ཐེར་འབུམ་10དེ་ཅིག་གི་རྩིས་གྱོང་གུད་ཕོག་སྟེ་ཡོད་ཟེར་གསུངས་ནུག། ད་རུང་ཆུ་རུད་དེ་གིས་ལོ་4500དེ་ཅིག་ལང་ཡོད་མི་གནའ་ཤུལ་དེ་ཡང་མེདཔ་བཏང་ནུག་ཟེར་ཨིནམ་ད་གནའ་ཤུལ་དེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་གིས་འཛམ་གླིང་སྲོལ་རྒྱུན་གྱི་ས་གོ་སྦེ་ངོས་འཛིན་འབད་ནུག། ཏེ་པ་ཀི་སི་ཐན་ལུ་གནམ་བྱཱར་ཆརཔ་རྐྱབ་མི་དེ་གིས་མི་སེར་ཚུ་ལུ་སོ་ནམ་དང་འཐུང་ཆུ་གི་དོན་ལས་ཁག་ཆེ་ཏོག་ཏོ་ཅིག་ཨིན་རུང་དུས་ཅི་བཟུམ་སྦེ་ཆརཔ་ཚད་ལས་བརྒལ་རྐྱབ་མི་དེ་ལོ་10ལྷགཔ་ཅིག་ནང་ད་རེས་འགོ་དང་པ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ནང་ཞི་གཡོགཔ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་གཞན་མི་གི་འཐུས་ཚུ་ག་ནི་ཡང་མེད་པར་དངུལ་ཕོགས་རྐྱངམ་ཅིག་བྱིན་ནི་གི་ལམ་ལུགས་འགོ་བཙུགས་ནི་ལུ་སྒུག་པའི་བསྒང་འདུག། འཛམ་གླིང་གསོ་བའི་ཚོགས་པའི་ལུང་ཕྱོགས་ཚོགས་ཆུང་གི་ཞལ་འཛོམས་ཐེངས་75པའི་ནང་རྒྱལ་ཁབ་གོང་འཕེལ་གྱི་དོན་ལུ་གསོ་བ་དང་དཔལ་འབྱོར་འདི་འབྲེལ་བ་ཡོདཔ་སྦེ་བཞག་དགོ་པའི་སྐོར་ལས་གྲོས་གཞི་གཙོ་བོ་ཅིག་གསུང་གྲོས་གནང་ནུག། འབྲུག་པའི་ན་གཞོན་སྡེ་ཚན་གཅིག་གིས་ཏེ་རྒྱལ་སྤྱི་གི་གནས་ཚད་ཁར་འགྲུལ་འཕྲིན་ནང་པབ་ཇི་ཟེར་མི་གི་རྩེདམོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནིའི་དོན་ལུ་སྦྱང་བ་ཚུ་འབད་བའི་བསྒང་འདུག། འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ས་གནས་ཁག་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་17ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཏེ་ཞིང་ཁར་སོན་བཏབ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་ཚེས་18གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དེ་ལས་ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོའི་གི་མོ་རྩིས་བཏབ་ནི་དང་གཤིན་པོའི་གི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་ཁྲུས་ཁང་ནང་ལས་ཏེ་གནས་ཚུལ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་ཤུལ་ལུ་ལས་རིམ་གྱི་ནང་ལུ་ཏེ་སྤ་རོ་རྒྱལ་ཡོངས་འགྲེམས་སྟོན་ཁང་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776་1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འབྱོན་ད། འབྱོན་ཡ་གི། This is how our solar system looks like. ང་བཅས་སོ་ལར་སིས་ཊེམ་ནང་བཞུགས་གེ་སྨོ། Planets revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཁྱོད་ཀྱིས་ཨ་མ་ད་ཌའི་ནོ་སོར་ད་ཌའི་ནོ་སོར། འགྲོ་མི་དགོ་འགྲོ་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དར་ཟེར་མི་འདི་གིས་བཟོ་བཟོཝ་མས། ཨིན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་འདུག། དེ་འབདཝ་ད་འགྲོ་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐལ། ཨིན་ན་ཏེ་སྤྲོ་ཐལ། ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་ཏར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་ མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་དཔྱད་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་རྒྱལ་ཁབ་འདི་ནང་པ་སངས་རྒྱས་པའི་ཆོས་ལུ་གཞི་འཛིན་འབད་དེ་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་སངས་རྒྱས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་ལུ་བརྩོན་པའི་སྒོ་ལས་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་དང་ཉམས་པ་སོར་ཆུད་འབད་མི་ཅིག་འབདཝ་ལས་སྐུ་གསུང་ཐུགས་ཀྱི་ནང་རྟེན་དང་རྒྱལ་རབས་ཅན་གྱི་ས་ཁོངས་དང་ཅ་དངོས་དྲན་རྟེན་དང་སྒྱུ་རྩལ་རྫོང་གཞིས་དང་དགོན་སྡེ་སྐད་ཡིག་དང་རྩོམ་རིག་གནས་རྩ་ཅན་ཚུ་ཉམས་སྲུང་འབད་ཞིནམ་ལས་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་མི་རྒྱལ་ཁབ་ཅིག་ཨིན། སྤྱིར་ནུབ་ཕྱོགས་རྫོང་ཁག་ཚུ་ལས་སྤ་རོ་རྫོང་ཁག་འདི་ཕྱིའི་མི་སྡེ་དཔལ་འབྱོར་གྱི་གོང་འཕེལ་སྦོམ་སྦེ་ཐལ་བའི་ཁར་ནང་ན་ལུ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་འཐབ་པའི་ཁར་ས་རྡོ་རི་བྲག་ག་ར་ཆོས་ནོར་ཟབ་གཏེར་གྱིས་བཀང་སྟེ་ཡོད་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་ཆོས་དང་འཇིག་རྟེན་ག་ཅི་ཐད་ལས་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་གིས་བརྩི་མཐོང་ཅན་གྱི་ས་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན། འདི་དང་འབྲེལ་སྤ་རོ་རྫོང་ཁག་ནང་ལུ་གནས་རྩ་ཅན་དང་རྒྱལ་རབས་ཅན་གྱི་ས་ཁོངས་ལེ་ཤ་ཡོད་པའི་གྲས་ལས་གཅིག་འདི་སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་གཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་དང་མཐུན་སྦེ་ཡོད་མི་སྟག་རྫོང་འདི་ཨིན་ཟེར་ཞུ་ནི་ཨིན། སྟག་རྫོང་འདི་སྤ་རོ་དཔོན་སློབ་དང་པ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་དཔུང་ཚུ་ལས་སྲུང་སྐྱོབ་འབད་ནིའི་དོན་ལུ་བཞེངས་ཡོདཔ་ད་སྤྱི་ལོ་1966ལས་ཚུར་སྟག་རྫོང་འདི་རྒྱལ་ཡོངས་འགྲེམས་སྟོན་ཁང་སྦེ་ལག་ལེན་འཐབ་སྟེ་ཡོདཔ་ཨིན་པས། རྒྱལ་ཡོངས་འགྲེམས་སྟོན་ཁང་འདི་ང་བཅས་ར་གི་ནཱ་ལུ་གཞི་བཙུགས་གནངམ་ད་ལུ་ཏེ་མ་པ་རོ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་མ་འདྲཝ་ཅིག་སྦེ་ར་ཏེ་མཛད་གནང་། ཏེ་ཐུགས་སྨོན་ཅིག་ལེགས་ཤོམ་སྦེ་ར་ཏེ་མཛད་དེ་གི་སྦེ་ཏེ་གཞི་བཙུགས་མཛད་གནང་གནངམ་ཨིན་པས། དེ་ཡང་ཏེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་ད་རེས་ང་བཅས་ཀྱིས་ཏེ་ལཱ་ཅིག་འབད་སྦེ་བལྟཝ་ད་ལུ་ཏེ་དམིགས་ཡུལ་འདི་གནམ་མེད་ས་མེད་ཏེ་ལེགས་ཤོམ་ཅིག་ལུ་ཏེ་ཆ་བཞག་སྟེ་གི་སྦེ་ར་མཛད་གནང་ནུག། ཏེ་དང་པ་ང་བཅས་ར་གི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་འདི་ནང་ལུ་ནང་རྟེན་ཅ་ཆས་འདི་ཚུ་དང་འགྲེམས་སྟོན་ཁང་གི་ཅ་དངོས་ཀྱི་རིགས་འདི་ཚུ་ཏེ་ང་བཅས་ཀྱིས་ཏེ་མཇལ་ཁ་རེ་ཕུལ། དེ་ལས་འགྲེམས་སྟོན་སྦེ་བཞགཔ་ད་ལུ་ཏེ་མ་འོངས་ཀྱི་ཏེ་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ང་བཅས་ར་གི་ཡོན་ཏན་ཐོབ་ནི་འདི་ལུ་ཏེ་ཕན་ཐབས་ཅིག་སྦོམ་སྦེ་ར་འདུག། ཏེ་གཉིས་པ་ཚུ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་དང་ཕུ་གི་ཅ་རྙིང་འདི་ཚུ་ཏེ་ང་བཅས་མི་རབས་ལས་མི་རབས་བརྒྱུད་དེ་འོང་མི་ག་ལས་ཏེ་ཧེ་མ་གི་ཕམ་རྒན་གཞོན་རྒན་རྒས་འདི་ཚུ་གིས་མཐོང་མི་གི་ཅ་ལ་འདི་ཚུ་ཏེ་ད་རེས་ང་བཅས་ཀྱི་ན་གཞོན་དང་དེ་ལས་ཏེ་རྒྱལ་ཁབ་ཀྱི་མི་སེར་ཤུལ་ལས་བྱོན་མི་འདི་ཚུ་གིས་མཇལ་མ་ཚུགསཔ་ད་ལུ་ཏེ་འདི་ཚུ་ང་བཅས་ཀྱི་ཧེ་མ་གི་དང་ཕུ་གི་མི་འདི་ཚུ་ཨ་ནི་སྦེ་ཏེ་ལོངས་སྤྱོད་དེ་སྡོདཔ་ཨིན་པས། ཨ་ནི་བཟུམ་ཅིག་གུ་ཏེ་ལཱ་འབད་དེ་སྡོདཔ་ཨིན་པས་ཟེར་མི་ཅིག་ང་བཅས་ཀྱིས་ཤེས་ཡོན་ཐོབ་ཚུགས་ནི་གི་དོན་ལུ་དམིགས་གཏད་ཅིག་ཨ་ནི་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་འདི་ཕྱིའི་བཟོ་བཀོད་མཛེས་ཆ་དང་ལྡན་པའི་ཁར་ནང་ན་ཐོག་བརྩེགས་བདུན་ཡོདཔ་ད་དེ་ནང་ལུ་རྒྱལ་ཁབ་ནང་འཁོད་ལས་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་བྱིན་རླབས་ཆེ་བའི་སྐུ་རྟེན་དང་ཐང་ཀ་ཤིང་ཆས་དང་ཐག་རིས་ཁྲོ་ཆས་དང་ཞལ་འབག་མཆོད་ཆས་དང་གྱོན་ཆས་མཐའ་འཁོར་དང་སྦྱར་རིས་གོ་མཚོན་ཚུ་རྒྱལ་ཡོངས་ཀྱི་ངལ་གསོ་ནང་རྐྱངམ་ཅིག་མ་གཏོགས་གང་ཤེས་ནམ་ར་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། འགྲེམས་སྟོན་ཁང་འདི་རྒྱལ་ཡོངས་ཀྱི་འགྲེམས་སྟོན་ཁང་རྐྱངམ་ཅིག་མེན་པར་འགྲེམས་སྟོན་ཁང་ག་ཅི་ར་ཨིན་ཏེ་འབད་བཅུག་རུང་ཏེ་དམིགས་གཏད་འདི་གཙོ་བོ་གཙོ་བོ་ར་ང་བཅས་ར་གི་ཏེ་དང་ཕུ་གི་ཅ་རྙིང་འདི་ཚུ་ང་བཅས་བསྡུ་གསོག་འབད་དེ་གི་སྦེ་ཏེ་ཅ་རྙིང་འདི་ཚུ་མཁོ་སྒྲུབ་འབད་དེ་ནཱ་ལུ་བདག་འཛིན་འབད་དེ་གི་སྦེ་ཏེ་མ་འོངས་པའི་གི་མི་སེར་འདི་ཚུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ར་གིས་མཇལ་ཁ་གནང་། ཏེ་མ་འོངས་པའི་མི་སེར་འདི་ཚུ་ལུ་ང་བཅས་ར་གིས་ཡོན་ཏན་བྱིན་ཚུགས་ནི་གི་ཨིན་པས་པ་ལགས། དེ་ལས་ད་ལྟོ་གི་གནས་སྐབས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དེ་ལས་ཕྱིའི་ལྟ་བཤལ་པ་འདི་ཚུ་འོང་སྟེ་འབད་བཅུག་རུང་འདྲ། དེ་གིས་ང་བཅས་ཀྱི་ ཏེ་མ་དངུལ་འོང་འབབ་འདི་ཚུ་ཡང་ཏེ་ང་བཅས་ར་གི་གཞུང་ལུ་འོང་འབབ་ཅིག་ལེགས་ཤོམ་སྦེ་ཕུལ་ཚུགས་པས། དེ་ལས་འདི་དང་འཁྲིལ་འཁྲིལ་གྱི་ང་བཅས་ཀྱི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་ཅ་རྙིང་འདི་ཚུ་མ་འདྲཝ་མ་འདྲཝ་སྦེ་དོ་རུང་ང་བཅས་ར་གི་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡོད་ག་འདི་ཚུ་ཡང་ང་བཅས་ཀྱིས་འཚོལ་ཏེ་གི་སྦེ་ཏེ་ང་བཅས་ར་གིས་ཉོ་སྟེ་གི་སྦེ་དེ་ལས་ལྟ་བཤལ་པ་འདི་ཚུ་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་མཇལ་ཁ་ཅིག་གནང་ཚུགས་པས། ད་ད་ལྟོ་འགྲེམས་སྟོན་ཁང་ནང་ལུ་ཕྱི་ཁ་གི་མི་འབད་རུང་འདྲ་ནང་འཁོད་ཀྱི་མི་གིས་འབད་དེ་འབད་ཅི་རུང་འདྲ་ང་བཅས་འགྲེམས་སྟོན་ཁང་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་དགོཔ་དང་འགྲེམས་སྟོན་ཁང་ནང་ལུ་ཡིད་ཆེས་སྐྱེ་ཚུགསཔ་གི་ག་ཅི་ར་ཡོད་ག་ཟེར་ཞུ་བ་ཅིན་ཏེ་དང་པ་ང་བཅས་ར་གི་འགྲེམས་སྟོན་ཁང་འདི་ནང་ལུ་ཅ་ལ་གི་རིགས་མ་འདྲཝ་ཁག་ལེ་ཤ་ཅིག་ར་ཡོད། ད་སྐུ་གི་རིགས་མ་འདྲཝ་སྐུ་རྟེན་འདི་ཚུ་དང་ཕུ་གི་སྐུ་བྱིན་ཅན་རྙིངམ་འདི་ཚུ་ལེ་ཤ་ཅིག་ར་ཡོད། ཏེ་འདི་ནང་ལས་དབྱེ་བ་ཕྱེ་འགྱོ་བ་ཅིན་སྐུ་འདི་ཏེ་རྒྱུ་ག་ཅི་གིས་གྲུབ་གྲུབཔ་ཨིན་ན། དེ་ལས་རྒྱུ་ཆ་གིས་དཔྱད་དེ་འབད་ཅི་རུང་ཡང་མ་འདྲཝ། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ར་གི་ཏེ་སྐུ་གི་བཟོ་རྣམ་ལས་དཔྱད་དེ་འབད་ཅི་རུང་ཡང་འབྲུག་གི་སྐུ་ག་དེ་སྦེ་འོང་ག། རྒྱ་གར་གྱི་སྐུ་འདི་ག་དེ་སྦེ་ཐོན་འོང་ག། ཏེ་བལ་པོ་གི་སྐུ་འདི་ག་དེ་སྦེ་འོང་ག། རྒྱ་ནག་གི་སྐུ་འདི་ག་དེ་སྦེ་ཐོན་འོང་། སྐུ་གི་བཟོ་རྣམ་ལས་དཔྱད་དེ་འབད་ཅི་རུང་མ་འདྲཝ་མ་འདྲཝ་སྦེ་མཇལ་ཚུགསཔ་ལགས། ང་བཅས་ར་གི་དད་པ་སྐྱེ་ཡིད་ཆེས་སྐྱེ་སྟེ་གི་སྦེ། དེ་ལས་འདི་བཟུམ་སྦེ་ཅོག་འཐདཔ་སྦེ་ང་བཅས་ཐང་ཀ་གི་རིགས་འདི་ཚུ་མ་འདྲཝ། ཏེ་ཐང་ཀ་འདི་ལུ་ཡང་ཏེ་ང་བཅས་ར་གི་ཚེམ་དྲུབ་ཀྱི་ཐང་ཀ། དེ་ལས་ཏེ་ཚོན་བྲིས་ཀྱི་ཐང་ཀ། གསེར་བྲིས་ཀྱི་ཐང་ཀ། ཐང་ཀ་མ་འདྲཝ་མ་འདྲཝ་བྱིན་རླབས་འདི་ཚུ་ཞུ་ནི་གི་དོན་ལུ་ཏེ་ཨ་ནི་བཟུམ་གྱི་རིགས་འདི་ཚུ་ཡང་ང་བཅས་ཀྱི་ནང་ལུ་ཏེ་ཡོད་ལགས། ད་ཐང་ཀ་མ་འདྲཝ་ཨ་ནི་བཟུམ་སྦེ་ཡོད། ཏེ་འདི་དང་ཅོག་འཐདཔ་སྦེ་ང་བཅས་ར་གི་དང་ཕུ་གི་ཁྱིམ་ནང་ལུ་ཏེ་ཁྱིམ་ཆས་འདི་ཚུ་ག་ཅི་ར་ལག་ལེན་འཐབ་སྟེ་འདུག་ག། ཐ་ན་ད་རེས་ནངས་པ་ང་བཅས་ར་གི་ཁྲུས་ཚེམ་ཟེར་ཚེམ་རྐྱབ་ནི་གི་འདུག། ཏེ་དང་ཕུ་འདི་མིན་འདུག་ལགས། ཏེ་འདི་དང་ཕུ་ག་དེ་སྦེ་འདུག་ག། ཚེམ་ཤིང་ཟེར་ཅིག་འདུག་ལགས། ཏེ་ཨ་ནི་ཚེམ་ཤིང་འདི་དང་ཕུ་ག་དེ་སྦེ་གོ་ལ་བཙེམ་སྦེ་དེ་དེ་སྦེ་ཨིན་ན་ཨ་ནི་ཚུ་འདི་ད་རེས་ནངས་པ་མཐོང་ནི་ར་མེད་པ་ལགས། མིང་ཅིག་ལུ་གིས་འགྱུར་ཡར་སོ་ཡི་པ། དེ་བཟུམ་སྦེ་ང་བཅས་ར་ཨིན་ན་ཁྱིམ་ཆས་ཀྱི་ཁང་མིག་གཉའ་ཤིང་ཨིན་པས་ལགས། ཏེ་ཁང་མིག་གཉའ་ཤིང་ཟེར་མི་འདི་ང་བཅས་ར་ནཱ་སྤ་རོ་གི་འདི་ན་གཞོན་འདི་ཚུ་གིས་འདི་མཐོང་ཡང་མ་མཐོང་འོང་ལགས། ག་སྨོ་ཟེར་བ་ཅིན་ག་ར་འཕྲུལ་ཆས་གུ་ལུ་ཏེ་པ་ཝར་ཊི་ལར་གུ་རུ་ཁོང་ར་ཤེབ་ཅིག་ནང་ལས་པ་ཝར་ཊི་ལར་གུ་འབད་དེ་དེ་འབད་ནི་ཏེ་གཞན་ཁ་ལས་ཕར་ཨ་ཙི་རེ་ང་བཅས་གཡུས་སྒོ་འདི་ཚུ་ནང་ལས་ཡོད། ཨ་ནི་འབད་བའི་སྒང་ལས་ཨ་ནི་འདི་ཚུ་འདི་ང་བཅས་ར་གི་ཡ་དང་ཕུ་ཕམ་འདི་ཚུ་གིས་ང་བཅས་ར་གི་གླང་རྨོ་ཞིང་རྨོ་ད་ལུ་ཨ་ནི་བཟུམ་ཅིག་གུ་ལག་ལེན་འཐབ་སྡོད་ནུག་ཟེར་མི་ཅིག་ཁོང་གིས་ཡོན་ཏན་ཅིག་ཐོབ་སྟེ་གི་སྦེ་ཕམ་རྒན་རྒས་འདི་ཚུ་ཨ་ནི་བཟུམ་སྦེ་དཀའཝ་སྤྱད་དེ་འདུག་ཟེར་མི་གི་ཡོན་ཏན་ཐོབ་ཚུགས་ནི་གི་དོན་ལུ་ཁྱིམ་ཆས་ཀྱི་ཅ་ལ་རིགས་འདི་ཚུ་དེ་དང་ཅོག་འཐདཔ་སྦེ་ང་བཅས་ར་གི་ཁྲོ་གི་རིགས་མ་འདྲཝ་ཁྲོ་ཆས་འདི་ཚུ་དང་ཕུ་ཁྲོ་ཆས་འདི་ཚུ་ག་དེ་སྦེ་སྡོད་དེ་སྦེ་ཨིན་ན། ཁྲོ་ལུ་ཡང་མ་འདྲཝ་ང་བཅས་ར་གི་སྤྲིན་རིས་ཅན་ལོ། དེ་ལས་ཁྲོ་སྤྲིན་ཨ་ནི་རི་མོ་མེདཔ། དེ་ལས་ཁྲོ་ཨ་ནི་གནམ་མེད་ས་མེད་ང་བཅས་ར་གི་བཀྲ་ཤིས་རྟགས་བརྒྱད་ཀྱི་ཡོད་མི་གི་ཏེ་ཁྲོ་གི་རིགས་མ་འདྲཝ་འདི་ཚུ། འདི་དང་ཅོག་འཐདཔ་སྦེ་མཆོད་ཆས་ཀྱི་རིགས་འདི་ཚུ་བླམ་འདི་ཚུ་གི་ན་བཟའ་ཞབས་ལྷམ། དེ་ལས་དཔོན་གྱི་རིགས་འདི་ཚུ་གི་ང་བཅས་ར་གི་རྒྱལ་རྒྱུད་རིམ་བྱོན་འདི་ཚུ་གི། དེ་ལས་མི་འདི་ཚུ་གིས་མང་ཤོས་མང་ཤོས་ར་ང་བཅས་ར་གི་མིང་གཏམ་ཆེ་དྲགས་འདི་ནཱ་སྤ་རོ་རྟ་རྫོང་ནང་ལུ་ཏེ་རྟ་ཡི་སྒོང་རྡོག་དང་ཏེ་འབྲུག་གི་སྒོང་རྡོག་ལོ་ཟེར་མི་ཚུ་ཡོད། ཏེ་འདི་མཇལ་ནི་ཡོད་ག་ཟེར་དྲི་ནི་འདུག། ཏེ་འདི་ཚུ་འདི་མ་འདྲཝ་ཅིག་ང་བཅས་རྒྱལ་ཁབ་ནང་ལུ། དོ་རུང་ཕྱི་གླིངཔ་གིས་ཡིད་ཆེས་ག་དེ་སྦེ་བསྐྱེད་དེ་འབད་ཅི་རུང་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་མ་འདྲཝ་ཨ་ནི་བཟུམ་སྦེ་ཡོད་མི་གི་ལོ་རྒྱུས། དེ་ལས་ན་གཞོན་འདི་ཚུ་གིས་དགའ་ནི་གི་དོན་ལུ་རང་བཞིན་གནས་སྟངས་དང་འབྲེལ་བའི་གི་འགྲེམས་སྟོན་ཁང་ནེ་ཅུ་རལ་ཧིས་ཊོ་རི་གེ་ལ་རི་ཟེར། ཏེ་འདི་ནང་ལུ་ང་བཅས་ར་གི་བྱ་ཡི་རིགས་མ་འདྲཝ་འདི་ཚུ། དེ་ལས་འཆམ་གྱི་ཞལ་འབག་གི་རིགས་མ་འདྲཝ་འདི་ཚུ། དེ་བཟུམ་སྦེ་ང་བཅས་ར་སེམས་ཅན་ཅི་རིགས་ཀྱི་མ་འདྲཝ་འདི་ཚུ། ཏེ་རྟ་རྫོང་ནང་ལུ་ཡོད་མི་གི་ཅ་ཆས་གསརཔ་མེད་ལགས། ག་ར་ཅ་ཆས་རྙིངམ་ཙང་ཙང་ར་ཨིན་ལགས། ཅ་རྙིང་ཙང་ཙང་ར་ཨིན། ཅ་རྙིང་ཟེར་བའི་སྒང་ལས་ང་བཅས་ར་གི་ཁྲིམས་དང་འཁྲིལ་འབད་བ་ཅིན་ལོ་100ལས་ལྷག་མི་འདི་ཚུ་ག་ར་ཅ་རྙིང་ཨིན། ཏེ་ལ་ལུ་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ར་ཡོད་བཟོ་སྟེ་གི་སྦེ་ཅ་རྙིང་འགྱོ་འགྱོ། ལ་ལུ་ཅིག་བོད་ཀྱི་རྒྱལ་ཁབ་ནང་ལས་ང་བཅས་སྔོན་བྱོན་རྒྱལ་བ་གོངམ་བླམ་འདི་ཚུ་གི་ནང་ལུ་ནང་རྟེན་འདི་ཚུ་ཞུ་འབག་འབག། ལ་ལུ་ཅིག་མར་ཕྱི་ཁ་གི་དཔོན་འདི་ཚུ་གིས་ང་བཅས་རྒྱལ་ཁབ་ནང་ལུ་འབུལ་བ་སྦེ་ཕུལ་ཕུལ། ལ་ལུ་ཅིག་ང་བཅས་ར་གི་འདི་དང་ཅོག་འཐདཔ་སྦེ་ང་བཅས་ར་གི་ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད། ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད་མི་གི་ནང་ལས་ཕུརཔ་འདི་རྙིང་ཤོས་རྙིང་ཤོས་འདི་ར་ད་ཡ་དམ་ཅན་རྡོ་རྗེ་ལེགས་པ་གི་ཕུརཔ་མས། གུ་རུ་རིན་པོ་ཆེ་གིས་བསམ་ཡས་བཞེངས་པའི་གི་སྐབས་ལུ་ཏེ་ལྷ་འདྲེ་མི་གསུམ་དམ་ལུ་བཏགསཔ་ད་ལུ་བཞེངས་བཞེངསམ་གི་ཨ་ནི་ཚུ་གཏེར་ཕུརཔ་ཨིན་མས། དེ་བཟུམ་སྦེ་གཏེར་སྟོན་རཏྣ་གླིང་པ་གིས་བཞེངས་བཞེངསམ། གུ་རུ་ཆོས་དབང་གི་ཕུརཔ་ལོ། དེ་ལས་གཏེར་སྟོན་པདྨ་གླིང་པ་གི་ཕུརཔ་ལོ། དེ་ལས་ཏེ་རྒྱ་མཚོ་རྣམ་གྲོལ་གྱི་ཕུརཔ་ལོ། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཕུརཔ་རྒྱབ་ཁ་ལུ་ཧཱུྃ་ཡིག་ཡོད་མི་ཕུརཔ་གི་རིགས་མ་འདྲཝ་ལེ་ཤ་ཅིག་ར་ཡོད། ཨ་ནི་བཟུམ་འདི་ཚུ་འགངས་ཅན་ནང་ཅན་འདི་ཚུ་ག་ར་ང་བཅས་ར་གི་འགྲེམས་སྟོན་ཁང་ནང་ལུ་ཏེ་ང་བཅས་ར་གི་ཉེན་ཁ་འབག་སྟེ་གི་སྦེ་ཏེ་ནཱ་ལུ་ཏེ་འགྲེམས་སྟོན་ཕུལ་བཞག་དོ། ཏེ་མི་སེར་འདི་ཚུ་གིས་ཏེ་ཤེས་ཡོན་ཐོབ་ནི་དང་མི་སེར་འདི་ཚུ་ལུ་མཇལ་ཁ་གི་དོན་ལུ་ཏེ་ང་བཅས་ར་གིས་འདི་ནང་ལུ་ ཏེ་ནང་རྟེན་ལས་རྫོང་ནང་ལུ་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་ཚུགསཔ་དང་ན་གཞོན་འདི་ཚུ་གིས་ཡོན་ཏན་ཐོབ་ཚུགས་པའི་གི་ཕྱིའི་ལྟ་བཤལ་པ་འདི་ཚུ་ངལ་རངས་ཚུགས་པའི་གི་ཏེ་བཅའ་རྙིང་འདི་ཚུ་ལེ་ཤ་ཅིག་ར་ཡོད། ཏེ་ང་བཅས་ར་གི་རྟ་རྫོང་ནང་འདི་ཕྱིའི་རྒྱལ་ཁབ་ཀྱི་མི་སེར་ཚུ་ལྟ་བཤལ་པ་འདི་ཚུ་གི་དོན་ལུ་འདི་བཅའ་རྙིང་ར་ཁག་མི་ཆེ་ལགས། རྫོང་གཞི་ངོ་མ་འདི་ར་ཏེ་ང་བཅས་ར་གི་བཅའ་རྙིང་ཨིན་ལགས། རྫོང་གཞི་ངོ་མ་འདི་ར་ཁོང་གིས་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་ཏེ་འདི་ཡང་ང་བཅས་ར་གི་ཏེ་འགྲེམས་སྟོན་ངོ་མ་སྦེ་ང་བཅས་ཀྱིས་ཕྱི་ཁར་སྦེ་འབད་དེ་ཏེ་ནང་ན་ལུ་འདི་ཏེ་ང་བཅས་ཨར་ཊི་ཕེཀཊསི་ཏེ་ཅ་ལ་བཅའ་རྙིང་གི་རིགས་འདི་ཚུ་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་མ་འདྲཝ་ལེ་ཤ་ཅིག་ར་ཡོད། ད་རུང་མར་རྫོང་གི་ནང་སྒོ་ནང་དང་ཡར་ཡོད་མི་འདི་ཏེ་བརྒྱ་ཆ་20 30 དེ་ཅིག་མས། ད་རུང་བརྒྱ་ཆ་དག་པ་ཅིག་འདི་ཏེ་ང་བཅས་ར་གི་ཏེ་མཛོད་ཁང་ནང་ར་ཏེ་ང་བཅས་ར་གིས་སྐོར་ས་ཡི་ས་ཡི་སྦེ་ཏེ་ང་བཅས་ར་གི་འགྲེམས་སྟོན་ཟླཝ་དྲུག་དྲུག་གི་བར་ན་ལོ་རེ་གི་བར་ན་དེ་ལས་བཅའ་རྙིང་འདི་ཚུ་སོ་ཡི་སོ་ཡི་སྦེ་ཏེ་ཚར་གཅིག་འགྲེམས་སྟོན་ཁང་མཇལ་ད་ཡི་ཟེརཝ་ཅིག་གིས་བསམ་པ་རྫོགས་མི་ཚུགས་ལགས། ད་འགྲེམས་སྟོན་ཁང་འདི་ནང་ལུ་མཇལ་བར་འགྱོཝ་ད་འདི་ནཱ་ལུ་བཀྲམ་བཞག་བཞགཔ་རྐྱངམ་ཅིག་ར་མས། ད་རུང་ཤུལ་མམ་ནང་འོངམ་ད་ལུ་ཧེ་མ་མཇལ་ར་མ་མཇལ་མི་འདི་ཚུ་ཡང་ང་བཅས་ཀྱིས་འགྲེམས་སྟོན་འབད་བཞག་འོང་། ཨ་ནི་འབད་ག་ལས་ང་བཅས་ཀྱི་མི་སེར་འདི་ཚུ་ནམ་ཐུག་དེའུ་ཐེངས་ཅིག་ནཱ་མཇལ་སྦེ་མཇལ་བ་ཅིན་འདི་མ་འདྲཝ་མ་འདྲཝ་སྦེ་མཇལ་ཚུགས་ཟེར། དེ་སྦེ་འགྲེམས་སྟོན་འབད་མི་འདི་གིས་མི་མང་གིས་ཕྱག་འཚལ་སའི་རྟེན་ཁྱད་པར་ཅན་ཅིག་སྦེ་བརྩི་མཐོང་བསྐྱེད་དོ་ཡོད་པའི་ཁར་ཕྱིའི་བཟོ་བཀོད་ལས་འབད་རུང་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཚེས་15འི་ཟླཝ་བཟུམ་སྦེ་དབྱིབས་སྒོར་སྒོར་དང་ཟླ་གམ་གྱི་རྣམ་པ་སྦེ་བཞེངས་ཏེ་ཡོདཔ་ལས་ཕྱི་ལས་མཇལཝ་ད་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་མཇལ་དོ་ཡོདཔ་ལས་རྒྱལ་ཡོངས་འགྲེམས་སྟོན་ཁང་འདི་རང་ལུགས་ཀྱི་བཟོ་བཀོད་གཞན་དང་མ་འདྲཝ་སྦེ་ཡོདཔ་ལས་ག་ཅི་དེ་ཡ་མཚན་ཆེ་བའི་གཞི་ཅིག་ཨིན་པས་ཟེར་ཞུ་ནི་ཨིན། དེ་ལས་གཉིས་པ་སོངམ་ད་འདི་ད་རེས་ནངས་པ་རྒྱལ་ཁབ་ཡར་རྒྱས་འདི་གི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་ཕྱི་གི་མི་སེར་འདི་ཚུ་ང་བཅས་རྒྱལ་ཁབ་ནང་ལུ་ཏེ་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལུ་གནམ་མེད་ས་མེད་ཀྱི་དག་སྣང་སྐྱེ་སེམས་ཤོར་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྱིམ་དང་འདི་ཚུ་ལྟ་བར་འོངམ་མེན་མས་ལགས། ཏེ་ཁྱིམ་ལས་འབད་དེ་འབད་རུང་ཁོང་རྒྱལ་ཁབ་ནང་ལུ་ཏེ་ང་བཅས་བ་དགའཝ་སྣུམ་འཁོར་ག་རི་ལས་བཅད་དེ་འབད་རུང་ས་གོ་ལས་བཅད་དེ་འབད་རུང་མཐུན་རྐྱེན་ག་ཅི་ལས་འབད་དེ་འབད་རུང་ཏེ་ཁོང་ར་གི་རྒྱལ་ཁབ་ནང་འདུག། ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་རྒྱལ་ཁབ་ག་ཏེ་ཡང་མེད་མི་ཅིག་ནང་ལུ་ཡོདཔ་ད་ལུ་ཏེ་ཁོང་གིས་ཡང་ང་བཅས་སེམས་ཤོར་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་འབད་འོངམ་ད་ལུ་ཏེ་ཁོང་ཆ་ཁྱབ་ལུ་ཡང་ཏེ་ཡིད་ཆེས་དང་ངལ་རངས་སྐྱེ་ཚུགས་པའི་གི་དམིགས་གཏད་ཅིག་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་གིས་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་བཅའ་རྙིང་ཚུ་འགྲེམས་སྟོན་འབད་མི་ལས་བརྟེན་དད་ཅན་གྱི་མི་མང་ཡོངས་ལུ་བྱིན་རླབས་ཆེ་བའི་ནང་རྟེན་ཚུ་ནམ་ར་མཇལ་དགོ་རུང་མཇལ་ཁ་ཕུལ་ནི་དང་ན་གཞོན་ཚུ་ལུ་རྒྱལ་རབས་དང་ལམ་སྲོལ་གྱི་ཤེས་ཡོན་ལྟ་སྐོར་གྱི་དོན་ལུ་གོ་སྐབས་ཕུལ་ནི། དེ་ལས་ལམ་སྲོལ་དང་རྒྱལ་རབས་དང་འབྲེལ་བའི་ཞིབ་འཚོལ་འབད་མི་ཚུ་ལུ་བཅའ་རྙིང་དང་ནང་རྟེན་ཚུ་གི་སྐོར་ལས་ཁུངས་དང་དགོས་པ་ཚུ་ཤེས་ཏེ་ཕུལ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ད་ང་བཅས་ར་གི་དམིགས་ཡུལ་འདི་འདི་གནམ་མེད་ས་མེད་སྦོམ་སྦེ་ར་ཨིན། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་འགྲེམས་སྟོན་ཁང་གི་དམིགས་ཡུལ་འདི་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས། ཏེ་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་གནམ་མེད་ས་མེད་ང་བཅས་ར་གི་ཡིད་ཆེས་ཚུགས་པའི་གི་ཡོན་ཏན་ཅིག་ང་བཅས་ཀྱི་འགྲེམས་སྟོན་ཁང་གི་ཐོག་ཁ་ལས་འབད་འབད་ཕུལ་ནི་གི་འདི་ཨིན། དེ་ལས་གཉིས་པ་བཟུམ་ད་ལུ་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཀྱི་འབབ་ཁུངས་འོང་འབབ་བཟོ་སྟེ་གི་སྦེ་གཞུང་ལུ་ཕུལ་ནི་འདི་ཨིན་པས། དེ་འབདཝ་ད་ཨ་ནི་གཉིས་དམིགས་ཡུལ་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ད་འགྲེམས་སྟོན་ཁང་འདི་ང་བཅས་ར་གི་ད་རེས་ནངས་པ་མནོ་ཐངས་འདི་ཨ་ནི་སྦེ་ཡར་སོང་ནུག་པ་ལགས། ལྟ་བཤལ་པ་འདི་ཚུ་གིས་རྐྱངམ་ཅིག་ནཱ་འགྲེམས་སྟོན་ཁང་འདི་ཚུ་ནང་ལུ་ལྟ་བ་ལྟ་སྐོར་འགྱོ་ནི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་སྦེ་གོ་བ་འདི་ཨ་ནི་སྦེ་ལེན་ཡར་སོང་ནུག། ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་སྟོན་ཁང་གི་འདི་ང་བཅས་ར་གི་ཁེ་ཕན་དང་པམ་དང་པ་འདི་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ར་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གུ་ལུ་ཤེས་ཡོན་བྱིན་ནི་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་མཇལ་ཁ་ཕུལ་ནི་འདི་ར་ཨིན། དེ་ལས་གཉིས་པ་འབདན་ཏེ་ལྟ་བཤལ་པ་འདི་ཚུ་གི་ནང་ལས་འོང་འབབ་བཟོ་ལྟ་བཤལ་པ་འདི་ཚུ་ལུ་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་འདི་ཨིན་པས། ཨིན་རུང་ད་རེས་འགྲེམས་སྟོན་ཁང་གི་འཛིན་སྐྱོང་ལུ་གདོང་ལེན་ཅིག་འདི་ནད་ཡམས་མ་ཐོན་པའི་ཧེ་མ་རྒྱལ་ཡོངས་འགྲེམས་སྟོན་ཁང་འདི་ཁར་ཉིནམ་རེ་ནང་མི་150 ལས་200 གི་བར་ན་འོང་དོ་ཡོདཔ་ད་དེ་ཚུ་ཡང་མང་ཤོས་ར་ལྟ་བཤལཔ་ཚུ་འོང་དོ་ཡོདཔ་ཨིན་པས། ད་རེས་ནངས་པ་རྒྱལ་ཡོངས་འགྲེམས་སྟོན་ཁང་གིས་འདི་ཁར་བྱོན་མི་ཚུ་ལུ་མཐུན་རྐྱེན་དང་ཞབས་ཏོག་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་རུང་ཉིནམ་རེ་ནང་མི་10 རེ་དང་ཁྲེ་ཁྲེ་ཕུལ་དོ་ཅིག་ཡང་འོང་མི་མེད་པར་རྒྱལ་ཡོངས་འགྲེམས་སྟོན་ཁང་གི་དམིགས་གཏད་དང་འཁྲིལ་འགྱོ་མ་ཚུགས་པར་ཡོདཔ་ཨིན་པས། ཏེ་ན་ཧིང་གཞེས་ཧིང་ནད་ཡམས་ཀྱི་ཐོན་སྦེ་དེ་ལས་ཨ་ནི་གི་དུས་ཚོད་ནང་ལུ་འབདན་ཏེ་ང་བཅས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ནད་ཡམས་མ་ཐོན་ཚུན་ཚོད་ཀྱི་ཧེ་མ་འདི་ཏེ་ང་བཅས་འབྲུག་པ་ཡང་འོང་ནི་ཡོད། ཕྱི་གླིང་པ་ཡང་འོང་ནི་ཡོད། རྒྱ་གར་གྱི་མི་ཁུངས་ཡང་འོང་འབདཝ་ད་ལུ་ཏེ་ལྟ་བཤལ་པ་དང་འབྲུག་པའི་གི་མི་ག་ར་ནང་འཁོད་ཀྱི་ག་ར་གཅིག་ཁར་འོང་ནི་འདི་གིས་ཏེ་ང་བཅས་ར་གིས་མང་ཉུང་ཅིག་དབྱེ་བ་ཅིག་ཕྱེ་མ་ཚུགས་པས། ད་རེས་ང་བཅས་ཀྱི་ནད་ཡམས་འདི་ཐོན་སྦེ་སྦེ་ཏེ་ལྟ་བཤལ་པ་འདི་ཚུ་རྒྱལ་ཁབ་ནང་མ་འོང་པར་དེ་ལས་ཏེ་ཁོང་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱིས་ནཱ་རྒྱལ་ཡོངས་འགྲེམས་སྟོན་ཁང་འདི་ཏེ་ཉིནམ་ཨ་རྟག་ར་ང་བཅས་ཀྱིས་སྒོ་ཕྱེ་བཞག་སྟེ་སྦེ་བཅུག་རུང་ར་ཏེ་མཇལ་ཁ་ཞུ་མི་གི་འདི་འབྲུག་པའི་གི་མི་རྐྱངམ་ཅིག་གིས་ང་བཅས་ར་ནཱ་མཇལ་ཁ་འོང་ཞུ་དགོ་པས། ཨ་ནི་འབདཝ་ད་ལུ་ཁྱད་པར་འདི་ཨ་ནཱ་ལུ་ཤེས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་པའི་གི་མི་འདི་ད་ལྟོ་ང་བཅས་ཀྱིས་བཅའ་སྒོ་ཕབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིནམ་རེ་ལུ་ཏེ་མི་10ཨ་ནེམ་ཅིག་ལས་བརྒལ་མིན་འདུག། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་ག་ནི་ནཱ་ལུ་ཏེ་ལྟ་སྐོར་འབད་མ་ཚུགས་ཏེ་སྦེ་བཅུག་རུང་ཏེ་སྟོང་ཕྲག་30 40དེ་རེ་འདི་ཏེ་ང་བཅས་ཀྱི་ནཱ་འགྲེམས་སྟོན་ཁང་ནང་ལུ་ལོ་རེ་ནང་ང་བཅས་ར་གི་འབྲུག་གི་མི་སེར་འདི་ཚུ་དང་སློབ་ཕྲུག་འདི་ཚུ་གིས་ར་ཨ་ནེམ་ཅིག་ཏེ་མཇལ་ཁ་ཞུ་བར་འོངམ་འདྲཝ་ཅིག་འབད་བ་ཅིན་དེ་རེ་འབད་ནི་ང་བཅས་ཀྱི་དམིགས་གཏད་ནང་ལུ་ཏེ་ཨ་ཙི་ཅིག་ལྷོད་ཚུགས་ནི་མས་པ། ཏེ་ རྒྱལ་ཡོངས་འགྲེམས་སྟོན་ཁང་ནང་ལྟ་སྐོར་འོང་མི་སྤྱིར་བཏང་ལྟ་བཤལཔ་ཚུ་ཨིན་པ་ཅིན་འཐུས་དངུལ་ཀྲམ་500རེ་དང་ལུང་ཕྱོགས་ལྟ་བཤལཔ་ཚུ་ལས་300དང་འབྲུག་མི་ཚུ་ལས་50དེ་རེ་ལེན་དོ་ཡོདཔ་ད་ད་ལས་ཕར་དུས་ཚོད་ཀྱི་འགྱུར་བ་དང་འཁྲིལ་འཐུས་ཚུ་བསྐྱར་ཞིབ་འབད་ནི་སྦེ་འདུག། ད་འཐུས་ཀྱི་ཐད་ཁར་འདི་ད་ལྟོ་ང་བཅས་ཀྱིས་བསྐྱར་ཞིབ་མ་འབད་ལགས། ཏེ་ད་ལྟོ་ང་བཅས་ཕྱི་གླིངཔ་གི་ཕྱི་ཁ་གི་ཕྱི་གླིངཔ་ཁོང་ར་ལྟ་བཤལ་པ་སྦེ་འོང་མི་འདི་ཚུ་གི་དོན་ལུ་འདི་འཐུས་500རེ་ཨིན་ལགས། ཏེ་འཐུས་500རེ་འདི་ག་ནི་མེད་ལགས། ངོ་མ་འབད་བ་ཅིན་འཐུས་500རེ་གིས་འདི་ང་བཅས་ཀྱི་ནང་འཁོད་ནང་རྫོང་ཐོག་བདུན་མཇལ་ཚུགས། དེ་ལས་འདི་བཟུམ་མའི་ནང་བསྡོམས་ཏེ་གིས་སྦེ་ང་བཅས་ཀྱི་ད་ཡོདཔ་ཅིག་ཧ་ལམ་འགྲེམས་སྟོན་ཁང་ཆམ་ཆིམ་ག་ར་འབདཝ་ད་ལུ་ཁལ་གཅིག་གཅིག་དེ་ཅིག་མཇལ་ཚུགས་ལགས། ཨ་ནི་འབད་བའི་སྒང་ལས་ཏེ་ཕྱི་གླིངཔ་འདི་ཚུ་གི་དོན་ལུ་ཏེ་500ཨིན་ལགས། དེ་ལས་རྒྱ་གར་གྱི་ལྟ་བཤལ་པ་འདི་ཚུ་གི་དོན་ལུ་ཏེ་300ཨིན་ལགས། དེ་ལས་ང་བཅས་ར་གི་ནང་འཁོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏི་རུ་50ར་ཨིན་ལགས། ཏི་རུ་50འདི་ང་བཅས་ཀྱི་དོ་མ་ཏི་རུ་50འདི་ཁམས་ཐོག་དག་པ་ཅིག་གི་ནང་ལུ་ཏེ་ཨིན་པས། ཏེ་ནཱ་ལུ་ཏི་རུ་50ནཱ་ལུ་གནང་སྦེ་སྦེ་ཏེ་ནཱ་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་དེ་བ་ཏི་རུ་50བ་ལྷག་སྦེ་ཏེ་ང་བཅས་ར་ཡོན་ཏན་ལེ་ཤ་ཐོབ་ཚུགས། ཨ་ནི་འབད་ནི་འདི་གིས་འབྲུག་མི་འདི་ཚུ་གི་དོན་ལུ་འདི་འཐུས་ཉུང་ར་ཉུང་ལགས། ཏི་རུ་50འདི་ག་ནི་ཡང་མེད་ལགས། ད་འདི་ཚུ་ཡང་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་གཞུང་གི་བཀའ་རྒྱ་དང་འཁྲིལ་དེ་ལས་ལས་ཁུངས་ཀྱི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་འཐུས་འདི་ཚུ་ཡང་ཨ་ཙི་རེ་ང་བཅས་འགྱུར་བཅོས་འགྱོ་འོང་ཟེར་ཞུ་ནི་ལགས། རྒྱལ་ཡོངས་འགྲེམས་སྟོན་ཁང་གིས་འབྲུག་མི་ཚུ་གིས་འདི་ཁར་འོང་ནིའི་དོན་ལུ་གོ་བརྡའི་ལས་རིམ་ཅིག་འཕྲལ་ར་འགོ་འདྲེན་འཐབ་ནི་ཨིནམ་ད་འདི་གི་ཤུལ་ལས་ལོ་རེ་ནང་འདི་ཁར་འོང་མི་སྟོང་ཕྲག་40དང་50གི་བར་ན་ལྟ་སྐོར་འོང་བའི་རེ་བ་བསྐྱེདཔ་ཨིན་པས། ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ན་གཞོན་འབད་རུང་འདྲ་རྒྱལ་ཁབ་ཀྱི་མི་སེར་འབད་རུང་འདྲ་འགྲེམས་སྟོན་ཁང་འདི་གཞན་འདི་ཕར་བཞག་འགྲེམས་སྟོན་ཁང་གི་ང་བཅས་ནཱ་ལཱ་འབད་མི་འདི་ཚུ་ཡང་ཏེ་ལཱ་མགྱོནམ་མ་འོངམ་འདྲཝ་ཅིག་འབད་བ་ཅིན་ལཱ་མེདཔ་བཟུམ་སྦེ་གི་ཐུགས་རྗེ། དེ་ལས་ཏེ་འགྲེམས་སྟོན་ཁང་ནང་འདི་རོགས་ལྟ་བཤལ་པ་གིས་འགྱོ་ང་བཅས་འདི་འགྱོ་མི་དགོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་རྗེ་འདུག་པ། ཨ་ནི་འདི་ཚུ་ཨ་ཙི་ཅིག་འགྱུར་བ་འོང་ནི་གི་དོན་ལུ་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨ་ཙི་ཅིག་གོ་བ་བརྡ་སྤྲོད་ཅིག་མ་ལྷོདཔ་མེན་ན་ཟེར། ཏེ་མི་འདི་ཚུ་གིས་མ་པ་ལས་ར་མི་སེར་ཚུ་གིས་བཅའ་མར་མ་གཏོགསཔ་མེན། མ་གཞི་ནཱ་བཅའ་མར་གཏོགས་ནི་གི་དོན་ལུ་ཁོང་གིས་ས་གོ་ཨ་ནི་བཟུམ་ཅིག་ཡོད་ཟེར་ཏེ་མ་མཁྱེནམ་མེན་ན་ཟེར། ང་བཅས་ཀྱིས་ད་ནཱ་ལས་ཕར་ཨ་ནི་འདི་ཚུ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འབད་དེ་འབད་བཅུག་རུང་གོ་བ་བརྡ་སྤྲོད་ང་བཅས་ཀྱི་ཨེ་ཇུ་ཀེ་ཤཱན་པོ་རོ་གརམ་ཟེར་ང་བཅས་ནི་ཤེས་ཡོན་གྱི་ལས་རིམ་ཅིག་ཏེ་ང་བཅས་འགོ་བཙུགས་ནི་ཟེར་མནོ་དོ་ལགས། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་ཏེ་མི་སེར་འདི་ཚུ་ལུ་ཚར་གཅིག་གོ་བ་བརྡ་སྤྲོད་རེ་འབད། དེ་ལས་ཏེ་ནཱ་རྒྱང་བསྒྲགས་ཀྱི་ཐོག་ཁ་ལས་འབད་འབད་ཨ་ནི་བཟུམ་མའི་གི་འབདཝ་ད་ལུ་ཡ་རྒྱལ་ཡོངས་འགྲེམས་སྟོན་ཁང་ནང་ལུ་འདི་ཏེ་ང་བཅས་ར་གི་ཕམ་འདི་ཚུ་གིས་ར་ཏེ་ཚར་གཅིག་འགྲེམས་སྟོན་ཁང་ནང་ལྟ་བར་འགྱོ་གེ་ཟེར་ཨ་ལུ་འདི་ཚུ་ལུ་སླབ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་རེས་ནངས་པ་ཨ་ལུ་འདི་ཚུ་གིས་ངོས་ལེན་འབད་ཚུགས་ནི་གི་དོན་ལུ་འདི་ཕམ་གྱི་འདི་ཚུ་གི་བསླབ་བྱ་ཨིན་མས་པ་ལགས། ད་ཨ་ནི་ཕམ་འདི་ཚུ་གིས་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་མི་མཁྱེན་ནི་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐབས་ལམ་ཏེ་འདི་དང་ཅོག་འཐདཔ་སྦེ་ད་ལྟོ་གི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དུས་ཆེན་ཁྱད་པར་ཅན་འདི་ཚུ་ནང་ལས་ཕར་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞག་ནུག་ལགས། ཨ་ནི་གཞུང་གི་ངལ་གསོ་གི་སྐབས་ལུ་ང་བཅས་རྒྱལ་ཡོངས་འགྲེམས་སྟོན་ཁང་ཡང་ངལ་གསོ་སྦེ་བཞག་ནུག། འདི་ཚུ་ཡང་ང་བཅས་ཕར་གཞུང་དང་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཞུ་བ་ཅིག་ཕུལ་ཞིནམ་ལས་ཏེ་ང་བཅས་ཀྱིས་ཨ་ནི་བཟུམ་ནང་ལུ་མི་སེར་འདི་ཚུ་མཇལ་བར་འོངམ་ད་ལུ་ང་བཅས་ཀྱིས་ནཱ་ལུ་སྒོ་བསྡམས་བཞགཔ་ད་འདི་མི་བཏུབ་ནི་མས་ཟེར། གཞུང་གི་དུས་ཆེན་གྱི་སྐབས་ལུ་འདི་ཏེ་ང་བཅས་ཀྱིས་སྒོ་རེ་ཕྱེ་སྟེ་ནཱ་ལུ་མཇལ་ཁ་རེ་ཕུལ་འདྲཝ་འབད་བ་ཅིན་ཏེ་མངམ་ཏེ་ནཱ་ལུ་བཅའ་མར་གཏོགས་ཚུགས་ནི་མས་ཟེར། ཏེ་ཨ་ནི་བཟུམ་མའི་གི་ཐབས་ལམ་ཨ་ཙི་ཅིག་ད་ལྟོ་སྒྲིག་པའི་སྒང་ཡོད་ཟེར། ཨ་ནི་ཐབས་ལམ་འདི་སྒྲིག་ཞིནམ་ལས་ཏེ་ལོག་སྟེ་ཏེ་ང་བཅས་ར་གི་མི་སེར་འདི་ཚུ་གི་ནི་ལུ་གོ་བ་བརྡ་སྤྲོད་ཕུལ་ཚར་ཞིནམ་ལས་ཏེ་ཉིན་ལྟར་བཞིན་དུ་ ཏེ་གནམ་མེད་ས་མེད་མཇལ་ཁ་ཞུ་བར་ཐོན་འོང་ཟེར། སྤ་རོ་རྒྱལ་ཡོངས་འགྲེམས་སྟོན་ཁང་གིས་ཅ་དངོས་ཀྱི་མ་ཁྲམ་ནང་བཀོད་དེ་ཡོད་མི་ཐོ་དང་འཁྲིལ་བ་ཅིན་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་དངོས་མ་འདྲཝ་བསྡོམས་ཀྱིས་3000་དེ་ཅིག་ཡོདཔ་ད་འབྲུག་མི་ཚུ་གིས་འགྲེམས་སྟོན་ཁང་ནང་བྱོན་པ་ཅིན་རྩ་གནས་གཞན་ཁར་ལྷ་ཁང་དང་དགོན་སྡེ་ཅིག་ཅར་ལྷབ་ཅིག་མཇལ་བའི་ཁྱད་ཆོས་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་ཁེ་ཕན་སྦོམ་སྦེ་ཐོབ་ཚུགས་ནི་ཨིན་པས། ད་ང་བཅས་ར་གི་ནཱ་ལུ་ཅ་རྙིང་ལེ་ཤ་ཅིག་ར་ཡོད་པའི་གི་གྲས་ལས་ཏེ་ད་ལྟོ་ནཱ་ལུ་ཡོད་མི་འདི་ཏེ་ང་བཅས་ཀྱི་ཅ་རྙིང་འགངས་ཅན་ཏེ་དྲག་ཤོས་ནང་ལས་དྲག་ཤོས་རྙིང་ཤོས་ནང་ལས་རྙིང་ཤོས་ཅིག་བཞག་ས་གི་ཏེ་ནཱ་ལུ་འགྲེམས་སྟོན་ཁང་ཅིག་ཨིན། ཏེ་འདི་ནང་ལུ་ད་ལྟོ་ཨ་ནཱ་མཇལ་མི་གི་སྐུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀོང་བཙན་ལྡེའུ་མོ་ཟེར་ཞུཝ་ཨིན། ཏེ་ཀོང་བཙན་ལྡེའུ་མོ་ཟེར་མི་འདི་ཧེ་མ་གུ་རུ་རིན་པོ་ཆེ་གིས་བསམ་ཡས་ཀྱི་བཞེངས་པའི་སྐབས་སུ་བརྟན་མ་12་གྲས་ཁ་ལས་ཏེ་གཅིག་ཨིན། ད་ཨ་ནི་སྐུ་འདི་རྙིང་ཤོས་ཅིག་ཨིན་མི་འདི་ཨེབ་ཅིག་ཏེ་དུས་རབས་བརྒྱད་པའི་ནང་ལུ་ཏེ་ང་བཅས་ཀྱིས་བརྩི། ད་སྐུ་གི་ཐད་ཁར་ལྷོདཔ་ད་འདི་མ་འདྲཝ་མ་འདྲཝ་ཏེ་ད་ཅི་ཡང་རྣམ་སྲས་ལྷ་ཁང་ནང་ལུ་ཏེ་ནེམ་ཞུ་དོ་བཟུམ་སྦེ་ཏེ་སྐུ་གི་འདི་སྐུ་རྙིང་ཤོས་རྙིང་ཤོས་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ཧེ་མ་དང་ཕུ་སྐུ་ཐེམ་ད་འདི་ཨ་ནི་གཟུངས་ཡང་མིན་འདུག་པ་ལགས། ཁྲི་འདི་ཕར་བཞག་གཟུངས་ཡང་མིན་འདུག། འདི་གི་རྟིང་ལས་ཏེ་ཨ་ཙི་ཅིག་ཨ་ནི་ཁྲི་འཇམ་སམ་ཅིག་ཨ་ནི་ང་བཅས་འབད་བ་ཅིན་ཨེན་ཙེ་བཟུམ་ཅིག་བཀལ་སྦེ་ཨ་ནི་སྦེ་བཟོ་ནུག། ཏེ་འདི་གི་རྟིང་ལས་འདི་ཏེ་ང་བཅས་ཀྱི་སྐུ་ཨ་ཙི་ཅིག་པདྨ་འཇམ་སམ་ཅིག་པདྨ་རྐྱང་པ་ཟེར་ཨ་ནི་སྦེ་པདྨ་རྐྱང་པ་སྦེ་ཐོན་ནུག། དེ་ལས་པདྨ་གཉིས་བརྩེགས་ལོ། དེ་ལས་པདྨ་རྒྱབ་འཁོར་མ་ལོ་ཟེར་ཏེ་སྐུ་གི་དུས་རབས་འདི་ང་བཅས་ར་མང་ཤོས་ཅིག་ར་ག་ཅི་གུ་ཏེ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ངོས་འཛིན་འབདཝ་སྨོ་ཟེར་ཞུ་བ་ཅིན་ཏེ་སྐུ་གི་བཟོ་རྣམ་དང་ཏེ་སྐུ་གི་པ་ཏྲ་དང་དེ་ལས་ཏེ་སྐུ་གི་རྒྱུ་ཆ་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ངོས་འཛིན་འབད་ཡི། ད་སྐུ་གི་ཐད་ད་རུང་ཡང་ཏེ་སྐུ་མ་འདྲཝ་དཔེར་ན་ང་བཅས་ར་གི་ནཱ་འགྲེམས་སྟོན་ཁང་འདི་ནང་ལུ་སྐུ་ཏེ་བལ་པོའི་གི་སྐུ་ཡང་ཡོད། རྒྱ་ནག་ལས་ཐོན་མི་ཡོད། རྒྱ་སྐུ་ཡོད། འབྲུག་པའི་གི་སྐུ་ཡོད། ཏེ་ང་བཅས་ར་གི་འབྲུག་པའི་གི་སྐུ་འདི་བླུག་ནི་འདི་འགོ་དང་པ་འདི་ར་ཏེ་ང་བཅས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཏེ་འབདཝ་འབད་ནི་འདི་གིས་ད་ལྟོ་གི་སྐུ་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ནེམ་འབདཝ་འབད་ནི་འདི་གིས་བླུག་མི་གི་སྐུ་འདི་ཚུ་འདི་ཏེ་ལོ་400་ཏེ་ལྷགཔ་ཅིག་ལས་བརྒལ་མི་འགྱོ། དེ་ལས་སྐུ་རྙིང་ཤོས་རྙིང་ཤོས་འདི་ཚུ་ཨ་ནི་བཟུམ་ཅིག་ཨིན་རུང་ཅིག་འབད་བ་ཅིན་དུས་རབས་བརྒྱད་པའི་ནང་འབདཝ་ད་ཡོདཔ་ཅིག་ཧ་ལམ་ལོ་1300 400་གི་ཏེ་ཨ་ནི་བཟུམ་སྦེ་ཨིན་པས། ད་ང་བཅས་ཀྱི་ཕུརཔ་ལས་བཅད་དེ་འབད་ཞུ་རུང་ཏེ་ཕུརཔ་རྙིང་ཤོས་རྙིང་ཤོས་ཅིག་ད་ཨ་ནི་ལགས། ཕུརཔ་རྙིང་ཤོས་སླབ་མི་འདི་ཏེ་ང་བཅས་ར་གི་གུ་རུ་རིན་པོ་ཆེ་གིས་བོད་བསམ་ཡས་བཞེངས་པའི་སྐབས་སུ་ལུ་ང་བཅས་ཀྱི་ཉི་མ་འདི་ལྷ་ཁང་བཞེངས་ཕྱི་རུ་འདྲེ་འདི་ཚུ་གིས་བཤུབས་བཞག་ཉིན་མོར་བརྩིགས་པ་ནུབ་མོར་བཤིག་ཟེར་ཡོད་པ་ལགས། ཨ་ནི་དང་འཁྲིལ་ཏེ་འབད་ར་མ་ཚུགས་པར་གུ་རུ་རིན་པོ་ཆེ་གིས་ད་ས་བླང་ནི་གི་དོན་ལུ་དམ་ཅན་རྡོ་རྗེ་ལེགས་པ་ལུ་བཀའ་གནང་མས་པས། ད་ཁྱོད་ཀྱིས་ནངས་པ་དྲོ་པ་ཕུརཔ་108་བཞེངས་འབག་ཤོག་ཏེ་ཟེར་བཀའ་གནང་མས་པས། ཁོ་གིས་ནངས་པ་ཚུན་ཚོད་ཀྱི་ཕུལ་ནི་གི་དོན་ལུ་ཁོ་ལུ་དུས་ཚོད་མ་ཐོབ་པར་ཏེ་ཁོ་གིས་ཨ་ཙི་ཅིག་མགྱོགས་སུ་ཅིག་སྦེ་འབདཝ་ད་ལུ་ཡོདཔ་ཅིག་ཁ་ལས་ཁོ་གིས་རྐངམ་ཀླད་རྡོག་གུ་བཀལ་བཞག་སྦེ་དུང་དུང་འབད་ནི་དམ་ཅན་ཀླད་རྡོག་མ་ཟེར། ཏེ་ཨ་ནི་འདི་ཕུརཔ་འདི་གཏེར་ཕུརཔ་འདི་ཚུ་མང་ཤོས་བཟོ་རྣམ་བཟོ་ལྟ་མི་འོང་ལགས། ག་སྨོ་ཟེར་བ་ཅིན་དེ་ལས་ཤུལ་ལས་ཡར་ལས་འབད་མི་འདི་ཏེ་གཏེར་ལུ་སྦ་བཞག་མི་འདི་ཚུ་ཏེ་ལོག་ཤུལ་ལས་ང་བཅས་ཀྱི་གཏེར་སྟོན་པ་གཏེར་སྟོན་ཉང་རལ་ལོ། གཏེར་སྟོན་རཏྣ་གླིང་པ་ལོ། དེ་ལས་གཏེར་སྟོན་གུ་རུ་ཚེ་དབང་ལོ། གཏེར་སྟོན་པདྨ་གླིང་པ་ལོ་ལ་སོགས་པ་འདི་ཚུ་གིས་ཏེ་གཏེར་གྱིས་བཞེས་པའི་གི་ཕུརཔ་འདི་ཚུ་ཨིན་ལགས། ད་ཕུརཔ་མ་འདྲཝ་དོ་རུང་འདི་གི་ཤུལ་ལས་ར་ང་བཅས་ཀྱི་ཕུརཔ་འདི་ང་བཅས་ར་གི་རཏྣ་གླིང་ཕུར་པ་ཉང་རལ་གྱི་ཕུར་པ་ལོ། གུ་རུ་ཚེ་དབང་གི་ཕུར་པ་ལོ་ཟེར་མི་ཚུ་རིམ་པ་བཞིན་དུ་ཁོང་གིས་གཏེར་གྱིས་བཞེས་བཞེསཔ་ཨིན་ལགས། མི་མང་ག་ར་འབད་རུང་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་སྐོར་གནང་བར་བྱོན་པ་ཅིན་སྐུ་གསུང་ཐུགས་ཀྱི་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་རང་ལུགས་སྔར་སྲོལ་བཟང་པོའི་ངོ་རྟགས་ཚུ་དུས་ཡུན་ཐུང་ཀུ་ཅིག་ནང་སྦ་སེམས་འཇོམས་ཏོག་ཏོ་སྦེ་མཇལ་ཚུགས་ནི་ཨིནམ་ལས་ང་བཅས་ག་ར་འབད་རུང་མེད་མི་འདི་ལཱ་ཁག་སྦེ་མ་སོར་བར་ཡོད་མི་འདི་ལག་ལེན་འཐབ་ཞིན་ན་གོ་སྐབས་དང་ཁེ་ཕན་སྦོམ་སྦེ་སྤྱོད་ནིའི་དོན་ལུ་རྒྱལ་ཡོངས་འགྲེམས་སྟོན་ཁང་སྤ་རོ་སྟག་རྫོང་ནང་གཟིགས་སྐོར་གནང་བར་བྱོན་གེ་ཟེར་ཞུ་ནི་ཨིན། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་དྲུང་ཡིག་10གྱི་གསར་བཏོན་ཡོདཔ་ལས་ཁྱད་ཚད་ལྡན་པའི་སློབ་རིམ་12པ་མཐར་འཁྱོལ་བའི་ཁར་རྒྱལ་ཡོངས་ཁྲིམས་ཀྱི་ནང་གཙུག་ལག་འོག་མའི་ཤེས་ཚད་ལག་ཁྱེར་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མིའི་ཐོ་ཚུ་ཡོངས་འབྲེལ་གྱི་ཐོག་ལས་གསལ་བསྒྲགས་འབད་ནི་དང་གདམ་འཐུའི་དྲི་ལན་གྱི་ཚེས་གྲངས་དང་ས་གོ་གི་སྐོར་ལས་འགྲུལ་འཕྲིན་གྱི་ཐོག་ལས་སྙན་ཞུ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326822དང་3268223གྱི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.judiciary.gov.bt ནང་གཟིགས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་5ལས་ཉིན་གྲངས་14གི་རིང་གུ་རུའི་གནས་མཆོག་སེང་གེ་རྫོང་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776-1135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ཅེ་ཅེ། ང་བཅས་གཉིས་ཨེཌ་ཝེན་ཅར་ནང་འབྱོན་ད། འབྱོན་ནི་ཨ་རྒས། This is how our solar system looks like. ང་བཅས་སོ་ལར་སིས་ཊམ་ནང་བཞུགས་ཡོད་སྨོ། ཅེ་ཅེ། Revolving around the sun. གནམ་དྭངས་མའི་སྦུག་ལུ་ང་བཅས་ཉིམ་འདི་འོད་དང་དྲོད་ཆེ་བ་ལུ་སྨོ་ཤིག། དེ་ལས་ང་བཅས་ར་པ་ལེ་ནེཊསི་ཡོད་མི་ནི་ཨ་རྟག་ར་ཉིམ་སྐོར་རྐྱབ་རྐྱབ་ས་འདི་འོང་། ཁྱོད་ཀྱིས་ཤེས་ག། ལོ་ས་ཡ་ས་ཡ་གི་ཧེ་མ་ལུ་ང་བཅས་འཛམ་བུ་གླིང་ནང་ཌའི་ནོ་སོར་སྡོད་སྡོདཔ་ཨིན། ཅི་ཅི་ཧོ་ད་ཌའི་ནོ་སོར་ད་ཌའི་ནོ་སོར། འདྲོག་མི་དགོ་འདྲོག་མི་དགོ། ད་འབདན་ང་བཅས་གནམ་གྲུ་ནང་འགྱོ་གེ་སྨོ། བཏུབ་པ་གི། ཨ་ནི་གནམ་གྲུ་འདི་འགོ་དང་པ་ག་གིས་བཟོ་བཟོཝ་ཨིན་ན་ཤེས་ག། མི་ཤེས་ཨ་རྒས། རའིཊ་བྷ་ར་དརསི་ཟེར་མི་འདི་གིས་བཟོ་བཟོཝ་མས། ཨིན་ན་ཨ་རྒས། ཡ་ག་ཅི་འབད་ཨ་རྒས། མར་ཁུ་རྫོགས་སོ་ནུག། དེ་འབདཝ་ད་འདྲོག་མི་དགོ་ཨ་རྒས་ཡོད་པ། པ་ཨ་རྒས་ད་རིས་གནམ་མེད་ས་མེད་སྤྲོ་ཐོན། ཨིན་ན། ཏེ་སྤྲོ་ཐོན་ཏེ་ནངས་པ་ང་བཅས་གཉིས་རེལ་ནང་འགྱོ་གེ་བཏུབ་ག། བཏུབ་ཨ་རྒས། ཉིན་ལྟར་བཞིན་དུ་དགའ་སྤྲོ་དང་བཅས་པའི་སྒོ་ལས་མི་ཚེ་ནང་ཕན་ཐོགས་པའི་ཡོན་ཏན་ལྷབ་སྦྱང་འབད་ནི་འདི་རྒྱང་མཐོང་གསུམ་པ་ལས་ཐོབ་ཚུགསཔ་ཨིན། ཡོན་ཏན་གསརཔ་སྦྱང་བརྩོན་འབད་ནི། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་པའི་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། འདི་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། Kuzuzangpo, welcome to BBS News. I'm Sonam Pem, and these are the headlines. Civil servants worry RCSC's implementation of clean wage system would be too late to retain abled employees. WHO's regional committee meeting provides opportunity to promote brand Bhutan. And Bhutanese mobile gamers to feature in International Esports Championship. Civil servants in the country are waiting for the RCSC's plan of starting a clean wage system to materialize. Under the clean wage, civil servants are expected to receive a higher paycheck without any allowances. However, with the pay commission yet to be formed, some are worried that the implementation would be too late to retain capable employees in the civil service. The existing system of pay and allowances is found to be complex, with more than 25 different types of allowances. With some allowances taxable and some not, it creates an administrative burden and leaves room for corrupt practices. As per the RCSC's annual report 2021 to 2022, civil servants will get a pay package without such hidden benefits. Civil servants who preferred to maintain their anonymity on the ground of reservation they have because of RCSC's rules said the initiative looks extremely promising, while also suggesting a few other recommendations. One of the civil servants said, "The approach of the clean wage system looks good, but it is not making much progress. By the time it is implemented, ministries and agencies may lose all the experienced and good people. This will leave a vacuum in the delivery of public services for several years down the line. I can see many civil servants actually waiting for this change." We see the wage structure of various civil servants and various other people in the corporate sector, as well as the politicians in the National Assembly and National Council. We see that there's a huge discrepancy. Allowances and benefits form a major chunk of the wage or salary of a politician, whereas there is minimal allowances and benefits for the civil servants. However, I must add a few things. Allowances should not be removed. It should be streamlined. A person who is serving in a high altitude area, such as in Lunana, should definitely get an allowance for working in such harsh environment. According to some, the plan will not see the light of the day anytime soon, as the economic situation of the country will not be able to afford this. But implementing it is expected to create a win-win situation for everyone. There are too many allowances, and they say that, "Oh, their salary is so low and so inadequate." They forget about the allowances being granted by the government. So I think, in a way, if it could be consolidated, if it could be consolidated, and it would be easier on all concerned. Why to all concerned? There will be less paperwork and less headache to the accountants and the civil servants themselves, so that they get only one package. As per RCSC's report, the proposal is to first move towards payment based on a clean wage system and introduce performance-based incentives that support a well-functioning civil service later. The intention of this reform initiative is to ensure that civil servants who execute the most significant function of implementing development programs are paid equally for their work. As per the Finance Ministry, the Pay Commission is not yet formed in order to revise the structure of the salary, allowances, benefits, and other emoluments. It is likely to be tabled only during the summer parliament session next year. Samten Dolkar, BBS News. As the country sees increasing daily COVID cases, Health Ministry is advising public to take the fourth dose or second booster of COVID vaccination. According to the ministry, COVID cases are on the rise, particularly at the National Referral Hospital, which detects up to 15 new COVID infections every day. In addition, daily cases are also on the rise in the southern districts. The ministry is urging individuals with flu-like symptoms to get tested at the flu clinics, as visiting the hospital increases the risk of transmission to the patients with comorbidities. So far, only 63% of the eligible population has received fourth dose or second booster. The fourth dose is available in hospitals across the country, and at the National Referral Hospital, it is administered every Friday. In more health news, it was not so long when people of other districts had to travel all the way to Thimphu for eye surgery such as cataract removal. But not anymore, thanks to the eye camps which are held every year. This time, it is the people of Trongsa who availed themselves of the eye camp services. The eye camp performed surgeries for some 70 patients with eye problems. Most of them underwent cataract surgery, which replaces the cloudy lens with an artificial one. It is performed within 20 minutes. As for the 2018 national RAB survey, we found that more than 10,000 people in the country are suffering from cataract. And cataract is a condition where the lens opacified, and with a simple procedure like going inside, cleaning and replacing the lens, patient can see again and lead a normal life. But without knowing and without receiving the services, they are remaining unnecessarily blind. So the target is to really address this situation. And 30 patients were detected with pterygium. It is a growth of tissue which remains small or large enough to cover part of the cornea in the eye. And during the surgery, the abnormal tissue is removed. Initially, I was worried, but everything went well. I didn't experience any pain during the operation. So I will advise my friend to not live with such disease which can be easily operated. It makes no sense to live without eyesight, so we are very grateful for the service. Compared to the past, I can see clearly now. We are thankful to His Majesty the King and the team. With such services here, our parents don't have to travel abroad or to other districts. Otherwise, it is very inconvenient for elderly people to travel. So it's really convenient for us. And from today, the team will start the eye camp in Bumthang and is expected to see about 50 to 80 patients. For Pasang in Trongsa, Tshering Zam, BBS News. Health and economy of a country cannot be separated. The two are linked, and together they indicate the direction in which a country is headed to. This is one of the main focus of the recent WHO's 75th Regional Committee meeting in Paro. As the host nation, Bhutan took a holistic approach to bring these two together through an exhibition. The exhibition of arts and crafts, agro products, and health-related services of some of the CSOs on the campus of the meeting was a breather for the delegates. This was one of the initiatives to link health with the economy and community as a whole. It was also an opportunity to promote Brand Bhutan. Not only the pristine environment, but also the people, the services our people provide through the civil society work, engagement of the community in terms of making this a success story. So this is really promoting Brand Bhutan, but in almost all aspects la. So we are very excited and thrilled about this conference la. Organic production and export. Our office focuses on organic production, export and promotion. We took part in the exhibition, taking advantage of the crowd of foreigners, thinking if they knew our produces, they might take it to their families and friends, indirectly promoting our produces. The five-day regional committee meeting had more than 150 delegates from nine member states of the CRO. They welcomed the exhibition. Appreciate that the WHO RC meeting have this kind of exhibition, because to talk about the health of population is not the role of the government, but also the role of civil society organization and people, especially vulnerable groups. They are part of development as well, and I appreciate that you have these exhibitions here. We heard about this exhibition. It has been put up on our app. That's why I decided to take a look. And it's very fascinating. A lot of great work is being done for children, for disabled women, work related to the CEDAW by your NGOs. Excellent. And I saw some organic products here, turmeric from the mountains of Bhutan, pure ginger. So I thought I'll take a little bit for my home. It was like creating awareness that we have this kind of organization we are running. So I think it is providing a platform to actually tell the people that we have organization that produce home-based products by home workers. And as organization, so we are NGO, so we make market access for women who produce home-based workers. With the country reopening its border to tourism in more than a week, the exhibition is expected to have piqued the interest of the delegates to explore more. As they left for home with commitments from the RC meeting, Bhutan can only hope that they also took with them the memories of the rich culture they experienced here. For Namgay Wangchuk in Paro, Samten Dolkar, BBS News. The next story is from Zhemgang, where the residents of three villages in Tong Gewog now have a lhakhang to perform community rituals without much trouble. Kibu Lungtsen Lhakhang, rebuilt after it was damaged by fire in 2017, was consecrated yesterday. People of Dungbi, Dangkar and Wangdigang Pam and nearby communities in Tong Gewog of Zhemgang are overjoyed to get the lhakhang reconstructed. The reconstruction works began in 2021. Zhemgang Rabdey Slam Nete presided over the consecration ceremony. Kibu Lungtsen is the only lhakhang for two villages in Tong Gewog. We are grateful to have the lhakhang reconstructed today. Before the lhakhang was reconstructed, we used to perform ritual at home. Kibu ritual is very sacred and important to perform. It is believed that unforeseen disaster could hit the village if we do not perform the ritual on time. Kibu Lungtsen is a protective deity for the people of Kheng. The new lhakhang is constructed on the same spot where the old Kibu Lungtse Lhakhang stood. Kibu Lungtse Lhakhang is the abode of local deity who is said to be very protective about the villages. In the past, wild animals, including wild boars, used to harm the villagers. A lam from our community told that building a temple on this hill and worshipping the local deity of Kibu Lungtse will bring good fortune to the community. The government funded the reconstruction of the lhakhang, spending about 3 million ngultrum. The new lhakhang will benefit about 200 households of the three villages. For Pema Samdup in Zhemgang, Pupki, BBS News. In sports, it won't be long before parents in Bhutan also come to terms with their children playing games on mobile phones. What is considered a waste of time and money by many is already providing a living for some. A small group of youth who broke barriers to make a living by playing games will soon take part on an international level. They will compete in PUBG and Mobile Legend games with international gamers from across the world. པབ་ཇི་འདི་འགོ་དང་པ་རྩེདཔ་ད་ལུ་ཕམ་གྱིས་རྒྱབ་སྐྱོར་མ་འབད་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་དུས་ཚོད་འཕྲོ་བརླག་ཅིག་མས་ཟེར་མནོ་ནུག། ཏེ་ཤུལ་ལས་ཤུལ་ལས་འབདཝ་ད་ལུ་ཀམ་པི་ཊི་ཊིབ་ཟེར་འགྲན་བསྡུར་གྱི་ཐོག་ལས་སྦེ་རྩེད་རྒྱལ་ཏི་རུ་བཟོ་ཚུགས་པའི་སྒང་ལས་ཕམ་གྱིས་རྒྱབ་སྐྱོར་འབད་ཡི་ལགས། ཏེ་རྒྱབ་སྐྱོར་འབད་དེ་ར་ཡོད། Along with him, nine young gamers are preparing for the International Esports Federation's 14th World Championship qualifiers. It is scheduled to be held next Monday. If they get through, they will represent Bhutan in the World Championship, which will be held in Bali, Indonesia in December later this year. However, they solicit support from the community to succeed. གེ་མར་ཚུ་གི་དོན་ལས་ལགས་ཨི་སི་པོརཊསི་གི་དོན་ལས་གཙོ་བོ་ཁག་ཆེ་ཤོས་འདི་ར་ཨིན་ཊར་ནེཊ་སི་པིཌ་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་གཞུང་གི་ཨིན་ཊར་ནེཊ་སི་པིཌ་ང་བཅས་གེ་མར་ཚུ་ལུ་ལགས་ཨ་ཙི་ཙི་རྒྱབ་སྐྱོར་ཟེར་བ་ཅིན་ད་ང་བཅས་ཁོང་མར་ཕྱི་རྒྱལ་ཁབ་ཀྱི་མི་དང་མི་ཚུ་དང་འདྲན་འདྲ་ང་བཅས་ཀྱིས་ཏེ་ཁོང་ཚུ་གཅིག་ཁར་ཀམ་པིཊ་འབད་ཚུགསཔ་ཨིན་མས་ལགས། ཏེ་ཀམ་པིཊ་འབད་ཚུགསཔ་ཅིག་གིས་མ་དོ་བར་ང་བཅས་ཀྱིས་རྒྱལ་ཁ་ཡང་ཐོབ་ནི་གི་ཏེ་ང་བཅས་ཀྱིས་ཐག་ལེན་འབད་ཚུགསཔ་ཨིན་ལགས། They say online games can support child's learning and teach them key life skills if they know how to manage their time. They added gaming also helps them develop their creativity, nurture relationships with friends, and improve critical thinking. ད་ང་བཅས་བྷུ་ཊཱན་ནང་ལུ་lack of social support དང་དེ་ལས་negative impacts on gaming community དེ་ག་ཅི་སྦེ་ཡོདཔ་སྨོ་ཟེར་བ་ཅིན་རྩ་བ་ར་ང་བཅས་གེ་མར་ཚུ་གི་ཊའིམ་མེ་ནེཇ་མེནཊ་དེ་ལེགས་ཤོམ་སྦེ་འབད་ནི་མིན་འདུག་ཟེར་ཞུ་ནི་ཨིན། ཏེ་ཊའིམ་མེ་ནེཇ་མེནཊ་ར་ག་ཅི་ཊའིམ་མེ་ནེཇ་མེནཊ་ར་ཡོད་པ་ཅིན་ཏེ་ང་བཅས་ལཱ་ཚུ་ག་ཅི་ར་འབད་ཚུགས་ཟེར་ཞུ་ནི་ཨིན་ལགས། Whole life, and through my experience, we've learned that Bhutanese society don't understand how game works, how we can earn from games. First of all, we can earn through online streaming. Atsumania earns about 50,000 to 70,000 per month through Facebook streaming online. Second of all, we can earn through sponsorships. Bhutan Mobile Gaming Association, a non-profit organization, is facilitating the entry for World Championship qualifiers for the Bhutanese gamers. The association was established in March last year and became a member of the International Esports Federation in May this year. About 128 countries are members of the federation. The association in the country is challenged with the lack of human resources to organize tournaments. We lack manpower. People do not want to work because they don't earn anything from us, la. And we have very less volunteers during our tournament, and we don't get even sponsors easily, la. Business entities think that it's not related to their business, but they don't know that we attract a very wide range of audience. Despite these shortcomings, the young gamers are optimistic that they can leave a mark on the international platform. And then there's the prize money from 20,000 USD to 50,000 USD for the team which can drive them to win. For Karma Wangdi, Samten Dolkar, BBS News. In some global news, the state funeral of Britain's late Queen Elizabeth II will be held next Monday at Westminster Abbey in London. Earlier today, the Queen's coffin has left Balmoral Castle to Scotland's capital, Edinburgh. The Queen passed away on Thursday afternoon at Balmoral Castle, where she spent so much time with her family. Thousands lined the streets to pay respects to the Queen as the late monarch was driven to the Palace of Holyrood House in Edinburgh. The coffin will arrive in London on Tuesday, and the Queen will lie in state for four days at Westminster Hall in London from Wednesday. The funeral will be held on 19 September at Westminster Abbey at the end of an official 10-day period of mourning. The Abbey is the historic church where Britain's kings and queens are crowned. Heads of state from across the world are expected to fly to London to join members of the royal family to remember the life and service of the Queen. Tshering Zam, BBS News. United Nations Secretary General Antonio Guterres, who is visiting flood-ravaged Pakistan, says he has never seen climate carnage on such a scale and blamed wealthier countries for contributing to the devastation. About 1,400 people have died and more than a million people without a home. Yesterday, on the second day of his visit to Pakistan, he said he has seen many humanitarian disasters in the world but have never seen climate carnage on this scale. More than a third of Pakistan was submerged by melting glaciers and record monsoon rains that began in June, causing damage to homes, roads, bridges, rail networks, livestock and crops. Pakistan's Minister of Finance estimated the total loss at 10 billion US dollars. The devastating floods have also caused significant damage to a famous 4,500-year-old archaeological site in the southern Sindh province, which UNESCO has designated a World Heritage Site. According to media reports, while the rain spared the main structure, the conservation work that had been done in the past years was damaged. Pakistan receives heavy, often destructive rains during its annual monsoon season, which is crucial for agriculture and water supplies. But downpours as intense as this year's have not been seen for decades. The rapidly melting glaciers in the north have for months heaped additional pressure on waterways. Tshering Zam, BBS News. A recap of the headlines. Civil servants worry RCSC's implementation of clean wage system would be too late to retain abled employees. WHO's regional committee meeting provides opportunity to promote brand Bhutan. And Bhutanese mobile gamers to feature in International Esports Championship. In weather forecast from the National Centre for Hydrology and Meteorology, the next three days will be partly to mostly cloudy with light rain across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HRD within 23rd of September 2022 before 5 p.m. Shortlisted result will be uploaded on the judiciary website and date of interview and venue will be informed via call. For any details, please contact HRD at 02-326-822 or 326-823 during office hours, or you may log on to www.judiciary.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལེ་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་སྣ་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་པིན་ཌས་མེ་ཇིག་བོལ་ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3. Learn something. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དོ་ལ་ཟེར་ཏེ་ད་དེ་གན་དོ་ལ་ཟེར་མི་དེ་ང་བཅས་ གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་ཏེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་དེ་བཞེངས་པ་རེད་ཟེར་དེ་བྱུང་ཟེར་འདི་འདྲ་ཅིག་དེ་འདྲ་ལབ་ཀྱི་འདུག། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཡང་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་སྒོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རི་རྩ་བ་ར་ཏེ་ཨ་ནི་སྒོ་ཚང་པའི་ཕུག་པ་ཡོད་པས། སྒོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་གྱི་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་ལགས། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་བླམ་ བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོདཔ་ཨིན། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁར་ག་ཏེ་ཡང་མིན་ནུག། ད་རེས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་སྤྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་བྲག་ཕུག་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripön Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་མི་ཨིན། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་དང་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་ཡང་11 15ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HRD within 23rd of September 2022 before 5 PM. Shortlisted result will be uploaded on the judiciary website and date of interview and venue will be informed via call. For any details, please contact HRD at 02-326822 or 326823 during office hours, or you may log on to www.judiciary.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 AM through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལེ་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་གནས་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་གནས་ཚུལ་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. and take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་Pinder's Magic Ball ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem, and these are the headlines. Civil servants worry RCSC's implementation of clean wage system would be too late to retain abled employees. WHO's regional committee meeting provides opportunity to promote brand Bhutan. And Bhutanese mobile gamers to feature in International Esports Championship. Civil servants in the country are waiting for the RCSC's plan of starting a clean wage system to materialize. Under the clean wage, civil servants are expected to receive a higher paycheck without any allowances. However, with the pay commission yet to be formed, some are worried that the implementation would be too late to retain capable employees in the civil service. The existing system of pay and allowances is found to be complex, with more than 25 different types of allowances. With some allowances taxable and some not, it creates an administrative burden and leaves room for corrupt practices. As per the RCSC's annual report 2021 to 2022, civil servants will get a pay package without such hidden benefits. Civil servants who preferred to maintain their anonymity on the ground of reservation they have because of RCSC's rule said the initiative looks extremely promising, while also suggesting a few other recommendations. One of the civil servants said, "The approach of the clean wage system looks good, but it is not making much progress. By the time it is implemented, ministries and agencies may lose all the experienced and good people. This will leave a vacuum in the delivery of public services for several years down the line. I can see many civil servants actually waiting for this change." We see the wage structure of various civil servants and various other people in the corporate sector, as well as the politicians in the National Assembly and National Council. We see that there's a huge discrepancy. Allowances and benefits form a major chunk of the wage or salary of a politician, whereas there is minimal allowances and benefits for the civil servants. However, I must add a few things. Allowances should not be removed. It should be streamlined. A person who is serving in a high altitude area, such as in Lunana, should definitely get an allowance for working in such harsh environment. According to some, the plan will not see the light of the day anytime soon, as the economic situation of the country will not be able to afford this. But implementing it is expected to create a win-win situation for everyone. There are too many allowances, and they say that, "Oh, their salary is so low and so inadequate." They forget about the allowances being granted by the government. So I think, in a way, if it could be consolidated, if it could be consolidated, and it would be easier on all concerned. Why to all concerned? There will be less paperwork and less headache to the accountants and the civil servants themselves, so that they get only one package. As per RCSC's report, the proposal is to first move towards payment based on a clean wage system and introduce performance-based incentives that support a well-functioning civil service later. The intention of this reform initiative is to ensure that civil servants who execute the most significant function of implementing development programs are paid equally for their work. As per the Finance Ministry, the Pay Commission is not yet formed in order to revise the structure of the salary, allowances, benefits, and other emoluments. It is likely to be tabled only during the summer parliament session next year. Samten Dolkar, BBS News. As the country sees increasing daily COVID cases, Health Ministry is advising public to take the fourth dose or second booster of COVID vaccination. According to the ministry, COVID cases are on the rise, particularly at the National Referral Hospital, which detects up to 15 new COVID infections every day. In addition, daily cases are also on the rise in the southern districts. The ministry is urging individuals with flu-like symptoms to get tested at the flu clinics, as visiting the hospital increases the risk of transmission to the patients with comorbidities. So far, only 63% of the eligible population has received fourth dose or second booster. The fourth dose is available in hospitals across the country, and at the National Referral Hospital, it is administered every Friday. In more health news, it was not so long when people of other districts had to travel all the way to Thimphu for eye surgery such as cataract removal. But not anymore, thanks to the eye camps which are held every year. This time, it is the people of Trongsa who availed themselves of the eye camp services. The eye camp performed surgeries for some 70 patients with eye problems. Most of them underwent cataract surgery, which replaces the cloudy lens with an artificial one. It is performed within 20 minutes. As per the 2018 National RAB survey, we found that more than 10,000 people in the country are suffering from cataract. And cataract is a condition where the lens opacified, and with a simple procedure like going inside, cleaning and replacing the lens, patient can see again and lead a normal life. But without knowing and without receiving the services, they are remaining unnecessarily blind. So the target is to really address this situation. And 30 patients were detected with pterygium. It is a growth of tissue which remains small or large enough to cover part of the cornea in the eye. And during the surgery, the abnormal tissue is removed. Initially, I was worried, but everything went well. I didn't experience any pain during the operation. So I will advise my friend to not live with such disease which can be easily operated. It makes no sense to live without eyesight, so we are very grateful for the service. Compared to the past, I can see clearly now. We are thankful to His Majesty the King and the team. With such services here, our parents don't have to travel abroad or to other districts. Otherwise, it is very inconvenient for elderly people to travel. So it's really convenient for us. And from today, the team will start the eye camp in Bumthang and is expected to see about 50 to 80 patients. For Pasang in Trongsa, Tshering Zam, BBS News. Health and economy of a country cannot be separated. The two are linked, and together they indicate the direction in which a country is headed to. This is one of the main focus of the recent WHO's 75th Regional Committee meeting in Paro. As the host nation, Bhutan took a holistic approach to bring these two together through an exhibition. The exhibition of arts and crafts, agro products, and health-related services of some of the CSOs on the campus of the meeting was a breather for the delegates. This was one of the initiatives to link health with the economy and community as a whole. It was also an opportunity to promote Brand Bhutan. Not only the pristine environment, but also the people, the services our people provide through the civil society ki work, engagement of the community in terms of making this a success story. So this is really promoting Brand Bhutan, but in almost all aspects la. So we are very excited and thrilled about this conference la. Organic production and export. Our office focuses on organic production, export and promotion. We took part in the exhibition, taking advantage of the crowd of foreigners, thinking if they knew our produces, they might take it to their families and friends, indirectly promoting our produces. The five-day regional committee meeting had more than 150 delegates from nine member states of the CRO. They welcomed the exhibition. Appreciate that WHO RC meeting have this kind of exhibition, because to talk about the health of population is not the role of the government, but also the role of civil society organization and people, especially vulnerable groups. They are part of development as well, and I appreciate that you have these exhibitions here. We heard about this exhibition. It has been put up on our app. That's why I decided to take a look. And it's very fascinating. A lot of great work is being done for children, for disabled women, work related to the CEDAW by your NGOs. Excellent. And I saw some organic products here, turmeric from the mountains of Bhutan, pure ginger. So I thought I'll take a little bit for my home. It was like creating awareness that we have this kind of organization we are running. So I think it is providing a platform to actually tell the people that we have organization that produce home-based products by home workers. And as organization, so we are NGO, so we make market access for women who produce home-based workers. With the country reopening its border to tourism in more than a week, the exhibition is expected to have piqued the interest of the delegates to explore more. As they left for home with commitments from the RC meeting, Bhutan can only hope that they also took with them the memories of the rich culture they experienced here. For Namgay Wangchuk in Paro, Samten Dolkar, BBS News. The next story is from Zhemgang, where the residents of three villages in Tong Gewog now have a lhakhang to perform community rituals without much trouble. Kibu Lungtsen Lhakhang, rebuilt after it was damaged by fire in 2017, was consecrated yesterday. People of Dungbi, Dangkhar and Wangdue Gangpam and nearby communities in Tong Gewog of Zhemgang are overjoyed to get the Lhaga reconstructed. The reconstruction works began in 2021. Zhemgang Rabdey Slam Nete presided over the consecration ceremony. Kibu Lungtsen is the only Lhaga for two villages in Tong Gewog. We are grateful to have the Lhaga reconstructed today. Before the Lhakhang was reconstructed, we used to perform ritual at home. Kibu ritual is very sacred and important to perform. It is believed that unforeseen disaster could hit the village if we do not perform the ritual on time. Kibu Lungtse is a protective deity for the people of Kheng. The new Lhaga is constructed on the same spot where the old Kibu Lungtse Lhaga stood. Kibu Lungtse Lhaga is the abode of local deity who is said to be very protective about the villages. In the past, wild animals, including wild boars, used to harm the villagers. A lam from our community told that building a temple on this hill and worshipping the local deity of Kibu Lungtse will bring good fortune to the community. The government funded the reconstruction of the Lhaga, spending about 3 million ngultrum. The new Lhaga will benefit about 200 households of the three villages. For Pema Samdup in Zhemgang, Phub Khen, BBS News. In sports, it won't be long before parents in Bhutan also come to terms with their children playing games on mobile phones. What is considered a waste of time and money by many is already providing a living for some. A small group of youth who broke barriers to make a living by playing games will soon take part on an international level. They will compete in PUBG and Mobile Legend games with international gamers from across the world. པབ་ཇི་འདི་འགོ་དང་པ་རྩེཝ་ད་ལུ་ཕམ་གྱིས་རྒྱབ་སྐྱོར་མ་འབད་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་དུས་ཚོད་འཕྲོ་བརླག་ཅིག་ཨིན་མས་ཟེར་མནོ་ནུག། ཏེ་ཤུལ་ལས་ཤུལ་ལས་འབདཝ་ད་ལུ་ཀམ་པི་ཊི་ཊིབ་ཟེར་འགྲན་བསྡུར་གྱི་ཐོག་ལས་སྦེ་རྩེ་རྒྱལ་ཏི་རུ་བཟོ་ཚུགས་པའི་སྒང་ལས་ཕམ་གྱིས་རྒྱབ་སྐྱོར་འབད་ཡི་ལགས། ཏེ་རྒྱབ་སྐྱོར་འབད་དེ་ར་ཡོད། Along with him, nine young gamers are preparing for the International Esports Federation's 14th World Championship qualifiers. It is scheduled to be held next Monday. If they get through, they will represent Bhutan in the World Championship, which will be held in Bali, Indonesia in December later this year. However, they solicit support from the community to succeed. གེ་མར་ཚུ་གི་དོན་ལས་ལགས་ཨི་སི་པོརཊསི་གི་དོན་ལས་གཙོ་བོ་ཁག་ཆེ་ཤོས་འདི་ར་ཨིན་ཊར་ནེཊ་སི་པིཌ་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་ད་གཞུང་གི་ཨིན་ཊར་ནེཊ་སི་པིཌ་ང་བཅས་ཀྱི་གེ་མར་ཚུ་ལུ་ལགས་ཨ་ཙི་ཙི་རྒྱབ་སྐྱོར་མཛད་པ་ཅིན་ད་ང་བཅས་ཁོང་མར་ཕྱི་རྒྱལ་ཁབ་ཀྱི་མི་དང་མི་ཚུ་དང་འདྲན་འདྲ་ང་བཅས་ཀྱིས་ཏེ་ཁོང་ཚུ་གཅིག་ཁར་ཀམ་པིཊ་འབད་ཚུགསཔ་ཨིན་མས་ལགས། ཏེ་ཀམ་པིཊ་འབད་ཚུགསཔ་ཅིག་གིས་མ་དོ་བར་ང་བཅས་ཀྱིས་རྒྱལ་ཁ་ཡང་ཐོབ་ནི་གི་ཏེ་ང་བཅས་ཀྱིས་ཐག་ལེན་འབད་ཚུགསཔ་ཨིན་ལགས། They say online games can support child's learning and teach them key life skills if they know how to manage their time. They added gaming also helps them develop their creativity, nurture relationships with friends, and improve critical thinking. ད་ང་བཅས་བྷུ་ཊཱན་ནང་ལུ་lack of social support དང་དེ་ལས་negative impacts on gaming community དེ་ག་ཅི་སྦེ་ཡོདཔ་སྨོ་ཟེར་བ་ཅིན་རྩ་བ་ར་ང་བཅས་གེ་མར་ཚུ་གི་ཊའིམ་མེ་ནེཇ་མེནཊ་དེ་ལེགས་ཤོམ་སྦེ་འབད་ནི་མིན་འདུག་ཟེར་ཞུ་ནི་སྦེ། ཏེ་ཊའིམ་མེ་ནེཇ་མེནཊ་ར་ག་ཅི་ཊའིམ་མེ་ནེཇ་མེནཊ་ར་ཡོད་པ་ཅིན་ཏེ་ང་བཅས་ལཱ་ཚུ་ག་ཅི་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། Whole life, and through my experience, we've learned that Bhutanese society don't understand how game works, how we can earn from games. First of all, we can earn through online streaming. Atsumania earns about 50,000 to 70,000 per month through Facebook streaming online. Second of all, we can earn through sponsorships. Bhutan Mobile Gaming Association, a non-profit organization, is facilitating the entry for World Championship qualifiers for the Bhutanese gamers. The association was established in March last year and became a member of the International Esports Federation in May this year. About 128 countries are members of the federation. The association in the country is challenged with the lack of human resources to organize tournaments. We lack manpower. People do not want to work because they don't earn anything from us. And we have very less volunteers during our tournament, and we don't get event sponsors easily. Business entities think that it's not related to their business, but they don't know that we attract a very wide range of audience. Despite these shortcomings, the young gamers are optimistic that they can leave a mark on the international platform. And then there's the prize money from 20,000 USD to 50,000 USD for the team which can drive them to win. For Karma Wangdi, Samten Dolkar, BBS News. In some global news, the state funeral of Britain's late Queen Elizabeth II will be held next Monday at Westminster Abbey in London. Earlier today, the Queen's coffin has left Balmoral Castle to Scotland's capital, Edinburgh. The Queen passed away on Thursday afternoon at Balmoral Castle, where she spent so much time with her family. Thousands lined the streets to pay respects to the Queen as the late monarch was driven to the Palace of Holyrood House in Edinburgh. The coffin will arrive in London on Tuesday, and the Queen will lie in state for four days at Westminster Hall in London from Wednesday. The funeral will be held on 19 September at Westminster Abbey at the end of an official 10-day period of mourning. The Abbey is the historic church where Britain's kings and queens are crowned. Heads of state from across the world are expected to fly to London to join members of the royal family to remember the life and service of the Queen. Tshering Zam, BBS News. United Nations Secretary General Antonio Guterres, who is visiting flood-ravaged Pakistan, says he has never seen climate carnage on such a scale and blamed wealthier countries for contributing to the devastation. About 1,400 people have died and more than a million people without a home. Yesterday, on the second day of his visit to Pakistan, he said he has seen many humanitarian disasters in the world but have never seen climate carnage on this scale. More than a third of Pakistan was submerged by melting glaciers and record monsoon rains that began in June, causing damage to homes, roads, bridges, rail networks, livestock and crops. Pakistan's Minister of Finance estimated the total loss at 10 billion US dollars. The devastating floods have also caused significant damage to a famous 4,500-year-old archaeological site in the southern Sindh province, which UNESCO has designated a World Heritage Site. According to media reports, while the rain spared the main structure, the conservation work that had been done in the past years was damaged. Pakistan receives heavy, often destructive rains during its annual monsoon season, which is crucial for agriculture and water supplies. But downpours as intense as this year's have not been seen for decades. The rapidly melting glaciers in the north have for months heaped additional pressure on waterways. Tshering Zam, BBS News. A recap of the headlines. Civil servants worry RCSC's implementation of clean wage system would be too late to retain abled employees. WHO's regional committee meeting provides opportunity to promote brand Bhutan. And Bhutanese mobile gamers to feature in International Esports Championship. In weather forecast from the National Center for Hydrology and Meteorology, the next three days will be partly to mostly cloudy with light rain across the country. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. Bhutan National Bank invites all for a logo competition. It's time to put your creative hats. Design a logo and submit within 3rd of October 2022. For more details, log on to www.bnb.bt. The Royal Court of Justice, Supreme Court of Bhutan announces vacancies for 10 regular bench clerk 2 in line with the single window recruitment process for an appointment on 1st of January 2023. Therefore, class 12 passed with 2 years diploma in national law candidates, both pre-service and in-service, may submit the application along with all the relevant documents to Supreme Court HRD within 23rd of September 2022 before 5 p.m. Shortlisted result will be uploaded on the judiciary website and date of interview and venue will be informed via call. For any details, please contact HRD at 02-326822 or 326823 during office hours, or you may log on to www.judiciary.gov.bt. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02-322-600. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནམ་མཁའི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལེ་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་སྣ་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་པིན་ཌས་མེ་ཇིཀ་བོལ་ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. Kuzuzangpo, I'm Chunizuk Selden. This is Bhutan This Week. Our top stories this week. His Majesty the King visits College of Science and Technology in Phuentsholing. ECB proposes work experience requirement for aspiring politicians. NEC proposes increasing fines for waste offences. His Majesty the King visited the College of Science and Technology in Phuentsholing on Wednesday. His Majesty is on a royal tour in the south. In an audience to the students and faculty of the college, His Majesty said that the way forward for colleges is to make the students world ready, meaning that they are competitive in the global market for a more prosperous future. While work is ongoing to create opportunities and a conducive environment in which students can excel, His Majesty emphasized that they too must work hard to enhance and diversify their own skills and credentials. While in Phuentsholing, His Majesty granted an audience to the Dzongkhag and Thromde officials and visited parts of Phuentsholing, including the Ale check post at Pasakha. His Majesty also visited the pedestrian terminal at the Phuentsholing Gate, which is scheduled to open on September 23rd. The terminal, managed by the Department of Immigration, will serve to ensure a safe, well-organized and comfortable passage into and out of Bhutan. In the evening, Their Majesties and His Royal Highness Gyalsey Jigme Namgyel visited Phuentsholing town and met with the people who had gathered to meet Their Majesties. The Prime Minister is accompanying Their Majesties on the royal tour. Sonam Pem for BBS News. The country has seen significant progress in mental health care services in recent times, and the services are expected to improve even further. The member states of the Southeast Asia region adopted the Paro Declaration on Mental Health Care and Services on Tuesday. The declaration calls for addressing mental health through primary and community engagement in the region. Health Minister Düshen Wangmo tabled the declaration during the ministerial roundtable at the 75th Regional Committee meeting. The Paro Declaration aspires to take forward and prioritize the mental health agenda in the region. Mental health is considered an important determinant of social and economic development, and it is also fundamental for individuals, families, and communities. Paro Declaration is a regional commitment whereby we are now saying we commit to addressing mental health in the region la. The declaration itself looks at various aspects of mental health in terms of programmatic gaps la, services gap, in terms of capacity building and doing collaborative research. According to the health minister, it is an important juncture where the initiative should be taken before it is too late. Experts say the impact of mental health on societies and populations will be costly and immense if renewed urgent actions are not taken now. We realize that there is no comprehensive service, package services for mental health. Her Majesty took the leadership to really put mental health on the forefront agenda la. We realized that there were no service provision for people who were suffering from anxiety, chronic mental health issues, dealing with substance abuse, dealing with violence, dealing with self-harm. Dr. Mohan, a psychiatrist specialist, said that the pandemic has shown how inadequate mental health facilities are in countries across the world. He said the need to care for mental health is becoming increasingly important and that there is no health without mental health. Paradigm shift, moving from hospital to community to primary care centers. So you have to shift, move care from here to community level and primary care level. The paradigm shift I mentioned also is now all the focus is on treatment, but there has to be a shift to prevention and promotion. If only specialists do the work, the work will not be carried out. You need to train, general health worker. According to experts, countries spend about only 2% on mental health from their health budget. The declaration, therefore, is expected to enable regional cooperation and collaboration through the exchange of information and technical support and enhance mental health services in the region. Officials from the WHO headquarters also committed their support to the declaration. For Kinley Dem in Paro, this is Pema Lhaden, BBS News. The Health Ministry is reviewing and reassessing its decision to relocate the National Traditional Medicine Hospital at Kawachansar to the National Referral Hospital's premise. The Health Minister announced the merger during the last Parliament session. As of now, the ministry has not taken any policy decision on the matter. The Health Minister said this is in response to a news release the opposition party issued on 2nd September, accusing the government of a policy blunder. The party said the merger will have huge implication on the future of traditional medicine. ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ། Our traditional medicine is a unique system based on the combination of spiritualism and science and forms a vital part of our national identity, culture and spiritual practice. When shifting the traditional medicine hospital to the JDWNRH, in the long run, it will put its very survival seriously at stake. Today, it also enjoys a high administrative and management autonomy at a department level with independent hospital infrastructure and medical facilities and amenities. So I think for the national traditional medicine to survive in the long run, it should be kept at where it is now. ཏེ་རང་དབང་རང་བཙན་སྦེ་ར་རོགས་རང་དབང་སྦེ་ར་ཡར་བཞག་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། Aspiring political candidate could now be required to have 10 years of work experience to take part in the National Council elections and 5 years in the National Assembly field. This is if the Election Commission's new rules on election conduct come into effect. The present rules require both NA and NC candidates to be at least 25 years of age and have a minimum qualification of a bachelor